པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡི། དེ་མ་ཚད་ད་རེས་ཀུན་གསལ་ཕོ་བྲང་ལུ་སྦེ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་ཚོགས་འཁོར་བསྐོར་གནང་ཡོདཔ་ཨིན། འདས་པའི་ལོ་ངོ་གཅིག་གི་རིང་ལུ་དད་ཅན་མི་ངོམ་སྟོང་ཕྲག་30་དེ་ཅིག་གིས་ཉིན་ལྟར་བཞིན་དུ་ར་སྐྱབས་རྗེ་མཆོག་ལས་བཀའ་ཁྲིད་དང་བཀའ་དབང་ཚུ་ཞུ་ནུག། དེ་སྒང་སྐྱབས་རྗེ་མཆོག་གིས་དམ་པའི་ཆོས་སྒྲུབ་སྐབས་དང་ལས་རྒྱུ་འབྲས་ཀྱི་རྣམ་གཞག་དེ་བཟུམ་སྦེ་ར་མི་རྟག་པ་ཚུ་གི་སྐོར་ལས་ཆོས་ཚུ་གསུངས་གནང་ཡོདཔ་ཨིན། ཏེ་ཆོས་ཞུ་མི་ཚུ་གིས་ར་འབད་རུང་ཟླ་ངོ་གཅིག་གི་རིང་ལུ་སྐྱབས་རྗེ་མཆོག་གི་ཞབས་ལས་ཆོས་ཞུ་ནི་ཐོབ་མི་ལས་བརྟེན་བསམ་བཟོ་ཡོདཔ་དང་དགེ་བའི་ལཱ་ལུ་བརྩོན་ནིའི་སེམས་ཤུགས་ཚུ་ཡང་ཐོབ་ཅི་ཟེར་བཤདཔ་ཨིན་མས། སྤུ་ན་ཁ་ཡང་གནང་ནི་ཨིན་མས། དེ་སྦེ་གནངམ་ད་ང་བཅས་མི་སེར་ལུ་རྟག་པ་བརྟན་པ་མིན་འདུག། གནམ་ཤིང་གོ་ནུམ་ཤིང་གོ་ཟེར། ཏེ་ང་བཅས་ནཱ་བཅར་མ་བཏུབ། ཏེ་གནམ་མེད་ས་མེད་ཏེ་གནམ་མེད་ས་མེད་སེམས་དགའ་བ་དང་སྐྱོ་བ་ཡང་ལང་ཡི་ཟེར་ཞུ་དོ་ལགས། ཏེ་ད་ད་རིས་ལས་མཇུག་བསྡུ་མས། ཏེ་མཇུག་བསྡུ་རུང་ཏེ་ད་རུང་ཕར་མཇལ་ནི་གི་སྨོན་ལམ་ལོག་ཅི་ལོག་ཅི་སྨོན་ལམ་བཏབ་སྟེ་ཏེ་ཨ་ནི་གི་ཆོས་ཞུ་ནི་སྦེ་ར་མནོ་བསམ་ཡོད་ལགས། རྗེ་མཁན་པོ་གིས་ཏེ་ཆོས་གནང་ཨ་ནི་འབདཝ་ད་ལུ་ཏེ་བསམ་པ་ཏེ་བཟོ་ཡི་ཟེར་ཞུ་ནི། ཏེ་རོགས་བཟུམ་སྦེ་ཏེ་ཆོས་གནམ་མེད་ས་མེད་ཅིག་ཏེ་ཨ་ནི་སྦེ་ཏེ་ད་ཚེ་ཚེ་ཧ་ཡང་མ་གོ་འོང་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་རྗེ་རིན་པོ་ཆེ་གིས་མ་བཏུབ་བཏུབ་སྦེ་བཀའ་སློབ་འདི་གནང་འབདཝ་ད་ལུ་ཏེ་མཎྜལ་འབུམ་བསག་དགོ་པས། དེ་ལས་ཕྱག་འབུམ་བཏོན་དགོ་པས། ཏེ་ཨ་ནི་སྦེ་བཀའ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་རིན་པོ་ཆེ་གིས་བཀའ་གནང་མི་འདི་ཏེ་ང་ཁ་ཐུག་ལས་འདི་ཏེ་བཀའ་སྒྲུབ་སྦེ་ར་ཏེ་ཕྱག་ཞུ་ནི། དབང་ཞུ་མི་ཁྲིད་ཞུ་མི་ག་ར་ཏེ་ད་སེམས་དགའ་ཡི་རང་དད་པ་མོས་གུས་སྦོམ་སྦེ་བསྐྱེད་དེ་ཏེ་ནཱ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་སྐྱབས་རྗེ་རྡོ་རྗེ་འཆང་ང་བཅས་ར་ནཱ་ལུ་ཏེ་སྐུ་ཚེ་ཞབས་པད་བརྟན་ཏེ་སྦེ་བཞུགས་བཅུག་ཟེར་ད་རིས་སྨོན་འདེབས་དེ་སྦེ་ཕུལ་ཡི་ལགས། ལ་ལུ་ཅིག་ཏེ་གཡུས་ཁ་ལུ་འཇིག་རྟེན་མི་ནག་པའི་ས་ཁ་ལུ་ཏེ་ཆོས་ཀྱི་ལུང་འདི་ཚུ་མ་ཐོབ། ཏེ་ཁྲིད་དབང་འདི་ཚུ་ག་དེ་སྦེ་ཨིན་ན་ཧ་མ་གོ་མི་འདི་ཚུ་ཏེ་ད་རིས་ནཱ་གནམ་མེད་ས་མེད་རོགས་ཡར་མར་གསུང་བཤད་གསལ་བསྒྲགས་གནང་སྟེ་གིས་སྦེ་ཏེ་ང་བཅས་དབང་འདི་མ་བཏུབ་བཏུབ་སྦེ་ཐོབ། ཁྲིད་ཡང་ཐོབ། དེ་མ་ཚད་སྤ་རོ་ལུ་ཡང་བཀའ་ཁྲིད་གནང་ནི་ཨིནམ་ད་སྤུ་ན་ཁ་ལུ་འབད་བ་ཅིན་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གཉིས་ཆ་ར་གནང་ནིའི་ལས་རིམ་འདུག། ཏེ་ང་བཅས་ལུ་ཏེ་བཀའ་ཡི་གནང་བ་ཐོབ་མི་འདི་བཟུམ་ཅིག་འབད་བ་ཅིན་སྤ་རོ་ལུ་ཏེ་དེ་ལས་ད་ཁྲིད་འདི་རྐྱངམ་ཅིག་གནང་ནི་རེད། ཏེ་དཀྱིལ་ཆོག་རྡོ་རྗེ་ཕྲེང་བའི་དབང་གནང་ནི་མེད། ཕར་དབང་ག་ཅི་གནང་ནི་ཅིག་མི་ཤེས། ཏེ་སྤུ་ན་ཁ་ལུ་བཟུམ་ཅིག་འབད་བ་ཅིན་ད་རེས་ནཱ་ཀུན་གསལ་ཕོ་བྲང་གནང་དོ་བཟུམ་གནང་ནི་ཨིན་ཟེར། ཏེ་ཁྲིད་འདི་དང་དབང་འདི་དཀྱིལ་ཆོག་རྡོ་རྗེ་ཕྲེང་བའི་དབང་འདི་གནང་ནི་ཨིན་ཟེར། ཏེ་མ་འོངས་པ་གི་འཆར་གཞི་ཚུ་ ཏེ་དུས་རབས་ལས་བཅད་དེ་འབྲུག་གི་རྗེ་མཁན་རིམ་བྱོན་རྣམས་ཀྱིས་བཀའ་ཁྲིད་ཟབ་མོ་དེ་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དེ་སྲོལ་མ་ཉམས་པར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རེས་གཟའ་ཉིམ་གི་དྲོ་པ་རྒྱ་གར་མ་ཧཱ་རཱཤ་ཏྲ་ལས་སྐྱེས་ལོ་32ལང་ས་མི་ལྟ་བཤལཔ་ཕོ་སྐྱེས་ཅིག་ཁོ་རའི་གི་རྐང་འཁོར་བའིཀ་དང་སྦྲགས་ཏེ་སྦེ་སྤུ་ན་གཙང་ཆུ་ནང་བུད་སོཔ་ཨིན་མས། ཏེ་གནད་དོན་དེ་དེ་ཚེ་དྲོ་པ་ཨཔ་ཅིག་གིས་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ད་རུང་གནས་ཚུལ་ཅིག་མི་འདི་ཚུ་དང་འཁྲིལཝ་ད་ལུ་འབྲུག་པའི་གི་སྒེར་འཁོར་སྦེ་ཐོ་བཀོད་འབད་ཡོད་མི་གི་རྐང་འཁོར་དེ་ཆུ་ཡི་གི་ཉེ་འདབས་ལས་ཐོབ་ཡོདཔ་ཨིན་པས། དེ་མ་ཚད་ལྟ་བཤལཔ་དེ་དང་ཁོ་རའི་གི་ལམ་སྟོན་པ་དེ་སྤུ་ན་ཁ་གི་ཟ་ཁང་ཅིག་ནང་ལུ་སྡོད་ཡོདཔ་ད་ལྟ་བཤལཔ་དེ་གིས་ཉེ་འདབས་ཀྱི་ས་གོ་དེ་ཚུ་ནང་འགྱོ་ནི་གི་དོན་ལས་ལམ་སྟོནཔ་ཁོ་ར་གི་རྐང་འཁོར་བའིཀ་དེ་ལེན་ད་ནུག་ཟེར་ཨིན་པས། ཏེ་ལྟ་བཤལཔ་དེ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་རྐང་འཁོར་དེ་བཏང་ཆོག་པའི་གི་གནང་བ་དེ་ཚུ་ཡང་ལེན་ཏེ་འདུག་ཟེར་ཨིན་པས། ཏེ་ཕོ་སྐྱེས་དེ་འབྲུག་ལུ་ཁོ་ར་རྐྱངམ་གཅིག་སྦེ་ལྟ་བཤལ་ནང་འོང་ཡོདཔ་ད་དེ་ཚེ་རྐྱེན་ངན་དེ་བྱུངམ་ད་ཁོ་ར་དབང་འདུས་དང་རྩི་རང་གི་གཞུང་ལམ་བདའ་སྟེ་སྦེ་འགྲོ་འགྲུལ་འབད་བའི་སྒང་ཨིནམ་སྦེ་བཤད་ཅི། ཏེ་ཕོ་སྐྱེས་དེ་ད་ལྟོ་འཚོལ་བའི་སྒང་ར་འདུག། མ་ལེ་ཤི་ཡ་ལུ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་19མན་ཆད་ཀྱི་ཨེ་སི་སི་ཨམ་སྲུ་གི་ཀིར་ཀེཊ་གི་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་དེ་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ལས་རཱན་45གིས་སྦེ་ཕམ་སོཔ་ཨིན་མས། ཏེ་ཡུ་ཨེ་ཨི་གིས་ཨོ་བར་20ནང་ལུ་རཱན་133བཟོ་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་ཝི་ཀེཊ་བརྒྱད་ཤོར་མི་དང་བསྟུན་ཏེ་སྦེ་རཱན་88ལས་བརྒལ་བཟོ་མ་ཚུགསཔ་ཨིན་མས། ཏེ་དེ་དང་གཅིག་ཁར་ལུ་རྩེད་འགྲན་དང་པའི་གི་ནང་ལུ་འབྲུག་པའི་སྡེ་ཚན་གྱིས་ཨོ་མན་ལས་རཱན་1ལས་རྒྱལ་ཡོདཔ་ད་ཏེ་ནངས་པ་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ལུ་ཨིན་ཌོ་ནེ་ཤི་ཡ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། ཏེ་འབྲུག་པའི་སྡེ་ཚན་དེ་ཨོ་མན་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་དང་གཅིག་ཁར་ལུ་སྡེ་ཚན་ཁ་བའི་གི་ནང་ལུ་ཚུད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་དེ་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། དེ་ལས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་165,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་7པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམས་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱུན་ས་ཁོངས་ནང་ཚོགས་རྒྱུན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་དོ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་སྤང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས། སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། ཏེ་ད་འོ་ད་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་གཙོས་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊས་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊས་ཡ། པོའིནཊས་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊས་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊས་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊས་འདི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊས་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊས་འདི་ག་ཅི་འབད་དོ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་འདི་ཁྱེད་ར་གཉིས་རྩིས་ཞུ་བ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེབ་དེ་ས་ར་ཏི་རུ་མེད་དེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་20ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་འདི་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་འདི་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་སྟེ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་སྤང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས་ སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོག་ཏུ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་སྐྱེལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམས་དང་མཆོད་བཤམས་ནང་གི་སྐུ་ཚུ་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་གཞི་མ་གཞི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལུ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམས་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་སྐྱེལ་རུང་སྐྱེལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོ་རོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། ཏན་ཏན་ཁྱོད་ར་གཉིས་རྩིས་ཞུ་བ་ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས་ཤིག། དེ་གི་དོན་ལུ་ལཱ་ཁག་སྦེ་མར་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི་དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི་ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབད་ཡི་ལགས། ལགས་སོ། ལས་རིམ་གཟིགས་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ད་རེས་ས་གནས་གཞུང་བཞི་པའི་རྫོང་ཁ་ཁྲོམ་སྡེ་གི་ཚོགས་སྡེ་གི་བཙག་འཐུ་ཚུ་འགོ་འདྲེན་འཐབ་པའི་སྒང་ཡོད་མི་འདི་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ཨིན་ལགས། ད་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ལོ་2026སྤྱི་ཟླ་དྲུག་པའི་གི་སྤྱི་ཚེས་11ལུ་བཙག་འཐུ་གི་བརྡ་འཕྲིན་འདི་གནང་ཡི་ཟེར་ཞུ་ནི། ད་ད་རེས་ཀྱི་ལྟོ་བ་དུས་ཡུན་ཟླ་ངོ་གཅིག་གི་ནང་འཁོད་ལུ་ཏེ་བཙག་འཐུ་གི་རིམ་པ་ཚུ་འགོ་འདྲེན་ག་ཅི་ར་འཐབ་སྟེ་འབད་རུང་ཏེ་རྐྱེན་བར་ཆད་ག་ནི་མེད་པར་ལེགས་ཤོམ་སྦེ་སོང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་བཙག་འཐུ་གི་རིམ་པ་ཟེརཝ་ད་ཁག་ཆེ་བའི་ནང་ལས་ཆེ་ཤོས་ཅིག་ཚོགས་རྒྱན་གྱི་ཉིནམ་འདི་ཨིན་ཟེར་ཞུ་ནི། ད་ཚོགས་རྒྱན་གྱི་ཉིནམ་ཟེརཝ་ད་ལུ་དེ་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་བཙག་འཐུ་གི་གཞི་རྩ་རང་མོས་དང་རྣམ་དག་འདི་གནམ་མེད་ས་མེད་ཁག་ཆེ་ཟེར། ད་རང་མོས་དང་རྣམ་དག་ཁག་ཆེ་ཟེརཝ་ད་ས་གོ་ནང་ལུ་བཅའ་སྒྲིག་དང་གྲ་སྒྲིག་ཚུ་ག་དེ་སྦེ་ར་ཡོད་ག། ཏེ་དེ་ཚུ་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རང་མོས་དང་རྣམ་དག་འདི་རང་བཞིན་གྱིས་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི། ད་ད་རིས་ཨིནམ་འདྲཝ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་ཐིམ་ཕུག་ཁྲོམ་སྡེ་དང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་གཉིས་ནང་ཏེ་བཙག་འཐུ་འགོ་འདྲེན་འཐབ་ཨིན་ཟེར་ཞུ་ནི། ཏེ་ནངས་པ་ཚོགས་རྒྱན་གྱི་ཉིནམ་འབདཝ་ལས་བརྟེན་ཏེ་གིས་སྦེ་ནངས་པ་གི་དོན་ལུ་གྲ་སྒྲིག་དང་བཅའ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་དེ་ཚུ་ང་བཅས་ལས་རིམ་གཟིགས་མི་ཚུ་ལུ་བཤད་དེ་གིས་སྦེ་ཕུལ་ནི་གི་དོན་ལུ་ང་བཅས་ར་གི་གནས་ཚུལ་བསྡུ་ལེན་འབད་མི་ཁོང་དག་པ་ཅིག་ས་གོ་ཁག་ནང་ལས་ཕར་ཡོད་ཟེར་ཞུ་ནི་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ང་མར་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གནས་ཚུལ་བསྡུ་ལེན་པ་གཉིས་མར་ཡོད་ཟེར། ད་ད་ལྟོ་དང་པ་ར་ང་ར་གིས་ཀུན་ལེགས་སྒྲོལམ་དང་གཅིག་ཁར་འབྲེལ་བ་འཐབ་དགོ་ནི་མས་ཟེར། ཀུན་ལེགས་སྒྲོལམ་གྱིས་ང་གིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། འོང་ལགས། ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། བཙག་འཐུ་གི་རིམ་པ་ཟེརཝ་ད་བཅའ་སྒྲིག་འདི་དུས་ནམ་ར་འབད་རུང་ཉེན་སྲུང་གི་ཐབས་ཤེས་བཙག་འཐུ་གི་འཕྲུལ་ཆས་ཀྱི་རིམ་པ་ག་ཅི་ཐད་ལས་འབད་རུང་མ་བཏུབ་བཏུབ་སྦེ་རྐྱབ་ཨིན་ཟེར། ད་ཕུན་ཚོགས་གླིང་འདི་ཏེ་ས་མཚམས་ཀྱི་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་དམིགས་བསལ་གྱི་བཅའ་སྒྲིག་རྐྱབ་དགོ་པའི་གི་རིམ་པ་ཡང་ལེ་ཤ་ཡོད། ཨ་ནི་འབདཝ་ད་ང་ར་གིས་ནཱ་ལས་ཕར་ཞུ་མ་ཞུ་མེད་ལགས། དུས་མཐུན་གྱི་སྙན་ཞུ་ཚུ་ག་ཅི་ར་ཕུལ་ནི་ཡོད་རུང་ནངས་པ་གི་བཅའ་སྒྲིག་གི་རིམ་པ་ཚུ་ག་དེ་སྦེ་ར་ཚུད་དེ་ཡོད་ག། དང་པ་ར་ཨ་ནི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སྐུ་གཟུགས་བཟང་པོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་ནཱ་ཕུན་ཚོགས་གླིང་ཁྲོམ་ཁར་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལུ་བཟུམ་ཅིག་འབད་བ་ཅིན་ནངས་པ་གི་དོན་ལུ་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་ར་ཚུད་དེ་ཡོད་ཟེར་ལགས། ལས་སྡེ་དང་ཡིག་ཚང་སྨོ་ལགས། རང་རང་སོ་སོ་ག་ར་གི་འགན་ཁུར་དང་བསྟུན་ཏེ་སྦེ་མ་བཏུབ་བཏུབ་སྦེ་ཕྱག་ཞུ་དེས་ཟེར་ལགས། ད་དཔེ་འབད་བ་ཅིན་དང་པ་ར་ནཱ་ཕུན་ཚོགས་གླིང་གི་ཁྲོམ་འདི་ས་མཚམས་ཀྱི་ཁྲོམ་ཅིག་འབདཝ་ལས་བརྟེན་ཏེ་གིས་སྦེ་དང་པ་ར་དེ་ཚུ་ལས་སྙན་ཞུ་འདི་གོ་བ་བརྡ་སྤྲོད་འདི་ཚུ་འབད་དེ་སྨོ་ལགས། ད་རིས་ཆུ་ཚོད་6ལས་འགོ་བཙུགས་ཏེ་འཛུལ་སྒོ་འདི་ཚུ་སྒོ་བསྡམ་ཟེར་ལགས། ད་ཨ་ནི་འདི་ཚུ་མར་ཁྲིམས་སྲུང་འགག་སྡེ་དང་ཁོང་འདི་ཚུ་གིས་རོགས་མ་བཏུབ་བཏུབ་སྦེ་ཕྱག་ཞུ་དེས་ལགས། ད་ཅི་ལས་ར་གྲ་སྒྲིག་འདི་ཚུ་འབད་དེས་ཟེར་ལགས། ཆུ་ཚོད་6ལས་སྒོ་བསྡམ་ནི་གི། དེ་བཟུམ་སྦེ་ད་ང་བཅས་ར་ནཱ་ཁྲོམ་ཁ་ལུ་ཡོད་པའི་གི་ཡིག་ཚང་འདི་ཚུ་འབད་ཞུ་འབད་རུང་ལགས། སྒེར་གྱི་ཡིག་ཚང་འདི་ཚུ་རོགས་གནས་སྟངས་དང་ཁག་ཆེ་ཉུང་འདི་ཚུ་ཧ་གོ་སྦེ་ལགས། ཏེ་ཁོང་རའི་གི་ཡིག་ཚང་འདི་ཚུ་ཡང་ཆུ་ཚོད་6ལུ་སྒོ་བསྡམ་མི་གི་ད་ཆུ་ཚོད་6ལུ་སྒོ་བསྡམ་མི་གི་ཡིག་ཚང་འདི་ཚུ་ཡང་ད་རིས་ང་དང་ཕྱེད་ལས་རོགས་ཕར་ས་མཚམས་བརྒལ་ཏེ་བཞུགས་མི་གི་ལས་གཡོགཔ་འདི་ཚུ་ཕར་བྱོན་དགོ་ཟེར་ཨ་ནི་བཟུམ་སྦེ་ག་ར་མ་བཏུབ་བཏུབ་སྦེ་འཆར་གཞི་བརྩམས་ཏེ་གིས་སྦེ་ཆུ་ཚོད་5དང་ཕྱེད་ལས་བཏང་། དེ་ལས་དེ་བཟུམ་སྦེ་ད་གཞན་མི་ལས་སྡེ་དང་འདི་ཚུ་གིས་ཡང་ག་ར་ཁོང་རའི་གི་འགན་ཁུར་ཕོག་མི་འདི་ཚུ་མ་བཏུབ་བཏུབ་སྦེ་ཕྱག་ཞུ་དེས་ཟེར་ལགས། དེ་ལས་ད་ནཱ་ཕུན་ཚོགས་གླིང་ཁྲོམ་ཁ་བཟུམ་ཅིག་འབད་བ་ཅིན་ང་བཅས་ཚོགས་འདེམས་ཁོངས་དྲུག་ཡོད་ལགས། ཏེ་འདི་ནང་ལུ་ཚོགས་རྒྱན་བཙུགས་སའི་གི་ས་གོ་དྲུག་ཡོད། ཏེ་ཨ་ནི་འདི་ཚུ་ག་ར་ཐག་རིངམོ་གནམ་མེད་ས་མེད་འགྱོ་མ་དགོ་ནི་འདི་གིས་ག་ར་འགོ་དཔོན་འདི་ཚུ་ནངས་པ་དྲོ་པ་ཧ་སག་སྟེ་འགྱོ་ནི་སྦེ་བཞག་ནུག་ཟེར་ལགས། དེ་ལས་ཚོགས་རྒྱན་བཙུགས་ནི་གི་འཕྲུལ་ཆས་འདི་ཚུ་འབད་རུང་ག་ར་མ་བཏུབ་བཏུབ་སྦེ་ཞིབ་དཔྱད་འདི་ཚུ་རྐྱབ་གྲ་སྒྲིག་འབད་འབད་བཙུགས་རྐྱབ་བཙུགས་ཏེ་ར་ག་ར་མ་བཏུབ་བཏུབ་སྦེ་གྲ་སྒྲིག་ཚུད་དེ་འདུག་ཟེར་ལགས། དེ་ལས་ད་ས་གོ་ལ་ལུ་ནང་འབད་བ་ཅིན་འདི་ང་བཅས་ར་ཁྲིམས་དང་ལམ་ལུགས་དང་འཁྲིལཝ་ད་ལུ་ཚོགས་རྒྱན་བཙུགས་སའི་གི་ས་གོ་འདི་ གཞུང་གི་ཁྱིམ་དང་ཡིག་ཚང་འདི་ཚུ་ནང་ལུ་འབད་ནི་མ་གཏོགས་སྒེར་གྱི་ས་གོ་ནང་ལུ་འབད་ཐབས་མི་ཆོག་པས་ལགས། ཏེ་ཨ་ནི་འབདཝ་ད་འདེམས་ཁོངས་ལ་ལུ་ནང་ལུ་ད་གཞུང་གི་ས་གོ་མེད་འབད་ས་གི་ནང་ལུ་ཁོང་ག་དེ་སྦེ་འདུག་ཟེར་བ་ཅིན་ད་ས་གོ་འཚོལ་ས་ཞིནམ་ལས་སྦེ་ཁྱིམ་གཞུང་གི་ཁྱིམ་མེད་པ་ཅིན་ཁོ་རའི་གི་གུར་འདི་ཚུ་སྤུབ་སྟེ་སྦེ་ཏེ་ཨ་ནི་སྦེ་མ་བཏུབ་བཏུབ་སྦེ་བཅའ་སྒྲིག་འདི་ཚུ་འཚོལ་ཏེ་ཡོད་ཟེར་ལགས། ལགས་ལགས། ད་བཅའ་སྒྲིག་གི་རིམ་པ་ཚུ་བཅུད་བསྡུ་སྟེ་གི་སྦེ་ཁྱོད་ར་གིས་མ་བཏུབ་བཏུབ་སྦེ་འཚོལ་ཏེ་ཡོདཔ་སྦེ་གསུངས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཨིན་པས་ཟེར་ཞུ་ནི་ལགས། ད་ཅི་འདི་འདེམས་ཁོངས་དྲུག་ཡོདཔ་ད་ལུ་ལ་ལུ་ཅིག་ནང་ཨིན་པ་ཅིན་འདེམས་ངོ་ཐོན་མི་མེད་པར་ཏེ་བཙག་འཐུ་གི་རིམ་པ་འགོ་འདྲེན་འཐབ་མ་ཚུགས། ལོག་ཤུལ་ལས་འདེམས་ངོ་ཐོནམ་ད་ལས་ཀྱི་འགོ་འདྲེན་འཐབ་ནི་མེད་པ་སྨོ་ལགས། ཏེ་ཕུན་ཚོགས་གླིང་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་དྲུག་ཡོདཔ་སྦེ་གསུངས་ཏེ་འདེམས་ངོ་ཡང་དྲུག་ཡོད་དོ་འོང་ནི་མས། ཨིནམ་ད་ལུ་ཨ་ནི་དུམ་གྲ་ཅིག་ཁ་གསལ་རྐྱབ་སྟེ་གི་སྦེ་གསུང་གནང་ཟེར། འདེམས་ངོ་དྲུག་འདེམས་ཁོངས་དྲུག་འདེམས་ངོ་དྲུག་ཨིན་པ་ཅིན་ཡང་ཅིན་འདེམས་ཁོངས་རེ་རེ་འདེམས་ངོ་རེ་རེ་ཐོན་ཏེ་གི་སྦེ་ཡོདཔ་ཨིན་ན། ཡང་ཅིན་འདེམས་ཁོངས་གཅིག་ནང་ལུ་འདེམས་ངོ་གཉིས་གཉིས་གསུམ་གསུམ་དེ་རེ་ཐོན། འདེམས་ཁོངས་ལ་ལུ་ཅིག་ནང་འདེམས་ངོ་ཐོན་ནི་མེད་པར་ལུས་སོཔ་ཨིན་ན། ཨ་ནི་ཅིག་ཁ་གསལ་རྐྱབ་སྟེ་གི་སྦེ་གསུང་གནང་ཟེར། ལགས་ལགས། ད་ནཱ་ལུ་དང་པ་ར་ཁྲོམ་དཔོན་གྱི་དོན་ལུ་འབད་བ་ཅིན་འདེམས་ངོ་གཉིས་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ཨ་ནེ་དྲ་འདེམས་ཁོངས་ནང་ལས་དང་དེ་ལས་གཅིག་འབད་བ་ཅིན་ཕུན་ཚོགས་གླིང་ཏེ་ནང་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཚོགས་པ་གི་ཐད་ཁར་འབད་བ་ཅིན་མང་ཤོས་ད་དྲུག་ཡོད་ས་ནང་ལས་ལྔ་ནང་ལས་ལྔ་དེམ་ཅིག་འདི་བཞི་དེམ་ཅིག་འདི་ཁོང་རེ་རེ་དོ་འགྲན་འབད་མི་རེ་རེ་ར་ཨིན་པས་ཟེར་ལགས། དེ་ལས་གཅིག་ནང་འབད་བ་ཅིན་ཡར་རིན་ཆེན་སྡིངས་བཟུམ་ཅིག་འབད་བ་ཅིན་འདི་ནང་ལུ་དོ་འགྲན་འདེམས་ངོ་ཅིག་ཡང་མིན་འདུག་ཟེར་ལགས། ཚོགས་པ་གི་ད་དེ་བཟུམ་སྦེ་ཕུན་ཚོགས་གླིང་སྨད་ནང་ལུ་འབད་བ་ཅིན་ཁོང་དོ་འགྲན་འབད་མི་གཉིས་ཐོན་ཏེ་འདུག་ཟེར་ལགས། དེ་ལས་གཅིག་འདི་དུས་ཅི་གི་ནང་ལུ་སེམས་དགའ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་ཚོགས་པ་ཁོང་བཅའ་མར་གཏོགས་མི་འདི་ཚུ་གི་གྲས་ཁ་ལས་མང་ཤོས་ཅིག་ཨམ་སྲུ་དེ་སྦེ་ཐོན་ཏེ་འདུག་ཟེར་ལགས། ལགས། ད་དུས་ནམ་ར་འབད་རུང་བཙག་འཐུ་གི་རིམ་པ་ཚུ་ནང་ཨམ་སྲུ་དང་ཕོ་སྐྱེས་ལུ་གོ་སྐབས་འདྲ་མཉམ་སྦེ་ཡོད་དེ་གི་སྦེ་འབད་རུང་ཨམ་སྲུ་བཅའ་མར་གཏོགས་མི་མེད་པར་ཏེ་གནམ་མེད་ས་མེད་ཐབས་ཆག་པའི་གི་གནས་སྟངས་སྦེ་ཤར་ཏེ་གི་སྦེ་ཡོད་ཟེར། ཨིན་དེ་གི་སྦེ་འབད་རུང་དུས་ཅི་ཕུན་ཚོགས་གླིང་ཁྲོམ་སྡེ་གི་བཙག་འཐུ་ནང་ཨིནམ་འདྲཝ་ཅིག་འབད་བ་ཅིན་ཕོ་སྐྱེས་དང་ཨམ་སྲུ་གི་གྱངས་ཁ་འདི་འདྲ་འདྲ་ཡོདཔ་སྦེ་ཏེ་ནཱ་གི་ལས་ཁྱོད་ར་ཡང་མར་གནས་ཚུལ་བསྡུ་ལེན་འབད་མི་འབདཝ་ད་བསམ་བཟོ་སྟེ་ཡོད་པའི་གི་ལོ་རྒྱུས་ཨིན་པས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་ཅི་ཨ་ནི་འདེམས་ཁོངས་ཅིག་ནང་ཨིན་པ་ཅིན་འདེམས་ངོ་ཐོན་མི་མེད་པར་ལུས་སོ་ཡི་ཟེརཝ་ད་ལུ་ང་ར་གི་དོགས་པ་ག་ཅི་ཆགསཔ་མས་ཟེར་བ་ཅིན་ད་འདེམས་ངོ་གཅིག་བ་གིས་ཐོན་ནི་མེད་རུང་གདམ་ངོའི་འཛོམས་འདུ་ནང་ལུ་དགོ་དང་མི་དགོ་འབདཝ་ད་ལུ་ཡང་ཅིན་མ་དགོ་པར་ལུས་ཏེ་གི་སྦེ་དེ་བཟུམ་མའི་གི་ཉེན་ཁ་ཅིག་ཐོན་སྦེ་ལུས་སོཔ་ཨིན་ན། ཡང་ཅིན་མ་པ་ལས་ར་ཐོན་མི་མེད་པར་ལུས་སོཔ་ཨིན་ན་ཟེར་མི་ཅིག་མནོ་བསམ་བཏང་དོ་ཟེར། དེ་ཅིག་ག་ཅི་དོགས་སེལ་གནང་ནི་ཡོད་ལགས། ལགས་ལགས། ད་ཨ་ནི་འབད་བ་ཅིན་འདི་མ་པ་ལས་ར་ཐོན་མི་མེད་པར་ར་ལུས་ནུག་ཟེར་ཨིན་ལགས། ག་ཟེར་བ་ཅིན་ཁོང་འདེམས་ཁོངས་གཉིས་གསུམ་ཅིག་ནང་ར་ཕུད་རྡོག་རེ་རེ་གིས་མ་ཐོན་མས། ད་ཐོན་མི་འདི་ཡང་ཧེ་མ་ལས་ལོ་ཧེ་མ་གི་ནང་ལུ་འབད་མི་གི་འདི་ཚུ་རྐྱངམ་ཅིག་ཐོན་ནུག། ཏེ་གསརཔ་དེ་སྦེ་མ་ཐོན་པས་ཟེར། ཏེ་རིན་ཆེན་སྡིངས་ཀྱི་བཟུམ་ཅིག་འབད་བ་ཅིན་མ་པ་ལས་ཐོན་མི་མེད་པར་ར་ལུས་ལུསཔ་ཨིན་པས་ཟེར་ལགས། ལགས། ད་ནི་འདེམས་ཁོངས་གཅིག་ནང་ལུ་ཨིན་པ་ཅིན་ཚོགས་པ་གི་འདེམས་ངོ་འཐུས་མི་གི་འདེམས་ངོ་གཉིས་ཐོན་ཏེ་གི་སྦེ་ཡོདཔ་སྦེ་གསུངས་དེས་པ་ལགས། ཨ་ནི་འདི་འདེམས་ཁོངས་དྲུག་ཡོད་པའི་གི་ནང་ལས་འདེམས་ཁོངས་ག་དེ་ཨིན་ན་ཟེར་མི་ཅིག། ཕུན་ཚོགས་གླིང་སྨད་ནང་ལུ་ཨིན་ལགས། ཕུན་ཚོགས་གླིང་སྨད་ནང་འབད་བ་ཅིན་འདེམས་ངོ་གཉིས་ཡོད་པའི་གི་ལོ་རྒྱུས་མས་སྨོ་ལགས། ཨོ་ཨོ་ལགས། ད་ཕུན་ཚོགས་གླིང་ཁྲོམ་སྡེ་ནང་ལུ་བཙག་འཐུ་གི་རིམ་པ་ཨ་ནི་སྦེ་འགོ་འདྲེན་འཐབ་དོ་ཟེརཝ་ད་ད་རེས་འཕྲལ་ཁམས་ཅིག་ཁར་གྱི་སྟབས་མ་བདེཝ་ཚུ་ཏེ་གནམ་གཤིས་ཀྱི་དཀའ་ངལ་ལས་བརྟེན་ཏེ་གི་སྦེ་ས་རུད་ཆེ་དེ་ལས་ཆུ་རུད་ཐོན་ལམ་བསུབ་སྦེ་སྦེ་ཕུན་ཚོགས་གླིང་གི་གནས་སྟངས་འདི་ཡང་ཅིན་ནཱ་ལས་མར་ས་གོ་ནང་མ་ལྷོད་དེ་འབད་རུང་ནཱ་ལས་མར་མནོ་བསམ་ཨ་ནི་སྦེ་བཏང་དོ་ཟེར། ཨ་ནི་འབདཝ་ད་སེམས་ཁ་ལུ་ཚ་གྱང་འདི་ག་ཅི་ལངམ་མས་ཟེར་བ་ཅིན་ནངས་པ་བཙག་འཐུ་གི་རིམ་པ་འགོ་འདྲེན་འཐབ་སྦེ་ཨ་ནི་བཟུམ་མའི་གི་གནམ་གཤིས་ཀྱི་དཀའ་ངལ་ལས་བརྟེན་ཏེ་གི་སྦེ་ཕར་དང་ཚུར་ཏེ་ཚོགས་རྒྱན་བཙུགས་མི་ཚུ་ཕར་དང་ཚུར་འགྱོ་མ་ཚུགས་འབད་བ་ཅིན་ཐབས་ཤེས་གནས་སྐབས་སོ་སོ་རེ་སྒྲིག་སྟེ་ཡོད་ག་སྨོ་ཟེར་གྱི་མནོ་བསམ་རེ་བཏངམ་མས། རེ་བ་རེ་བསྐྱེདཔ་མས་ཟེར། དེ་ཚུ་ཡང་བཙག་འཐུ་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་དེ་ཚུ་ཡང་ཐབས་ཤེས་གནས་སྐབས་རེ་བཏོན་ཏེ་འདུག་ག་ལགས། ལགས་ལགས། ད་དང་པ་ར་ནཱ་གི་གནས་སྟངས་ཅིག་ཞུ་གེ་སྨོ་ལགས། ད་ནཱ་གི་གནས་སྟངས་བཟུམ་ཅིག་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ཚུན་ཚོད་ཆར་ཆུ་གནམ་མེད་ས་མེད་ཆར་ཆུ་ལས་བརྟེན་ཏེ་སྟབས་མ་བདེཝ་ལེ་ཤ་ཐོན་ཏེ་ར་སྡོད་ཅི་པ་ལགས། ཁ་ཙ་བཟུམ་ཅིག་འབད་རུང་ཉིནམ་གཅིག་ཆརཔ་རྐྱབ་ཨ་ནི་སྦེ་ར་སྟབས་མ་བདེཝ་ཐོན་ཏེ་སྡོད་ཅི་ཟེར་ལགས། ཏེ་ད་རུང་ག་ར་གིས་ཤེས་ས་མཐོང་ས་ཨིན་སྨོ་ལགས། ནཱ་ལས་མར་ཆུ་རུད་ཐོནམ་ཐད་ཁར་ལས་ཐོན་སྟབས་མ་བདེཝ་ལམ་འདི་ཚུ་མ་ཐལ་སྟབས་མ་བདེཝ་ལེ་ཤ་ཐོན་ཏེ་ར་སྡོད་ཨིན། དེ་འབད་ཞིནམ་འབད་རུང་ད་ལྟོ་གི་གནས་སྟངས་ནང་བལྟ་སྦེ་འབད་བ་ཅིན་ལགས་ང་བཅས་ར་ཚོགས་རྒྱན་བཙུགས་ས་གི་ས་གོ་འདི་ཁྲོམ་ནང་འཁོད་ནང་དང་དེ་ལས་ཕར་ཁ་ཐུག་བཅར་བ་ཅིན་པ་ས་ཁ་ཁ་ཐུག་ཨིན་པ་ལགས། དེ་ལས་པ་ས་ཁ་ཁ་ཐུག་ལུ་ཡང་ཧེ་མ་འབད་བ་ཅིན་ཨ་ནི་བ་ལུ་ཇོ་ར་ཟེར་མི་གི་ས་གོ་ནང་ལུ་སྟབས་མ་བདེཝ་ཐེངས་ཐེངས་ར་ཐོན་ནི་ཡོད། ལམ་ཆར་ཆུ་ཨ་ཙི་ཅིག་ཆརཔ་ཨ་ཙི་ཤུགས་སྦེ་རྐྱབ་ཅི་ཆུ་འདྲེས་སྦེ་ལམ་མ་ཐལ་བར་སྡོད་ནི་ཡོད། ད་དུས་ཅི་བཟུམ་ཅིག་འབད་བ་ཅིན་ཏེ་ཨ་ནི་ང་བཅས་ས་གི་ནང་འཁོད་ནང་ལས་སྦེ་ལམ་བཏོན་སྦེ་ཊ་ནལ་ཟེར་ཞུཝ་མས་སྨོ་ལགས། ཨ་ནི་བཏོན་ཚར་ཞིནམ་ལས་ད་ནཱ་ལས་ཕར་སྟབས་མ་བདེཝ་མ་པ་ལས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་གཤིས་གནས་སྟངས་ཀྱི་སྐོར་ལས་འབད་དེ་འབད་ཞིནམ་འབད་རུང་ཁ་ཙ་ཡང་ཆརཔ་རྐྱབ་ཅི་ཐེངས་ཐེངས་ར་ཆརཔ་རྐྱབ་སྦེ་སྡོདཔ་ད་ད་རིས་ནངས་པ་ཚོགས་རྒྱན་ཨིན་ཟེར་ད་ཤེས་ཤེསཔ་བཟུམ་སྦེ་ལགས། ད་རིས་ལས་འདི་ཧིང་སངས་ས་སྦེ་ཉིམ་ཤར་ཨ་ནི་སྦེ་ར་ཡོད་ཟེར་ལགས། དེ་ལས་ད་ཅི་ང་བཅས་ད་ཕར་འགོ་དཔོན་འདི་ཚུ་གཅིག་ཁར་ཁ་སླབ་ད་ལུ་ད་ག་དེམ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ག་དེ་སྦེ་འབད་འོང་ག་ཟེར་བའི་གི་ བཅས་ཨ་ནི་སྦེ་ཕར་འདི་ཚུ་སླབ་ཅི་ལགས། སླབ་ད་ལུ་དང་པ་ཅིག་ཟེརཝ་ད་ལུ་ད་ཅི་བཟུམ་སྦེ་ད་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ནི་གི་གནས་སྟངས་ཤར་ཡང་མི་ཤར་ནི་མས། ཤར་ཏེ་འབད་ས་ཅིག་འབད་རུང་ད་མ་པ་ཚོགས་རྒྱན་བཙུགས་མི་གནམ་མེད་ས་མེད་མེད་པ་ལགས། ནཱ་ལུ་འདི་1150་དེ་ཅིག་གིས་མེད་ལགས། ཐོ་བཀོད་གྲུབ་སྟེ་ཡོད་མི་གི་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་སྟབས་མ་བདེཝ་ཐོན་མི་ཐོན་ཐོན་ཏེ་འབད་དེ་འབད་ས་ཅིག་འབད་རུང་ད་ཡར་ཁོང་རའི་གི་ཡིག་ཚང་ལྟེ་བ་འདུག་སྨོ་ལགས་ཐིམ་ཕུག་ལུ། ཁོང་དང་གཅིག་ཁར་འབྲེལ་བ་འཐབ་སྦེ་སྦེ་ག་དེ་དྲག་དྲག་ལེགས་ཤོམ་འགྱོ་ཚུགས་ཚུགསཔ་མ་བཏུབ་བཏུབ་ཆ་རོགས་འབད་ཚུགས་ཚུགསཔ་འབད་འོང་ཟེར་ཨ་ནི་སྦེ་སླབ་སྟེ་ལགས། ལགས། ཨ་ནི་ནམ་ར་འབད་རུང་ང་བཅས་ཚོགས་རྒྱན་བཙུགས་མི་ཚུ་གི་དོན་ལུ་གདམ་ཁ་འདི་མ་བཏུབ་བཏུབ་སྦེ་བཞག་དགོ་པས་ཟེར། གདམ་ཁ་ཟེརཝ་ད་ལུ་གཅིག་འདི་ཚོགས་རྒྱན་བཙུགས་ས་གི་ས་གོ་འདི་ཏེ་སྟབས་བདེ་ཏོག་ཏོ་འོང་དགོ་པས་ཟེར། ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ས་གོ་ཐག་རིང་ས་ཚོགས་རྒྱན་བཙུགས་ས་ཐག་རིང་ས་སྟབས་མི་བདེ་ཁག་ཁ་ཅིག་ག་ཏེ་གི་འདི་གཟིགསཔ་མས་ག་ཟེར་མི་ཅིག་ཤེས་དགོ་ནི་མས་ཟེར། ལགས་ལགས། ད་མ་གཞི་གི་འདི་ད་ཁྲོམ་ཁར་འབདཝ་ད་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མེད་ལགས། ད་ཚོགས་རྒྱན་བཙུགས་ས་མང་ཤོས་ཅིག་ནཱ་གཉིས་དེམ་ཅིག་འདི་ནཱ་ཁྲོམ་ཁར་ར་ཡོད་སྨོ་ལགས། འདི་ནང་སྟབས་མ་བདེཝ་མི་ཐོན། དེ་ལས་གཅིག་འདི་ཡར་ང་བཅས་ར་CST ཀོ་ལེཇ་ནང་ཨིན་པས་སྨོ་ལགས། ཨ་ནི་འབདཝ་ད་ཡར་ལུ་ཡང་གནམ་མེད་ས་མེད་སྟབས་མ་བདེཝ་མི་ཐོན། དེ་ལས་ཕར་པད་ཁ་ཞིང་ནང་ལུ་ད་ཅི་ཞུ་དོ་བཟུམ་སྦེ་ལམ་འདི་ཚུ་ག་ར་ཧིང་སངས་ས་སྦེ་ཡོད་ལགས། ཆརཔ་རྐྱབ་སྟེ་འབད་རུང་སྟབས་མ་བདེཝ་ག་ནི་ཡང་མི་ཐོན། དེ་ལས་གཅིག་ཕར་པ་ས་ཁ་ཨིན་པས། པ་ས་ཁ་གི་འདི་ད་པད་ཁ་ཞིང་འགྱོ་བའི་གི་ཞོར་ཁར་འབདཝ་ད་ལུ་ལམ་འདི་ཚུ་ལེགས་ཤོམ་སྦེ་ར་ཡོད་ཟེར་ལགས། ད་ཅི་ཨ་ཙི་ཅིག་གདོང་ལེན་ཅན་ཅིག་སྦེ་ག་འདི་འགྱོཝ་མས་ཟེར་བ་ཅིན་ཨ་ནི་གནས་བསྒྲགས་ཀྱི་འདི་ཨ་ཙི་ལཱ་ཁག་སྦེ་འགྱོ་ཡི་ཟེར་ཞུ་ནི་ལགས། ད་ཅི་ང་ར་ཨ་ནི་སྦེ་བཤད་འགྱོ་ད་འབདཝ་ད་ལུ་དེ་ལས་ཨིན་ནི་འདི་ལམ་གཉིས་ཡོད་ལགས། ཡར་ཁ་ཐུག་འགྱོ་ས་གི་འདི་ལམ་གཉིས་ཡོད་དེ་འབད་ས་ཅིག་འབད་རུང་གཉིས་ཆ་ར་གཅིག་འདི་ཉམས་བཅོས་འབད་བའི་སྐབས་སྦེ་ལེགས་ཤོམ་ཅིག་སྦེ་མིན་འདུག་ལགས། དེ་ལས་སོ་སོ་འདི་འབད་བ་ཅིན་ད་ཆརཔ་དང་ཆུ་ལས་བརྟེན་ཏེ་གིས་ཨ་ཙི་ཅིག་སྐྱོན་ཕོག་སྦེ་གྱེན་འདི་ཚུ་ཡང་ཟག་དྲགས་སྦེ་ཡོད་པས། ཨ་ཡར་གྱི་འདི་ཨ་ཙི་ཅིག་གདོང་ལེན་ཅན་སྦེ་འགྱོ་ཡི། ཨིན་དེ་འབད་ས་ཅིག་འབད་རུང་ད་ཨ་ནཱ་ཚོགས་རྒྱན་བཙུགས་མི་འབད་བ་ཅིན་མང་ཤོས་ར་ཨ་ཡར་ཚོགས་རྒྱན་བཙུགས་ས་གི་ས་གོ་གི་འདི་ར་བཞུགས་མི་ཙང་ཙང་ཨིན་པས་པ་ལགས། ཨ་ནི་འབདཝ་ད་ཚོགས་རྒྱན་བཙུགས་ནི་གི་བཙུགས་པར་བྱོནམ་ད་ལུ་སྟབས་མ་བདེཝ་འདི་གནམ་མེད་ས་མེད་མི་འབྱུང་མི་འབྱུང་ནི་བཟུམ་སྦེ་མཐོང་ཡི་ལགས། ལགས་སོ། ལགས་སོ་ཀུན་ལེགས། ཁྱོད་ར་ཨ་རྟག་ར་མར་ཆུ་ཁ་རྫོང་ཁག་ཕུན་ཚོགས་གླིང་ལས་གནས་ཚུལ་བསྡུ་ལེན་འབད་དེ་གིས་སྦེ་སྡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་མ་ཚད་གསལ་རྒྱས་ཤིང་རྒྱས་སྦེ་ར་ཏེ་གནས་ཚུལ་བསྡུ་ལེན་དེ་སྦེ་ཕུལ་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནངས་པ་ཡང་ང་བཅས་དུས་མཐུན་གྱི་སྙན་ཞུ་ཕུལཝ་ད་ལོག་སྐུ་གཟུགས་བཟང་སྦེ་མཇལ་འོང་། ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ང་བཅས་ཕུན་ཚོགས་གླིང་ལུ་ད་རུང་ང་བཅས་ནཱ་ཡིག་ཚང་ལྟེ་བ་ནང་ལས་གནས་ཚུལ་བསྡུ་ལེན་པ་ཅིག་མར་ས་གོ་ནང་ལུ་ལྷོད་དེ་གིས་སྦེ་ཡོད་ཟེར། ད་སྐལ་བཟང་གིས་ང་ནཱ་ལས་ཕར་ཞུ་མི་འདི་གསན་ཚུགས་པས་ག་ལགས་སྐལ་བཟང་། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས། ད་སྐལ་བཟང་ཁྱོད་ར་བཟུམ་ཅིག་འབད་བ་ཅིན་ནཱ་དོན་རྐང་བཙུགས་སྦེ་ནཱ་གནས་ཚུལ་བསྡུ་ལེན་འབད་བར་མར་ཕུན་ཚོགས་གླིང་ལུ་ལྷོད་དེ་གིས་སྦེ་ཡོད་ཟེར། ད་ལྟོ་བཟུམ་ཅིག་འབད་བ་ཅིན་ས་གོ་ག་ཏེ་ཧོངས་ཏེ་ཡོད་ག། ཏེ་མར་ས་གོ་ཁ་ལས་ཕར་ད་ཅི་ཉིན་མ་ལས་ཁྱོད་ར་ཚོགས་རྒྱན་བཙུགས་ས་གི་ས་གོ་ཐེམ་ཐེ་ཁ་ལས་ཕར་བཤལ་ཏེ་གིས་སྦེ་འགྱོ་ཡི། ཨ་ནི་འབདཝ་ད་མར་བཅའ་སྒྲིག་གི་རིམ་པ་གྲ་སྒྲིག་ཚུ་ཚུདཔ་དང་མ་ཚུདཔ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ག་ཟེར་ཁྱོད་ར་གིས། ལགས་བཀའ་དྲིན་ཆེ་ལགས། ད་ལྟོ་འབད་བ་ཅིན་ང་ནཱ་ཕུན་ཚོགས་གླིང་སྟོད་ཀྱི་ཚོགས་རྒྱན་བཙུགས་སའི་ས་གོ་ནཱ་ཕུན་ཚོགས་གླིང་རིག་གསར་འབྲིང་རིམ་སློབ་གྲྭ་ཆེ་བ་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཅི་ས་གོ་ནང་ལས་ཕར་བཤལ་འགྱོ་བའི་སྐབས་སུ་ལུ་ད་ཁོང་ནཱ་ལུ་འདི་འདེམས་ཁོངས་དྲུག་དེམ་ཅིག་ཡོདཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདེམས་ཁོངས་དྲུག་ཡོད་ས་ལས་ད་ཅི་ང་རའི་མཉམ་རོགས་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལ་དོ་བཟུམ་སྦེ་ར་ཨིན་ལགས། ཏེ་གཞུང་གི་ཡིག་ཚང་དང་སློབ་གྲྭ་འདི་ཚུ་ཡོད་ས་ནང་འདི་འབད་བ་ཅིན་ཁོང་གི་ཚོགས་རྒྱན་བཙུགས་སའི་ས་གོ་འདི་ཚུ་ཨ་ནཱ་ལས་ཕར་བཟོ་སྟེ་འདུག་ཟེར་ཞུ་ནི། ཏེ་དེ་བཟུམ་འདི་མེན་པར་གཞན་མི་གཞུང་གི་ཡིག་ཚང་དང་ས་གོ་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཁོང་གིས་ད་ས་གོ་འདི་ཚུ་ངོས་འཛིན་འབད་ཞིནམ་ལས་སྦེ་གུར་ཕུབ་སྟེ་གིས་སྦེ་ཚོགས་རྒྱན་བཙུགས་ནི་གི་ས་གོ་འདི་ཚུ་གྲ་སྒྲིག་ལེགས་ཤོམ་སྦེ་ར་རྐྱབ་སྟེ་འདུག་ཟེར་ཞུ་ནི་ལགས། ཏེ་ནཱ་ལུ་འདེམས་ཁོངས་དྲུག་ཡོདཔ་ལས་བརྟེན་ཏེ་ད་ཅི་ནཱ་ཚོགས་རྒྱན་གྱི་འགོ་དཔོན་དང་གཅིག་ཁར་འབྲེལ་བ་འཐབ་འབད་བའི་སྐབས་སུ་ལུ་ཁོང་གིས་འདེམས་ཁོངས་རེ་རེ་ནང་ལུ་མི་ངོམ་དྲུག་དྲུག་རེ་བཏང་སྟེ་ཟེར་ཞུ་ནི་ལགས། ཏེ་ཚོགས་རྒྱན་བཙུགས་མི་གི་འགོ་དཔོན་ཁོང་གསུམ་དང་དེ་ལས་འགག་སྡེ་གི་ཁོངས་གཏོགས་ལས་ཁྲིམས་སྲུང་གསུམ་བརྩིས་ཏེ་གིས་སྦེ་ཚོགས་རྒྱན་བཙུགས་ས་འདེམས་ཁོངས་རེ་རེ་ནང་ལུ་མི་དྲུག་དྲུག་རེ་བཏང་ནི་སྦེ་ཨིན་པས་ཟེར་ཞུ་ནི་ལགས། ཏེ་ད་ནཱ་ལུ་ད་ཅི་མཉམ་རོགས་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལ་ཏེ་ལགས་མ་པ་ཚོགས་རྒྱན་བཙུགས་མི་འདི་འབད་བ་ཅིན་1150་ཨིན་པས་ཟེར་ཞུ་ནི་ལགས། ཨ་ནཱ་ལས་ད་ཚོགས་པ་གི་འཐུས་མི་གི་ནང་ལས་འབད་བ་ཅིན་ཁོང་ཨམ་སྲུ་མངམ་སྦེ་ཡོདཔ་མ་ཚད་ད་ཚོགས་རྒྱན་བཙུགས་མི་གི་གྲངས་སུ་ལས་ཡང་ཁོང་ཨམ་སྲུ་མངམ་འདུག་ཟེར་ཞུ་ནི་ལགས། ད་ཨམ་སྲུ་འབད་བ་ཅིན་580་དེམ་ཅིག་དང་ཕོ་སྐྱེས་འབད་བ་ཅིན་ཏེ་560་དེམ་ཅིག་ཡོདཔ་ཨིན་པས་ཟེར་ཞུ་ནི། ཏེ་ནཱ་གི་ས་གོ་ད་ཚོགས་རྒྱན་བཙུགས་སའི་ས་གོ་འདི་ཚུ་མང་ཤོས་ཅིག་ཉེ་འདབས་ལས་ཕར་ཡོདཔ་ལས་བརྟེན་ཏེ་གིས་སྦེ་ད་ཚོགས་རྒྱན་བཙུགས་ནི་གི་འཕྲུལ་ཆས་འདི་ཚུ་ནངས་པ་དྲོ་པ་ག་ར་ཚོགས་རྒྱན་བཙུགས་སའི་ས་གོ་ནང་ལས་ཕར་བསྐྱལ་ཏེ་གིས་སྦེ་ཚོགས་རྒྱན་འདི་ཚུ་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་འབད་ཡོད་ཟེར་ག་ར་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས་སྙན་ཞུ་ཕུལ། ལགས། ད་ཅི་འདི་ང་བཅས་ར་བཙག་འཐུ་གི་རིམ་པ་ནམ་ར་འགོ་འདྲེན་འཐབ་སྟེ་ཚོགས་རྒྱན་གྱི་ཉིནམ་འདི་ཁར་ལུ་ཏེ་ས་གོ་ནང་བྱོན་འབདཝ་ད་ལུ་འབྲུག་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་གྱི་རིམ་པ་སྒྲིག་སྟེ་གིས་སྦེ་ཚོགས་རྒྱན་བཙུགས་པར་བྱོན་མི་ཨིན་ཟེར། ཨ་ནི་འབདཝ་ད་འདི་གི་གྲལ་ཁར་ལུ་ལ་ལུ་ཅིག་ཕམ་རྒན་རྒས་ ཏེ་རང་གིས་སྦེ་ཕར་ས་གོ་ནང་ལུ་འགྱོ་མ་ཚུགས་པར་སྟབས་མ་བདེཝ་ཐོན་ལུས་མི་ལ་ལུ་ཅིག་དབང་པོ་ལུ་ཐོ་ཕོག་སྟེ་གིས་སྦེ་ས་གོ་ནང་འབྱོན་མ་ཚུགས་པར་ལུས། ལ་ལུ་འབྱོན་ཏེ་འབད་རུང་ཕར་ས་གོ་ནང་ལུ་ཆ་རོགས་འབད་དགོཔ་ཐོན་འབདཝ་ད་ཨ་ནི་ཚུ་གི་ཐབས་ཤེས་གནས་སྐབས་ཧེ་མ་ལེ་ཤ་བཏོན་ཏེ་གིས་སྦེ་ཡོད་ཟེར། ད་རེས་ཁྱོད་ར་ཚོགས་རྒྱན་བཙུགས་ས་གི་ས་གོ་ཚུ་ནང་ལུ་འགྱོ་འབདཝ་ད་ལུ་ཨ་ནི་བཟུམ་མའི་གི་དོན་ལུ་ཆ་རོགས་འབད་ནི་གི་དོན་ལུ་ཁོང་ལུ་རྒྱབ་སྐྱོར་དང་མཉམ་འབྲེལ་འབད་དགོཔ་ཁག་ཆེ་བས་ལགས། ཨ་ནི་ཚུ་གི་ཐབས་ཤེས་གནས་སྐབས་རེ་སྒྲིག་སྟེ་གིས་སྦེ་འདུག་ག་ཟེར་བཙག་འཐུ་གི་ཁ་ཐུག་ལས། ལགས་སོ་ལགས། ད་ད་ཅི་བཙག་འཐུ་ལྷན་ཚོགས་ཀྱི་ཁོང་ཡར་ལས་འོང་མི་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབད་བའི་སྐབས་སུ་ལུ་ཁོང་ར་གི་དོན་རྐང་བཙུགས་སྦེ་འགྱོ་སྟེ་གིས་སྦེ་ར་ལགས། དབང་པོ་སྐྱོན་ཅན་དང་ཕམ་རྒན་རྒས་ཏེ་ལམ་འགྱོ་མ་ཚུགས་མི་སྦེ་ཡོད་མི་འདི་ཚུ་གིས་ཁོང་ར་གི་ཁྱིམ་ནང་འགྱོ་ཞིནམ་ལས་སྦེ་ཚོགས་རྒྱན་འདི་ཚུ་བསྡུ་བའི་གི་འགྲེམས་ཐོག་ཚོགས་རྒྱན་འདི་ཚུ་བསྡུ་བའི་གི་སྙན་ཞུ་འབད་དེ་ཞུ་ནི་ལགས། ཏེ་འགྲེམས་ཐོག་ཚོགས་རྒྱན་ཁོང་གཞན་མི་འགྲེམས་ཐོག་ཚོགས་རྒྱན་བཙུགས་མི་27དེ་ཅིག་ཡོད་པའི་གུ་དེ་ལས་ཁོང་གིས་དོན་རྐང་བཙུགས་སྦེ་ཁོང་ར་གི་ཁྱིམ་ལས་ཁྱིམ་བརྒྱུད་དེ་འགྱོ་སྟེ་གིས་སྦེ་ཁོང་ཚོགས་རྒྱན་བཙུགས་མི་བརྒྱད་དེམ་ཅིག་ལས་ཚོགས་རྒྱན་འདི་ཚུ་བསྡུ་ལེན་འབད་དེ་འདུག་ཟེར་ཨ་ནི་ཅིག་སྙན་ཞུ་འབད་དེ་ཟེར་ཞུ་ནི་ལགས་ད་ཅི་ལགས། ལགས། ཏེ་ཐབས་ཤེས་གནས་སྐབས་སྒྲིག་སྟེ་ཡོད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། གཅིག་འདི་ད་ཚོགས་རྒྱན་བཙུགས་པར་འོང་མི་ཚུ་གིས་མ་པ་མ་མཁྱེནམ་འདི་མི་འོང་། བཙག་འཐུ་གི་རིམ་པ་ཐེངས་མ་ཧེང་བཟུམ་ཅིག་འགོ་འདྲེན་འཐབ་སྟེ་གིས་སྦེ་ད་ཏེ་བལྟ་བ་ཅིན་ས་གནས་གཞུང་གི་གནས་ཚད་ཁར་ར་ས་གནས་གཞུང་གི་བཙག་འཐུ་ཐེངས་བཞི་པ་འགོ་འདྲེན་འཐབ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་དྲན་གསོ་འདི་ཁག་ཆེ་ཟེར། མར་བཙག་འཐུ་གི་འགོ་དཔོན་ཚུ་དང་འབྲེལ་བ་ཡོད་པའི་གི་ཉེན་སྲུང་འགོ་དཔོན་ཚུ་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཚོགས་རྒྱན་བཙུགས་པར་འོང་མི་ཚུ་གིས་ག་ཅི་ར་འབག་འོང་དགོ་པས་ག་ཕར་ཚོགས་རྒྱན་བཙུགས་ནི་གི་དོན་ལུ་ལགས། དེ་བཟུམ་སྦེ་ས་གོ་ནང་ལུ་བྱོན་འབདཝ་ད་ཉེན་སྲུང་གི་དོན་ལུ་འབག་མ་ཆོག་པའི་གི་རིགས་ཡང་ག་ཅི་ར་འདུག་ག། ཨ་ནི་ཅིག་ཁྱོད་ར་གི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཞུ་གནང་ཟེར། ལགས་སོ་ལགས། ད་ད་ཅི་ནཱ་ཁོང་དང་གཅིག་ཁར་འབྲེལ་བ་འཐབ་ཁོང་ར་ཚོགས་རྒྱན་གྱི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་འབད་བའི་སྐབས་སུ་ལུ་ཚོགས་རྒྱན་བཙུགས་པར་འོང་མི་སྐབས་སུ་ལུ་ད་ཁོང་ར་གི་གྱོན་ཆས་འདི་འབད་བ་ཅིན་ང་བཅས་ར་འབྲུག་གི་གྱོན་ཆས་སྨོ་ལགས། གོ་དང་དཀྱི་ར་ཨ་ནཱ་གྱོན་དགོ་པས་ཨིན་མས་ཟེར་ཞུ་ནི། ཏེ་ད་འབག་མ་ཆོགཔ་འདྲཝ་ཅིག་འབད་བ་ཅིན་ཁོང་ར་གི་མཚོན་ཆ་དེ་ལས་ལ་ལུ་གིས་ཆང་འཐུང་འོང་ནི་ཨ་ནི་འདི་ཚུ་འཛེམ་དགོཔ་ཨིན་མས་ཟེར་ཞུ་ནི་ལགས། ཏེ་ད་ར་འབག་དགོཔ་ཚོགས་རྒྱན་བཙུགས་པའི་སྐབས་སུ་ལུ་འབག་དགོཔ་འདི་ར་རང་གི་ངོ་སྤྲོད་ལག་ཁྱེར་ཨང་ངོ་སྤྲོད་ལག་ཁྱེར་དང་དེ་ལས་ངེས་འབྱོར་གྱི་ལག་ཁྱེར་འདི་ཨིན་པས་ཟེར་ཞུ་ནི་ལགས། ལགས། ད་གཅིག་འདི་ཚོགས་རྒྱན་བཙུགས་ནི་གི་དུས་ཚོད་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་ར་གི་ནཱ་ཡིག་ཆ་ཚུ་ནང་མཇལ་འབདཝ་ད་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ཕྱི་རུ་ཆུ་ཚོད་5ཚུན་ཚོད་ཨིན་པས་ཟེར། ཨ་ནི་འབདཝ་ད་མར་ས་གོ་གི་གནས་སྟངས་དང་འཁྲིལ་འབདཝ་ད་ཉིན་མ་ལྟོ་བཟའ་ནི་གི་དུས་ཚོད་ཁར་བཙུགས་མི་ཆོག་ལོ། ཨ་ནེམ་ཅིག་ཁ་ལས་ཨ་ནེམ་ཅིག་ཁར་འགོ་འདྲེན་འཐབ་ནི་ཨིན་ལོ་ཟེར་གྱི་རིམ་པ་རེ་བཟོ་བཟོཝ་འདུག་ག་ལགས་སྐལ་བཟང་། ལགས་སོ་ལགས། ད་དུས་ཚོད་ཀྱི་ཐད་ཁར་འབད་བ་ཅིན་ད་ཁོང་ར་འགོ་དཔོན་འདི་ཚུ་གིས་ད་འཁྲིལ་བ་ཅིན་དེ་སྦེ་དུས་ཚོད་བཟོ་བཟོཝ་གི་འདི་མེད་ཟེར་ཨིན་པས་ལགས། ཏེ་ཡར་ཐིམ་ཕུག་ལུ་ཆུ་ཚོད་8ལས་5ཚུན་ཚོད་ཨིན་དོ་བཟུམ་སྦེ་ར་ནཱ་ཡང་ཆུ་ཚོད་8ལས་5ཚུན་ཚོད། དེ་ལས་བརྒྱད་ཚོགས་རྒྱན་བཙུགས་ནི་དུས་ཚོད་5བྱིན་ཞིནམ་ལས་འབདན་ཁོང་གི་ཚོགས་རྒྱན་གྱི་གྱངས་ཁ་འདི་ཚུ་རྩིས་ནི་འགོ་བཙུགས་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་གཅིག་འདི་ཁྱོད་ར་ནཱ་ཨ་རྟག་ར་ཐིམ་ཕུག་སྡོད་མི་སྦེ་ནཱ་ཐིམ་ཕུག་གི་གནས་སྟངས་ཡང་ལེགས་ཤོམ་སྦེ་ར་མཁྱེན་ལགས། གནས་ཚུལ་བསྡུ་ལེན་འབདཝ་ལས་བརྟེན་ཏེ་གིས་སྦེ། ཏེ་ནཱ་ཐིམ་ཕུག་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཁྲོམ་སྡེ་གི་བཙག་འཐུ་ཨ་ནི་སྦེ་འགོ་འདྲེན་འཐབ་དོ་ཟེརཝ་ད་ཏེ་ང་བཅས་ར་གི་རེ་གདོང་ཁ་ལུ་ལོ་རྒྱུས་འདྲ་མི་འདྲ་སླབ་མི་ཡང་ལེ་ཤ་ཐོནམ་མས་སྨོ་ལགས། ལ་ལུ་གནམ་མེད་ས་མེད་ས་ལང་མི་ཐོནམ་མས་ཟེར། ད་ལོག་སྟེ་ར་དམངས་གཙོའི་རིང་ལུགས་ལས་བརྟེན་ཏེ་གིས་སྦེ་ང་བཅས་ར་གི་ཐོབ་དབང་སྤྱོད་ནི་གི་དུས་ཚོད་འདི་རན་དོ་ཟེར། ཚོགས་རྒྱན་བཙུགས་ཏེ་གིས་སྦེ་རང་ལུ་ཕན་ཐོགས་པའི་གི་འདེམས་ངོ་ཅིག་བཙག་འཐུ་འབད་དགོ་ཟེར་ཨ་ནི་སྦེ་ས་ལང་། དེ་ལས་ལོ་རྒྱུས་ཨ་ནི་སྦེ་སླབ་སྦེ་སྦེ་བཤད་ཐོ་བཏང་མི་རེ་ཐོན་མི་འདུག་ཟེར། ད་ཕུན་ཚོགས་གླིང་ལུ་ཁྱོད་ར་མར་ས་གོ་ནང་ལུ་ལྷོད་འབདཝ་ད་ཕར་དང་ཚུར་གྱི་གནས་སྟངས་རེ་དང་མི་དང་འབྲེལ་བ་རེ་འཐབ་འབདཝ་ད་ཁོང་ས་ག་དེ་སྦེ་ལང་དེས་ག་ཟེར། ཨ་ནི་བཟུམ་མའི་གི་ལོ་རྒྱུས་རེ་སླབ་མི་རེ་མཐོང་ནི་འདུག་ག་ཟེར། ལགས་སོ་ལགས། ད་ནཱ་ཕུན་ཚོགས་གླིང་ལུ་འབད་བ་ཅིན་ད་མ་གཞི་ག་ར་གིས་མཁྱེན་མས་ལགས། ཏེ་ད་གནམ་བྱཱར་ཆར་ཆུ་བབས་པའི་སྐབས་སུ་ལུ་ནཱ་ལུ་དཀའ་ངལ་སྦོམ་ཤོས་འདི་ར་འཐུང་ཆུ་གི་དཀའ་ངལ་འདི་དང་དེ་ལས་ནཱ་མར་ལས་ཕར་ཆུ་རུད་འདི་ཚུ་ཐོན་ནི་དཀའ་ངལ་ཨིན་པས་ཟེར་ཞུ་ནི་ལགས། ད་དེ་རེ་གི་ཁྲོམ་དཔོན་གཉིས་ཆ་ར་གིས་ད་ཁོང་ར་གི་འཐུང་ཆུ་གུ་གཙོ་བོ་བཏོན་ནི་འདི་གིས་མི་མང་ཤོས་ཅིག་ཨ་ནི་གིས་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་དེ་གིས་མ་ཚད་ད་མར་ཁྲོམ་ནང་འཁོད་ནང་འབད་བ་ཅིན་ད་ཆུ་རུད་འདི་ཚུ་མ་ཐོན་ནི་གི་དོན་ལུ་ཁོང་ར་གིས་ད་གཡུར་བ་གི་གནས་སྐབས་འདི་ཚུ་གསརཔ་བཏོན་ཏེ་གིས་སྦེ་ཨ་ནི་སྦེ་ཁས་བླངས་འབད་ཡོདཔ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་འདི་རེ་བ་སྦོམ་སྦེ་ར་བསྐྱེད་དེ་འདུག་ཟེར་ཞུ་ནི་ལགས་ནཱ་ལུ། ལགས། ད་སྐལ་བཟང་ཁྱོད་ར་དུས་རྒྱུན་དུ་ཏེ་ཕྱག་ཞུ་ས་གི་ས་གོ་འདི་ནཱ་ཐིམ་ཕུག་ཨིན་ཏེ་གིས་སྦེ་འབད་རུང་དུས་ཡུན་ཉིནམ་གཅིག་དང་གཉིས་ཀྱི་ནང་འཁོད་ནང་ར་ཏེ་མར་ཕུན་ཚོགས་གླིང་ཁྲོམ་སྡེ་གི་གནས་སྟངས་ཚུ་ཡང་མ་བཏུབ་བཏུབ་སྦེ་གཟིགས་སྦེ་སྦེ་གནས་ཚུལ་བསྡུ་ལེན་མ་བཏུབ་བཏུབ་སྦེ་ཕུལ་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ནངས་པ་ལོག་སྟེ་ར་དུས་མཐུན་གྱི་སྙན་ཞུ་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ་སྐལ་བཟང་། ལགས་སོ། ད་དེ་བཟུམ་སྦེ་ར་ང་བཅས་ནཱ་ཐིམ་ཕུག་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མཉམ་རོགས་ཚེ་དབང་ཏེ་ནཱ་ཐིམ་ཕུག་གི་ས་གོ་ནང་ལས་ཕར་ཏེ་ད་ཅི་དྲོ་པ་ལས་ ཏེ་ཚོགས་རྒྱན་བཙུགས་ས་གི་ས་གོ་ཚུ་ནང་བྱོན། ཏེ་ནཱ་ཁྲོམ་སྡེ་གི་གནས་སྟངས་འདི་ཚུ་བལྟ་སྦེ་སྦེ་གནས་ཚུལ་བསྡུ་ལེན་འབད་དེ་གི་སྦེ་ཡོད་ཟེར། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ང་ར་མཉམ་རོགས་ཚེ་དབང་དང་གཅིག་ཁར་འབྲེལ་བ་འཐབ་ཕུལ་གེ། ང་གིས་ནཱ་ལས་ཞུ་མི་འདི་གོ་ཡི་ག་ལགས་ཚེ་དབང། གོ་ཡི་གོ་ཡི་ལགས། དེང་སང་ཨ་ས་ག་ར་གོ། ལགས། ད་རོགས་ཕུན་ཚོགས་གླིང་ལས་ཨིནམ་འདྲཝ་ཅིག་འབད་བ་ཅིན་ཀུན་ལེགས་སྒྲོལམ་དང་ཏེ་སྐལ་བཟང་གི་ཁ་ཐུག་ལས་གནས་ཚུལ་བསྡུ་ལེན་ཚུ་མ་བཏུབ་བཏུབ་སྦེ་ཕུལ་འབདཝ་ད་གྲ་སྒྲིག་གི་རིམ་པ་ཚུ་ཡང་མ་བཏུབ་བཏུབ་སྦེ་ཚུད་དེ་གི་སྦེ་ཡོད་ཟེར། ཉེན་སྲུང་གི་ཐབས་ཤེས་དང་གནས་སྐབས་ཚུ་ཡང་མ་བཏུབ་བཏུབ་སྦེ་སྒྲིག་སྟེ་ཡོད། ནངས་པ་ཏེ་དང་འདོད་ཅན་གྱི་ཚོགས་རྒྱན་བཙུགས་མི་ཚུ་བྱོནམ་ད་ལུ་ཚོགས་རྒྱན་བཙུགས་ཆོག་ཆོག་གི་གདོང་ཁ་གུ་ལྷོད་དེ་གི་སྦེ་ཡོད། བཅའ་སྒྲིག་དང་གྲ་སྒྲིག་གི་རིམ་པ་ཚུ་ཨ་ནེམ་ཅིག་གི་གནས་ཚད་ཁ་ལས་ཕར་ཡོད་ཟེར། སྙན་ཞུ་འདི་ཚུ་མ་བཏུབ་བཏུབ་སྦེ་བསྡུ་ལེན་འབད་དེ་གི་སྦེ་ཕུལ་དེས་ཟེར། ད་ཁྱོད་ར་ད་རིས་ཉིནམ་གཅིག་ར་ཕར་དང་ཚུར་བྱོན་བྱོན་ས་ར་བཞུགས་ཡི་ཟེར། ཏེ་ནཱ་ཐིམ་ཕུག་ནང་ཨིནམ་འདྲཝ་ཅིག་འབད་བ་ཅིན་གནས་དུས་མཐུན་གྱི་སྙན་ཞུ་ཅིག་ག་ཅི་ར་ཕུལ་ནི་ཡོད་རུང་གཅིག་ཨ་ནི་གཅིག་ནངས་པ་གི་དོན་ལུ་གྲ་སྒྲིག་གི་རིམ་པ་ཚུ་ག་དེ་སྦེ་ར་ཚུད་དེ་ཡོད་ག་ཅིག་ཨ་ནི་ཅིག་ཞུ་གནང་ཟེར། ལགས་ལགས། དང་པ་ར་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་སྙན་གསན་བཞུགས་མི་དེ་བཟུམ་སྦེ་ང་བཅས་ནཱ་རྒྱང་བསྒྲགས་ལྟེ་བ་ནང་ལས་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་ག་ར་ལུ་ཏེ་ཚེ་དབང་ང་ར་གིས་སྐུ་གཟུགས་བཟང་ཟེར་ཞུ་ནི་ཨིན། ཏེ་ནངས་པ་གི་ཉིནམ་འདི་ག་ནི་བ་ཉིནམ་ཁག་ཆེ་ཏོག་ཏོ་ཅིག་སྦེ་འབད་ནི་འདི་གིས་ང་ར་ཡང་སང་ལངས་ཏེ་གི་སྦེ་ད་ཅི་དྲོ་པ་ལས་འགོ་བཙུགས་ཏེ་གི་སྦེ་ནཱ་ཐིམ་ཕུག་ནང་འཁོད་ཀྱི་ཚོགས་རྒྱན་བཙུགས་ས་གི་ས་གོ་འདི་ཚུ་ནང་ལས་ཕར་བཤལ་འགྱོཝ་ད་འདི་ནང་ཡོད་པའི་གི་ཚོགས་རྒྱན་གྱི་འགོ་དཔོན་འདི་ཚུ་དང་གཅིག་ཁར་ལུ་དྲི་བ་དྲིས་ལན་རེ་འབད་ད་ཡི་ཟེར་ཞུ་ནི། ཏེ་ཨ་ནི་སྦེ་བལྟ་བའི་གི་སྐབས་ལུ་ཚོགས་རྒྱན་བཙུགས་ས་གི་ས་གོ་འདི་ཚུ་ཡང་ཧ་ལམ་གྲ་སྒྲིག་ཡར་སོང་ནུག་ཟེར། གྲ་སྒྲིག་ཡར་སོང་ནུག་ཟེར་ཞུ་དགོ་མི་འདི་ཁོང་གི་ཁ་ཐུག་ལས་ཚོགས་རྒྱན་བཙུགས་ནི་གི་འཕྲུལ་ཆས་འདི་ཚུ་འབད་དེ་འབད་ཟེར་ཅི་རུང་ཏེ་སྔོན་མ་ལས་བརྟག་དཔྱད་འདི་ཚུ་མ་བཏུབ་བཏུབ་སྦེ་འབད་དེ་གི་སྦེ་གྲ་སྒྲིག་ཡོད་པའི་གི་ལོ་རྒྱུས། ཉེན་སྲུང་གི་ཐད་ཁར་ལས་འབད་དེ་འབད་ཟེར་ཅི་རུང་དང་པ་བདེ་སྲུངཔ་ཨིན་མས། གཉིས་པ་འགག་སྡེ་ཨིན་པས། ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཏེ་མ་བཏུབ་བཏུབ་སྦེ་ཚུད་ཡོད་པའི་གི་ལོ་རྒྱུས། དེ་བཟུམ་སྦེ་མི་སེར་འདི་ཚུ་ལུ་འབད་དེ་འབད་ཟེར་ཅི་རུང་ཏེ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་ཡོད་པའི་ནི་འདི་གིས་ཏེ་ནངས་པ་གི་དོན་ལས་ཉེན་སྲུང་གི་ཐད་ཁར་བཏང་སྟེ་འབད་ཟེར་ཅི་རུང་འདྲ། འཕྲུལ་ཆས་ཀྱི་ཐད་ཁར་བཏང་སྟེ་འབད་ཟེར་ཅི་རུང་འདྲ། ཚོགས་རྒྱན་བཙུགས་པར་འོང་མི་གི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ཐད་ཁར་ལས་འབད་དེ་འབད་ཟེར་ཅི་རུང་ག་ར་གྲ་སྒྲིག་ཡར་སོ་ཡི་ཟེར། ཏེ་ཚོགས་རྒྱན་འགོ་དཔོན་འདི་ཚུ་གི་ཁ་ཐུག་ལས་དེ་སྦེ་ཞུཝ་ཨིན་པས། ས་གོ་ནང་ལས་ཕར་འགྱོ་བལྟ་སྟེ་འབད་ཟེར་ཅི་རུང་དེ་སྦེ་ར་མཐོང་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ནངས་པ་གི་དོན་ལས་ཚོགས་རྒྱན་བཙུགས་ནི་གི་དོན་ལས་ཏེ་ས་གོ་འདི་ཚུ་འདི་ག་ར་གྲ་སྒྲིག་ཡར་སོང་ནུག་ཟེར། ཨིན་རུང་མི་སེར་འདི་མིག་གིས་མི་མཐོང་ལགས། ཏེ་ནངས་པ་གི་ཉིནམ་འདི་ལུ་ཚོགས་རྒྱན་འདི་ག་དེ་སྦེ་འབྱུང་ག་འདི་ད་ལྟོ་རྩ་དང་སྤུ་ལས་ར་མི་ཤེས་པས་ལགས། ནམ་མཁའ་གི་མོ་འདི་ས་ཁ་ལས་རྩ་དང་སྤུ་ལས་ར་མི་ཤེས་པས། ནངས་པ་ག་དེ་སྦེ་འབྱུང་ག་ཨིན་ན་མེན་ན་ས་གཞི་བལྟ་གེ། རྡོ་རྗེ་གྲོ་ལ་ས་གཞི་འཆམ་ད་ཤེས་ཟེར། ཏེ་ནངས་པ་ག་དེ་སྦེ་འབྱུང་ག་ལགས། ཏེ་སྙན་ཞུ་དགོ་ཁྱོད་ཀྱིས་ཟེར། བཅའ་སྒྲིག་གི་རིམ་པ་གྲ་སྒྲིག་གི་རིམ་པ་ཚུ་མ་བཏུབ་བཏུབ་སྦེ་ཚུད་དེ་གི་སྦེ་འདུག་ཟེར། གྲ་སྒྲིག་གི་ཐད་ཁར་ཨིན་པ་ཅིན་ད་ལྟོ་གཅན་གཟན་མེན་འདི་གིས་དྲིམ་མི་ཚོར་བས་ཟེར་ཨིན་ན་ལགས། བླམ་མེན་འདི་གིས་མངོན་ཤེས་མི་མཁྱེན་པས་ཟེར། དེ་དེ་སྦེ་ར་བཞག་གནང་ཟེར་ཞུ་ནི་ཨིན་ལགས་ཚེ་དབང་ལུ། ད་ཅི་ང་བཅས་ནཱ་ཐིམ་ཕུག་ཁྲོམ་སྡེ་ཟེརཝ་ད་ལུ་ང་བཅས་ར་རྫོང་ཁག་20གི་མི་འཆམ་ས་ནཱ་ཨིན། མི་རློབས་ལས་བཅོས་སོང་པ་ཅིན་འབུམ་ལྷགཔ་སྦེ་ནཱ་ཐིམ་ཕུག་ལས་ཕར་སྡོདཔ་ཨིན་པས། ཨ་ནི་འབདཝ་ད་ལུ་ད་མི་ཚུ་གིས་ཚོགས་རྒྱན་བཙུགས་མི་ར་འབད་རུང་གནམ་མེད་ས་མེད་ཐོན་འོང་ཐིམ་ཕུག་འདི་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ཁྱོད་ར་གིས་ནཱ་ཐིམ་ཕུག་གི་འདེམས་ཁོངས་ལས་བཅོས་སོང་པ་ཅིན་ཁྲོམ་སྡེ་གི་འོག་ལུ་འདེམས་ཁོངས་ག་དེམ་ཅིག་འདུག་ག་ཟེར། ཏེ་འདེམས་ཁོངས་ཡོད་ཚད་ཅིག་ནང་ལུ་ཏེ་ཁྲོམ་དཔོན་གྱི་འདེམས་ངོ་འདི་གཉིས་ཐོན་ཏེ་ཡོད། དེ་བཟུམ་སྦེ་ཚོགས་པ་གི་དོན་ལུ་འཐུས་མི་གི་དོན་ལུ་ཡང་འདེམས་ངོ་ཚུ་ག་དེ་སྦེ་ར་ཐོན་ཏེ་ཡོད་ག། འདེམས་ཁོངས་ལ་ལུ་ཅིག་ནང་འདེམས་ངོ་མེདཔ་སྦེ་ལུས་ཏེ་ཡོད་པའི་གི་སྙན་ཞུ་ཚུ་ང་བཅས་ཀྱིས་ཨ་ནི་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་ཁྱོད་ར་གི་ཁ་ཐུག་ལས་ག་ཅི་ར་སྙན་གསན་ཕབ་སྟེ་ཕབ་ནི་ཡོད་རུང་དེ་གི་ཐད་ཁར་འདེམས་ངོ་དང་འདེམས་ཁོངས་དེ་ལས་ཚོགས་རྒྱན་བཙུགས་མི་གི་གྱངས་ཁ་ཅིག་ཁ་གསལ་རྐྱབ་སྟེ་གི་སྦེ་ཞུ་གནང་ཟེར། ལགས་བཀའ་དྲིན་ཆེ་ལགས། ད་ནཱ་ཐིམ་ཕུག་འདི་མ་པ་ནཱ་གིས་གསུངས་དོ་བཟུམ་སྦེ་རྒྱལ་ས་ལྟེ་བ་ཅིག་སྦེ་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཁྲོམ་ཁ་ལས་ཕར་འགྱོ་བལྟཝ་ད་ཅིག་འབད་བ་ཅིན་ཏེ་མི་ཤོང་མ་ཤོང་གི་དེ་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ནཱ་ལུ་ཚོགས་རྒྱན་བཙུགས་མི་གི་ཏེ་ཁོང་གིས་ཕོ་སྐྱེས་འབད་མི་འབདཝ་ད་ཅིག་འབད་བ་ཅིན་ཏེ་ཕོ་སྐྱེས་ཀྱི་དབང་དུ་བཏང་པ་ཅིན་4246དང་ཨམ་སྲུ་གི་དབང་དུ་བཏངམ་ད་ཅིག་འབད་བ་ཅིན་4913། ཏེ་ཡོངས་བསྡོམས་ཀྱི་ཚོགས་རྒྱན་བཙུགས་ནི་གི་ཏེ་ཐོ་བཀོད་གྲུབ་དོན་འདི་འབདཝ་ད་ཅིག་འབད་བ་ཅིན་9159ཡི་གི་རྩིས་འདུག་ཟེར་ཞུ་ནི་ལགས། ད་དེ་ནང་ལུ་འདེམས་ཁོངས་བདུན་ཡོད་པའི་གི་ནང་ལུ་ཏེ་དེ་སྦེ་བགོ་བཀྲམ་འབད་དེ་སྦེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་མ་པ་ང་བཅས་ཀྱིས་ཏེ་མནོ་བསམ་བཏངམ་ད་ཅིག་འབད་བ་ཅིན་ཐིམ་ཕུག་འདི་རྒྱལ་ས་ལྟེ་བ་ཅིག་སྦེ་རྫོང་ཁག་ག་ར་གི་མི་འཆམ་ས་ཅིག་སྦེ་འབད་ནི་འདི་གིས་ཏེ་ནཱ་ལས་ཚོགས་རྒྱན་བཙུགས་མི་འདི་ཏེ་ཧ་ལམ་ཅིག་ཏེ་སྟོང་ཕྲག་འབད་བ་ཅིན་50་60ཐོན་དོ་བཟུམ་སྦེ་ཏེ་འབད་དོ་ཚོརཝ་ཨིན་པས། ཨིན་དེ་འབད་ཟེར་ཅི་རུང་ཏེ་ཐོ་བཀོད་གྲུབ་མི་འདྲཝ་འདྲཝ་ཅིག་འབད་བ་ཅིན་ད་ལྟོ་དེམ་ཅིག་ལས་བརྒལ་མ་ཐོན་པས་ཟེར་ཞུ་ནི་ལགས། ཨིན་རུང་ཏེ་འགྲེམས་ཐོ་གི་ཚོགས་རྒྱན་ནང་ལུ་ཏེ་ད་རུང་ཁོང་70དེ་ཅིག་གིས་ཐོ་བཀོད་འབད་དེ་འདུག་ཟེར་ཞུ་ནི་ལགས། ལགས། ཚེ་དབང་ལུ་མཇུག་གི་གོ་སྐབས་ཅིག་ང་ཨ་ནི་ཕུལ་དགོ་ནི་མས་ཟེར། ད་མ་གཞི་བཙག་འཐུ་གི་རིམ་པ་ཐེངས་མང་ཤོས་བཟུམ་ཅིག་སྤྱི་ཚོགས་ཀྱི་བཙག་འཐུ། སྤྱི་ཚོགས་ནང་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་བཙག་འཐུ། རྒྱལ་ཡོངས་ཚོགས་འདུ་གི་བཙག་འཐུ། དེ་བཟུམ་སྦེ་ས་གནས་གཞུང་གི་བཙག་འཐུ་ད་རེས་ཀྱི་ལྟོ་བ་ཐེངས་བཞི་འགོ་འདྲེན་འཐབ་ཨིན་པས་ཟེར། དེ་མ་ཚད་དུས་མིན་གྱི་བཙག་འཐུ་ཡང་ཚར་ལེ་ཤ་ཅིག་འགོ་འདྲེན་འཐབ་འབདཝ་ད་ང་བཅས་ར་ལས་རིམ་གཟིགས་མི་དེ་གི་ནང་དོན་ནི་ལས་ཁྲོམ་སྡེ་གཉིས་ཀྱི་ས་གོ་ནང་གི་ཚོགས་རྒྱན་བཙུགས་མི་ཚུ་གིས་མ་བཏུབ་བཏུབ་སྦེ་མཁྱེན་ལགས། ང་བཅས་ར་མི་སེར་འདི་ཚུ་གིས་ལེགས་ཤོམ་སྦེ་མཁྱེན་ནུག་ཟེར་ཞུ་ནི་ཨིན། དེ་སྦེ་ཞུ་དགོ་མི་འདི་ང་བཅས་ར་ཨ་ལོ་ཆུང་ཀུ་ཅིག་ལུ་དྲིས་ད་དེ་སྦེ་ཟེར་ཞུ་རུང་ཚོགས་རྒྱན་གྱི་ཉིནམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་འདི་ནང་ལུ་ང་བཅས་ཀྱིས་གྲལ་ཁར་གཏོགས་དགོཔ་ཁག་ཆེ་ཟེར། ག་ཅི་སྦེ་ཟེར་དྲིཝ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་རའི་རྒྱལ་ཁབ་ཀྱི་མཐའ་དོན་ལུ་ཨིན་ཟེར། མི་དབང་མངའ་བདག་རིན་པོ་ཆེ་གིས་གནང་གནངམ་ཨིན་ཟེར། ཏེ་ཕམ་རྒན་ཤོས་འདི་ཚུ་ལུ་དྲིས་ད་དེ་སྦེ་ཟེར་ཞུ་རུང་ཁོང་གིས་ལོ་རྒྱུས་དེ་སྦེ་ར་སླབ་ནི་ཟེར་ཞུ་ནི་ལགས། ད་ཨ་ནི་འདི་ཚུ་བལྟ་འབདཝ་ད་ཏེ་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་འགོ་བཙུགས་ཏེ་ག་མ་འགྱོ་དེ་སྦེ་ཟེར་ཞུ་རུང་མི་སེར་འདི་ཚུ་གིས་ལེགས་ཤོམ་སྦེ་མཁྱེན་ནུག་ཟེར་མི་འདི་ཏེ་ང་ར་གི་སེམས་ཁ་ལུ་ཚོར་སྣང་ཅིག་ཆགས་ཡི་ཟེར་ཞུ་ནི་ལགས། ཨིན་རུང་འདི་ཚོར་སྣང་ཙམ་ཅིག་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་མི་སེར་འདི་ཚུ་གིས་ཏེ་ཁོང་ཁ་ཐུག་ལས་སང་ལཱ་དེ་སྦེ་ར་འདུག་ཟེར། ཏེ་ནངས་པ་ཚོགས་རྒྱན་བཙུགས་པར་འགྱོ་ནི་གི་དོན་ལས་ལ་ལུ་ཅིག་ས་ཐག་རིང་ས་ལས་ཏེ་ད་ལྟོ་ནཱ་ཕེབས་ཏེ་གི་སྦེ་འདུག་ཟེར། ད་ལྟོ་ཁྲོམ་ཁར་མར་འགྱོ་སྟེ་གི་སྦེ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཨ་རྟག་སྣུམ་འཁོར་ཡོད་པའི་གི་ཁར་ལུ་ད་རེས་འདི་ཧེང་སྐལ་ར་ཨེབ་ད་རྐྱབ་སྟེ་གི་སྦེ་འདུག་ཟེར། ད་ཨ་ནི་འདི་ཚུ་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ས་གནས་ཁག་གི་ནཱ་ཐིམ་ཕུག་ལུ་ཏེ་ང་བཅས་ར་ཚོགས་རྒྱན་བཙུགས་ནི་གི་ཐོ་བཀོད་འཇུག་མི་འདི་ཚུ་འབད་དེ་འབད་ཟེར་ཞུ་རུང་ཏེ་བྱོན་བྱོནམ་བཟུམ་གྱི་ཚོར་སྣང་དེ་སྦེ་ཤར་ཡི་ཟེར། ལགས། ད་ཨ་ནི་སྦེ་འབདཝ་ད་ང་བཅས་ཚུ་གི་ཁ་ཐུག་ལས་ཏེ་ངོས་ལེན་དང་ཏེ་ཁོང་གི་ཁ་ཐུག་ལས་གནམ་མེད་ས་མེད་སང་ལཱ་དེ་སྦེ་འདུག་ཟེར་ཞུ་དོ། ལགས། དུས་ཡུན་ཐུང་ཀུ་ཅིག་ནང་ཁྱོད་ར་གི་ཁ་ཐུག་ལས་གནས་ཚུལ་གནས་སྟངས་སྙན་ཞུ་ཚུ་མ་བཏུབ་བཏུབ་སྦེ་ཕུལ་གནང་སྟེ་བཀའ་དྲིན་ཆེ་ཟེར་བ་ནངས་པ་ལོག་དུས་མཐུན་གྱི་སྙན་ཞུ་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་སྦེ་མཇལ་གེ་ཟེར་ཞུ་ནི་ཨིན་ལགས། ད་མ་གཞི་ནཱ་གནས་ཚུལ་བསྡུ་ལེན་པ་གསུམ་གྱི་ཁ་ཐུག་ལས་ཁ་གསལ་སྦེ་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་ཡི་ཟེར། ཨིན་རུང་ང་ར་གི་ཁ་ཐུག་ལས་ཁག་ཆེ་བའི་གི་གཏམ་ཡང་བསྐྱར་ཨིན་པས་དྲན་གསོ་བཟུམ་ཅིག་སྦེ་ཕུལཝ་འདྲཝ་ཅིག་འབད་བ་ཅིན་ནངས་པ་ཚོགས་རྒྱན་བཙུགས་ནི་གི་དུས་ཚོད་འདི་ཨིན་པ་ཅིན་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་གི་སྦེ་ཕྱི་རུ་ཆུ་ཚོད་5་ཚུན་ཚོད་འདུག་ཟེར་ཞུ་ནི་ཨིན་ལགས། ཏེ་ཚོགས་རྒྱན་བཙུགས་པར་འགྱོཝ་ད་ལུ་རང་གི་ཁེ་སང་གི་དོན་ལུ་རང་ཕར་བཅའ་མར་གཏོགསཔ་ད་ལུ་ཁེ་སང་ཚངམ་སྦེ་བཅའ་མར་གཏོགས་རང་གི་ཐོབ་དབང་སྤྱོད་ནི་གི་དོན་ལུ་ཚོགས་རྒྱན་གྱི་ངོས་འཛིན་འདྲ་པར་འདི་བསྣམས་འབྱོན་དགོ་པས་ཟེར། ག་དེམ་ཅིག་སྦེ་ངོས་འཛིན་འདྲ་པར་འདི་མེད་པ་ཅིན་རང་གི་ངོ་སྤྲོད་ལག་ཁྱེར་བསྣམས་འབྱོན་རུང་བཏུབ་པས་ཟེར་ཞུ་ནི་ཨིན་ལགས། དེ་ནང་ལུ་འབད་ཆོགཔ་དང་མ་ཆོག་པའི་གི་ལོ་རྒྱུས་ཡང་ཐོན་ཡི་ཧ་གོ་འོང་། ཨིན་རུང་དྲན་གསོ་སྦེ་ལོག་སྟེ་ཕུལཝ་འདྲཝ་ཅིག་འབད་བ་ཅིན་ཆང་འཐུང་སྟེ་གི་སྦེ་འོང་མི་ཆོག་པས་ཟེར་ཞུ་ནི། མཚོན་ཆ་འབག་སྟེ་གི་སྦེ་འོང་མི་ཆོག་པས་ཟེར་ཞུ་ནི། ད་ཁག་ཆེ་ཤོས་ར་ཏེ་ས་གོ་ནང་ལུ་རོགས་འགོ་འདྲེན་འཐབ་མི་གི་འགོ་དཔོན་ཚུ་ཐེམ་ཐེ་ཁ་ལས་ཕར་ཞུ། ང་བཅས་ར་བཅའ་མར་གཏོགས་པར་འབྱོན་ཏེ་ཚོགས་རྒྱན་བཙུགས་པར་འབྱོན་འབདཝ་ད་རང་གི་ཐོབ་དབང་སྤྱོད་ནི་གི་དོན་ལུ་འབྲེལ་བ་ཡོད་པའི་གི་འགོ་དཔོན་དང་འགོ་དཔོན་ཚུ་དང་གཅིག་ཁར་མཉམ་འབྲེལ་དང་ཁོང་ལུ་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་ཁག་ཆེ། འདི་མཛད་དེ་སྦེ་ར་མཛདཔ་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ང་བཅས་ར་ཁ་གསལ་ལྡན་མི་ག་ར་གིས་ཏེ་དམངས་གཙོའི་གི་ལམ་ལུགས་ཨིན་པས་ཟེར། དམངས་གཙོའི་གི་ལམ་ལུགས་ནང་ལུ་རང་གི་ཐོབ་དབང་ཁག་ཆེ་ཤོས་ཅིག་འདི་ཏེ་ཚོགས་རྒྱན་ཕུད་རྡོག་ཅིག་འདི་ཨིན་ཟེར། ཨ་ནི་ཚོགས་རྒྱན་ཕུད་རྡོག་ཅིག་འདི་རང་མོས་དང་རྣམ་དག་གི་སྒོ་ལས་སྦེ་ནངས་པ་གི་ཉིནམ་འདི་ཁར་ལུ་བཅའ་མར་གཏོགས་པར་འབྱོན་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནངས་པ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8་ལས་འགོ་བཙུགས་ནི་ཨིན་པས། ཆུ་ཚོད་9་དང་10་གྱི་བར་ན་ང་བཅས་དུས་མཐུན་སྙན་ཞུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། དེ་བཟུམ་སྦེ་ཉིན་མ་ཆུ་ཚོད་1་ལས་ཆུ་ཚོད་2་ཚུན་ཚོད་ཀྱི་བར་ན་ཡང་ང་བཅས་ཀྱིས་དུས་མཐུན་སྙན་ཞུ་འབད་དེ་གི་སྦེ་ཕུལ་འོང་། ཏེ་ཕྱི་རུ་མཇུག་བསྡུཝ་ད་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་གནས་སྐབས་ཀྱི་གྲུབ་འབྲས་ཚུ་ཡང་གསལ་སྟོན་འབད་དེ་གི་སྦེ་ཕུལ་འོང་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ནངས་པ་ལོག་སྐུ་གཟུགས་བཟང་སྦེ་མཇལ་གེ་ཟེར། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་R&R ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7་པའི་སྤྱི་ཚེས་6་ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7་པའི་སྤྱི་ཚེས་16་ཉིན་མ་ཆུ་ཚོད་1་གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་ཕུག་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་20ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་ཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱུན་ས་ཁོངས་ནང་ཚོགས་རྒྱུན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་སྟེ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་པང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས་ སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་ཀྱི་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊ་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་འཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊ་ཡ། པོའིནཊ་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊ་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊ་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊ་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊ་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊ་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་བཏུབ་ཨིན་ན། པོའིནཊ་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་ཏེ་ཁྱེད་ར་གཉིས་རྩིས་ཞུ་བ་ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གྱི་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡི། སྤ་རོ་རྫོང་ཁག་ནང་ཡོད་མི་གི་ས་གནས་སྤང་ཀ་ལ་ཟེར་མི་འདི་ད་རེས་ན་གཞོན་དང་ཕྱིའི་བརྟག་ཞིབ་འདི་ཚུ་གི་དོན་ལས་ལག་ཤེས་འགྱོ་ས་གི་ས་གོ་ཡོངས་གྲགས་ཅན་ཅིག་ལུ་འགྱུར་ཏེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡི། དེ་མ་ཚད་ད་རེས་ཀུན་གསལ་ཕོ་བྲང་ལུ་སྦེ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་ཚོགས་འཁོར་བསྐོར་གནང་ཡོདཔ་ཨིན་མས། འདས་པའི་ལོ་ངོ་གཅིག་གི་རིང་ལུ་དད་ཅན་མི་ངོམ་30000་དེ་ཅིག་གིས་ཉིན་ལྟར་བཞིན་དུ་ར་སྐྱབས་རྗེ་མཆོག་ལས་བཀའ་ཁྲིད་དང་བཀའ་དབང་ཚུ་ཞུ་ནུག། དེ་སྒང་སྐྱབས་རྗེ་མཆོག་གིས་དམ་པའི་ཆོས་སྒྲུབ་སྐབས་དང་ལས་རྒྱུ་འབྲས་ཀྱི་རྣམ་གཞག་དེ་བཟུམ་སྦེ་ར་མི་རྟག་པ་ཚུ་གི་སྐོར་ལས་ཆོས་ཚུ་གསུངས་གནང་ཡོདཔ་ཨིན། ཏེ་ཆོས་ཞུ་མི་ཚུ་གིས་ར་འབད་རུང་ཟླ་ངོ་གཅིག་གི་རིང་ལུ་སྐྱབས་རྗེ་མཆོག་གི་ཞབས་ལས་ཆོས་ཞུ་ནི་ཐོབ་མི་ལས་བརྟེན་བསམ་བཟོ་ཡོདཔ་དང་དགེ་བའི་ལཱ་ལུ་བརྩོན་ནིའི་སེམས་ཤུགས་ཚུ་ཡང་ཐོབ་ཅི་ཟེར་བཤདཔ་ཨིན་མས། སྤུ་ན་ཁ་ཡང་གནང་ནི་ཨིན་མས། དེ་སྦེ་གནངམ་ད་ང་བཅས་མི་སེར་ལུ་རྟག་པ་བརྟན་པ་མིན་འདུག། ནམ་ཤི་གོ་ནུམ་ཤི་གོ་ཟེར། ཏེ་ང་བཅས་ནཱ་བཅར་མ་བཏུབ་སྟེ་གནམ་མེད་ས་མེད་ཏེ་གནམ་མེད་ས་མེད་སེམས་དགའ་བ་དང་སྐྱོ་བ་ཡང་ལང་ཡི་ཟེར་ཞུ་དོ་ལགས། ཏེ་ད་ཏེ་རེ་ལས་མཇུག་བསྡུ་མས། ཏེ་མཇུག་བསྡུ་རུང་ཏེ་ད་རུང་ཕར་མཇལ་ནི་གི་སྨོན་ལམ་ལོག་ཅི་ལོག་ཅི་སྨོན་ལམ་བཏབ་སྟེ་ཏེ་ཨ་ནི་གི་ཆོས་ཞུ་ནི་སྦེ་ར་མནོ་བསམ་ཡོད་ལགས། རྗེ་མཁན་པོ་གིས་ཏེ་ཆོས་གནང་ཨ་ནི་འབདཝ་ད་ལུ་ཏེ་བསམ་པ་འདི་བཟོ་ཡི་ཟེར་ཞུ་ནི། ཏེ་རོགས་བཟུམ་སྦེ་ཏེ་ཆོས་གནམ་མེད་ས་མེད་ཅིག་ཏེ་ཨ་ནི་སྦེ་ཏེ་ད་ཚེ་ཚེ་ཧ་ཡང་མ་གོ་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་རྗེ་རིན་པོ་ཆེ་གིས་མ་བཏུབ་བཏུབ་སྦེ་བཀའ་སློབ་འདི་གནང་འབདཝ་ད་ལུ་ཏེ་མཎྜལ་འབུམ་བསག་དགོ་པས། དེ་ལས་ཕྱག་འབུམ་བཏོན་དགོ་པས། ཏེ་ཨ་ནི་སྦེ་བཀའ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་རིན་པོ་ཆེ་གིས་བཀའ་གནང་མི་འདི་ཏེ་ང་ཁ་ཐུག་ལས་འདི་ཏེ་བཀའ་སྒྲུབ་སྦེ་ར་ཏེ་ཕྱག་ཞུ་ནི། དབང་ཞུ་མི་ཁྲིད་ཞུ་མི་ག་ར་ཏེ་ད་སེམས་དགའ་ཡི་རང་དད་པ་མོས་གུས་སྦོམ་སྦེ་སྐྱེས་ཏེ་ཏེ་ནཱ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་སྐྱབས་རྗེ་རྡོ་རྗེ་འཆང་ང་བཅས་ར་ནཱ་ལུ་ཏེ་སྐུ་ཚེ་ཞབས་པད་བརྟན་ཏེ་སྦེ་བཞུགས་བཅུག་ཟེར་ད་རིས་སྨོན་འདེབས་དེ་སྦེ་ཕུལ་ཡི་ལགས། ལ་ལུ་ཅིག་ཏེ་གཡུས་ཁ་ལུ་འཇིག་རྟེན་མི་ནག་པའི་ས་ཁ་ལུ་ཏེ་ཆོས་ཀྱི་ལུང་འདི་ཚུ་མ་ཐོབ། ཏེ་ཁྲིད་དབང་འདི་ཚུ་ག་དེ་སྦེ་ཨིན་ན་ཧ་མ་གོ་མི་འདི་ཚུ་ཏེ་ད་རིས་ནཱ་གནམ་མེད་ས་མེད་རུང་ཡར་མར་གསུང་བཤད་གསལ་བསྒྲགས་གནང་སྟེ་གིས་སྦེ་ཏེ་ང་བཅས་དབང་འདི་མ་བཏུབ་བཏུབ་སྦེ་ཐོབ། ཁྲིད་ཡང་ཐོབ། དེ་མ་ཚད་སྤ་རོ་ལུ་ཡང་བཀའ་ཁྲིད་གནང་ནི་ཨིནམ་ད་སྤུ་ན་ཁ་ལུ་འབད་བ་ཅིན་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གཉིས་ཆ་ར་གནང་ནིའི་ལས་རིམ་འདུག། ཏེ་དུས་རབས་ལས་བཅད་དེ་འབྲུག་གི་རྗེ་མཁན་རིམ་བྱོན་རྣམས་ཀྱིས་བཀའ་ཁྲིད་ཟབ་མོ་དེ་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དེ་སྲོལ་མ་ཉམས་པར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རེས་གཟའ་ཉིམ་གི་དྲོ་པ་རྒྱ་གར་མ་ཧཱ་རཱཤ་ཊ་ལས་སྐྱེས་ལོ་32ལང་མི་བརྟག་ཞིབ་ཕོ་སྐྱེས་ཅིག་ཁོ་ར་གི་རྐང་འཁོར་བའིཀ་དང་སྦྲགས་ཏེ་སྦེ་སྤུ་ན་གཙང་ཆུ་ནང་བུད་སོཔ་ཨིན་མས། ཏེ་གནད་དོན་དེ་དེ་ཚེ་དྲོ་པ་ཨཔ་ཅིག་གིས་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ད་རུང་གནས་ཚུལ་བྱིན་མི་དེ་ཚུ་དང་འཁྲིལཝ་ད་ལུ་འགྲུལ་པའི་གི་སྒེར་འཁོར་སྦེ་ཐོ་བཀོད་འབད་ཡོད་མི་གི་རྐང་འཁོར་དེ་ཆུ་གི་ཉེ་འདབས་ལས་ཐོབ་ཡོདཔ་ཨིན་པས། ཏེ་དེ་མ་ཚད་བརྟག་ཞིབ་དེ་དང་ཁོ་རའི་གི་ལམ་སྟོན་པ་དེ་སྤུ་ན་ཁ་གི་ཟ་ཁང་ཅིག་ནང་ལུ་སྡོད་ཡོདཔ་ད་བརྟག་ཞིབ་དེ་གིས་ཉེ་འདབས་ཀྱི་ས་གནས་དེ་ཚུ་ལྟ་བར་འགྱོ་ནི་གི་དོན་ལས་ལམ་སྟོན་གྱི་རྐང་འཁོར་བའིཀ་དེ་ལེན་ཏེ་བཏང་ནུག་ཟེར་ཨིན་པས། ཏེ་བརྟག་ཞིབ་ཕོ་སྐྱེས་དེ་གིས་གྲུ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་རྐང་འཁོར་དེ་བཏང་ཆོག་པའི་གི་གནང་བ་དེ་ཚུ་ཡང་ལེན་ཏེ་འདུག་ཟེར་ཨིན་པས། ཏེ་ཕོ་སྐྱེས་དེ་འབྲུག་ལུ་ཁོ་ར་རྐྱངམ་གཅིག་སྦེ་བརྟག་ཞིབ་ནང་འོང་ཡོདཔ་ད་དེ་ཚེ་རྐྱེན་ངན་དེ་བྱུངམ་ད་ཁོ་ར་དབང་སྡེ་དང་རྩི་རང་གི་གཞུང་ལམ་བདའ་སྟེ་སྦེ་འགྲོ་འགྲུལ་འབད་བའི་སྒང་ཨིནམ་སྦེ་བཤད་ཅི། ཏེ་ཕོ་སྐྱེས་དེ་ད་ལྟོ་འཚོལ་བའི་སྒང་ར་འདུག། ཧེ་མ་འབད་བ་ཅིན་པང་ཀ་ལ་ཟེར་མི་གི་ས་གོ་དེ་གི་སྐོར་ལས་བཤད་མི་དེ་གནས་སྐབས་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ནངས་པ་འབད་བ་ཅིན་ས་གནས་དེ་བདུན་ཕྲག་ངལ་གསོ་དེ་ཚུ་གི་སྐབས་ལུ་ན་གཞོན་དང་ཕྱིའི་མི་དེ་ཚུ་གི་དོན་ལས་བཤལ་འགྱོ་ས་གི་ས་གནས་ཡོངས་གྲགས་ཅིག་ལུ་འགྱུར་ཏེ་སྦེ་འདུག། དེ་མ་ཚད་པང་ཀ་ལ་གི་སྐོར་ལས་མི་སྡེ་བརྡ་བརྒྱུད་དེ་ཚུ་ནང་ལུ་ཡང་ཁྱབ་སྤེལ་སྦོམ་སྦེ་ར་སོང་ཡོདཔ་ལས་ལ་དྭགས་དེ་བཤལ་འགྱོ་ས་གི་ས་གོ་གསརཔ་ཅིག་སྦེ་ཐོན་ཡོདཔ་ཨིན་མས། མ་གཞི་སྤ་རོ་རྫོང་ཁག་ནང་ཡོད་པའི་ས་གནས་སྤང་དཀར་ལ་འདི་ཚེ་བུམ་གནས་ཁ་ཐུག་འགྱོ་སའི་ལམ་ཁ་ཨིནམ་ལས་ཧེ་མ་འབད་བ་ཅིན་གནས་མཇལ་བར་འགྱོ་མི་གནས་སྐོརཔ་ཚུ་མ་གཏོགས་མི་དེ་ཅིག་ར་འོང་ནི་མེདཔ་ཨིན་མས། ཨིན་རུང་ད་རེས་ནངས་པ་འབད་བ་ཅིན་སྤང་དཀར་ལ་འདི་ས་ཆའི་མཛེས་སྣང་དང་སྐྱེ་ཤིང་མེ་ཏོག་ཚུ་གི་སྐོར་ལས་མི་ཚུ་གིས་གློག་བརྙན་དང་པར་མ་འདྲཝ་ཚུ་བཏབ་སྟེ་མི་སྡེ་བརྡ་བརྒྱུད་ཊིག་ཊོག་ནང་ལས་ཕར་ཁྱབ་སྤེལ་སྦོམ་སྦེ་ར་འགྱོ་སྟེ་འདུག། དེ་འབད་ནི་འདི་གིས་འབྲུག་ནང་འཁོད་དང་ཕྱི་རྒྱལ་ལས་ན་གཞོན་མང་ཤོས་ཅིག་གིས་ར་ངལ་གསོ་གི་སྐབས་ས་གནས་འདི་ཁར་བཤལ་ཏེ་འགྱོ་མི་གི་གྱངས་ཁ་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ང་བཅས་ཆ་རོགས་ང་བཅས་ག་ར་གུ་རུབ་བཟོ་སྦེ་ཏེ་ང་བཅས་སྤང་དཀར་ལ་ཟེར་ད་རེས་གནམ་མེད་ས་མེད་བའི་རལ་འགྱོ་སྟེ་འདུག་ལགས། ཨ་ནི་ཊིག་ཊོག་ནང་མཐོང་སྦེ་ཏེ་ག་ར་གིས་པར་འདི་ཚུ་འཇའ་ཆི་ཆི་སྦེ་པོསཊ་འབད་སྦེ་འདུག་པ་ལགས། ཏེ་ད་རེས་ང་བཅས་ཡར་འགྱོ་ད་ཡི་ལགས། ཡར་ལྷོདཔ་ད་ཏེ་ནཱ་ལམ་ཁ་ལས་འགོ་བཙུགས་པའི་སྒོ་ལས་ཆརཔ་རྐྱབ་ནི་འགོ་བཙུགས་ཡི་ལགས། ཏེ་ཡར་ལྷོདཔ་ད་ཏེ་པར་ཡང་ལེགས་ཤོམ་སྦེ་བཏབ་མ་ཚུགས། ཏེ་སེམས་ཅིག་མ་དགའ། ཏེ་ལོག་སྟེ་ཤུལ་ལས་ང་བཅས་འོང་ནི་གི་སེམས་འདི་ཡི་ལགས་ད་རུང་། ཏེ་ཁོང་མང་ཤོས་ཅིག་གིས་ར་ལ་འདི་གུ་ལྷོད་ནི་བ་ལྷག་སྟེ་ལམ་བདའ་སྟེ་ས་ཆ་དང་སྐྱེ་ཤིང་མེ་ཏོག་དེ་བཟུམ་སྦེ་ར་རླུང་མ་བསིལ་ཏོང་ཏོ་སྦེ་འཕུ་དོ་ཡོདཔ་ལས་སེམས་ལུ་ཞི་བདེ་བྱུང་ཚུགས་དོ་ཡོདཔ་སྦེ་བཤད་ནི་འདུག། དེ་མ་ཚད་མི་སྡེ་བརྡ་བརྒྱུད་འདི་ཚུ་ནང་ཧེ་མ་འགྱོ་མི་ཚུ་གིས་གློག་བརྙན་ཐུང་ཀུ་ཐུང་ཀུ་སྦེ་དགའ་ཏོག་ཏོ་སྦེ་བཟོ་སྟེ་བཙུགས་ཏེ་ཡོད་མི་ལས་བརྟེན་ས་གནས་འདི་ཁར་འགྱོ་ནི་འདི་ཧེང་སྐལ་སྤྲོ་བ་ཐེབས་ཅིག་ར་བྱུང་དོ་ཡོདཔ་སྦེ་ཨིན་མས། མཇལ་དགོ་མི་གནས་འདི་ཚུ་འདི་ར་ང་བཅས་ཁ་ཙ་ནི་ཊིག་ཊོག་ནང་ལས་ཐོན་ཡི་པ་ལགས། ཨ་ནི་བྷུ་ཊ་ནིསི་ཌི་རིམ་མར་ཟེར། ཏེ་ཁོ་གིས་ཊིག་ཊོག་ནང་མཐོང་ཞིནམ་ལས་ཏེ་ག་ར་མི་དར་ཁྱབ་ཡར་སོ་ནུག། ཏེ་ཨ་ནི་འབད་ནི་འདི་གིས་ང་བཅས་སྤྲོ་བ་བརྟན་སྦེ་ལགས་ད་རིས་འགྱོ་ད་ད་ཨིན་ལགས། ཏེ་སྤང་དཀར་ལ་འགྱོ་སའི་ལམ་ཁར་ཆགས་ཏེ་ཡོད་མི་སྤ་རོ་ཨོ་རྒྱན་གུ་རུ་འགན་འཛིན་གྲྭ་ས་དབུ་འཛིན་གྱིས་བཤད་དོ་བཟུམ་འབད་བ་ཅིན་འདས་པའི་ལོ་གཅིག་གི་ནང་འཁོད་ལུ་ར་སྤང་དཀར་ལ་ལུ་བཤལ་འགྱོ་མི་གི་གྱངས་ཁ་འདི་གནམ་མེད་ས་མེད་ཡར་སེང་སོང་ཡོདཔ་སྦེ་ཨིན་མས། ད་ཧེ་མ་འབད་བ་ཅིན་སྤང་དཀར་ལ་ལུ་ཏེ་ལ་ཕྱི་འགྱོ་མི་འདི་ཏེ་ཉུང་སུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་གཡུས་ཁ་ལུ་བཞུགས་མི་འདི་ཚུ་གིས་ཏེ་ལཱ་གི་བར་ན་གུ་ལས་ཕར་ཨ་ཙི་ཁམས་སངས་ནི་གི་ཆེད་དུ་ལུ་ཏེ་ཡར་ལུ་ཨ་ཙི་རེ་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་དང་གཅིག་ཁར་སྤང་དཀར་ལ་གི་རྩ་བ་ལུ་ཚེ་བུམ་གནས་ཟེར་གནས་ཅིག་ཡོད་ལགས། ཨ་ནཱ་མཇལ་བར་འགྱོ་མི་ཨ་ཙི་རེ་མ་གཏོགས་ཅིག་པོ་ད་དུས་ཅི་བཟུམ་སྦེ་གནམ་མེད་ས་མེད་ཏེ་ཉིནམ་གཅིག་ནང་ལུ་མི་400 500སྦེ་དེ་སྦེ་འགྱོ་མི་འདི་ཏེ་དུས་ཅི་འགོ་ཐོག་དང་པ་ཨིན་ཟེར་ཞུ་ནི་ཨིན་ལགས། ཏེ་སྤང་དཀར་ལ་བཟུམ་སྦེ་ས་གནས་འདི་ཚུ་གི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་མང་སུ་སྦེ་བཙུགས་པའི་སྒང་ལས་ཧེ་མ་དེ་ཅིག་ར་ཡོངས་གྲགས་མེད་པའི་འབྲུག་པའི་ས་གནས་དགའ་ཏོག་ཏོ་ཚུ་ཡང་ཤེས་ཚུགས་པའི་ཁེ་ཕན་བྱུང་དོ་ཡོདཔ་ཨིན་མས། དེ་ལས་བརྟེན་དུས་ཚོད་དོན་དང་ལྡནམ་སྦེ་ལག་ལེན་འཐབ་ནི་དང་མ་འོངས་པའི་ནང་ལ་བཤལ་དང་རྐང་འགྲུལ་ས་ཁོངས་ཅིག་སྦེ་བཟོ་སྟེ་ལྟ་བཤལ་ས་ཁོངས་ཅིག་ལུ་འགྱུར་བའི་འོས་འབབ་དང་གོ་སྐབས་སྦོམ་སྦེ་ར་མཐོང་ཚུགསཔ་ཨིན་མས། མ་གཞི་ས་གནས་གསརཔ་དགའ་ཏོག་ཏོ་འདི་ཚུ་མི་སྡེ་བརྡ་བརྒྱུད་ལས་བརྟེན་མི་མང་གིས་ཤེས་ཚུགས་པའི་ལྷན་ཐབས་འབད་དོ་ཡོད་རུང་མཁས་མཆོག་ཚུ་གིས་འབད་བ་ཅིན་གསོ་བ་དང་རང་བཞིན་གནས་སྟངས་ཀྱི་ཐད་ཁར་ཚ་གྱང་དང་འགན་འབག་དགོཔ་སྦེ་ཡང་དྲན་གསོ་འབདཝ་ཨིན་མས། དེ་ཡང་རི་ཁ་ལས་ག་རྣོ་ག་མཐོང་བཏོག་སྟེ་བཟའ་ནི་དང་རི་དྭགས་སེམས་ཅན་ལུ་གནོདཔ་བཀལ་ནི་དེ་བཟུམ་སྦེ་ཆགས་ཉེས་འཛིན་སྐྱོང་འཐབ་ནི་འདི་ག་ནི་ལས་གལ་ཆེཝ་ཨིནམ་འདི་ག་ར་གིས་སེམས་ཁར་ངེས་དགོཔ་ཨིན་མས། ཏེ་ས་གནས་འདི་གི་སྐོར་ལས་གློག་བརྙན་བཟོ་བཙུགས་མི་འདི་གིས་འབྲུག་པའི་ས་ཆའི་མཛེས་ཧིང་དང་སྲོལ་རྒྱུན་ཚུ་ཡང་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། མ་ལེ་ཤི་ཡ་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་19མན་ཆད་ཀྱི་ACCཨམ་སྲུ་གི་ཀིར་ཀེཊ་གི་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཡུ་ནའི་ཊེཌ་ཨ་རབ་ཨི་མི་རེཊསི་ལས་རཱན་45གིས་སྦེ་ཕམ་སོ་ནུག། ཏེ་UAEགི་ཨོ་བར་20ནང་ལུ་རཱན་133བཟོ་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་ཝི་ཀེཊ་བརྒྱད་ཤོར་མི་དང་བསྟུན་ཏེ་སྦེ་རཱན་88ལས་བརྒལ་བཟོ་མ་ཚུགས་པར་འདུག། ཏེ་དེ་དང་གཅིག་ཁར་རྩེད་འགྲན་དང་པའི་གི་ནང་ལུ་འབྲུག་པའི་སྡེ་ཚན་གྱིས་ཨོ་མན་ལས་རཱན་1གིས་སྦེ་རྒྱལ་ཡོདཔ་ད་ནངས་པ་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ལུ་ཨིན་ཌོ་ནེ་ཤི་ཡ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། ཏེ་འབྲུག་པའི་སྡེ་ཚན་འདི་ཨོ་མན་དང་ཡུ་ནའི་ཊེཌ་ཨ་རབ་ཨི་མི་རེཊསི་དང་གཅིག་ཁར་ལུ་སྡེ་ཚན་ཁ་པའི་གི་ནང་ལུ་ཚུད་ནུག། གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡོདཔ་ཨིན། སྤ་རོ་རྫོང་ཁག་ནང་ཡོད་མི་གི་ས་གནས་སྤང་དཀར་ལ་འདི་ཏེ་ད་རེས་ན་གཞོན་དང་ཕྱིའི་བརྟག་ཞིབ་འདི་ཚུ་གི་དོན་ལས་ལ་བཤལ་འགྱོ་ས་གི་ས་གོ་ཡོངས་གྲགས་ཅན་ཅིག་ལུ་འགྱུར་ཏེ་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་དེ་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། དེ་ལས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་1་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཆོས་བཤད་ནི་དང་ཉན་ནི་དགེ་སློང་ནང་འཛུལ་ནི་བཤད་གྲྭ་གསརཔ་འགོ་བཙུགས་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་བང་མཛོད་བཙུགས་ནི་ལེགས་པའི་བསྟུན་གྲོས་འབད་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་བཟོ་ནི་ཏེ་ཉིམ་ཕྱེད་ཚུན་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་2་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་གྲངས་སུ་ཡན་གོ་བའི་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་ཚང་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་དང་རིང་བསྲེལ་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དྲོ་པ་གི་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་1,60,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026་གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15་གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་5་ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམས་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་338་ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338་ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342་ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10་ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་སྟེ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་སྤང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས་ སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ངེ་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའེ་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའེ། ཨིན་ན། འབའ་ཤི་འབའ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊས་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའེ། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊས་ཡ། པོའིནཊས་འདི་མེན་ཝའེ། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊས་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའེ། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊས་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་ནི་ང་མ་ཟེར་ཏེ་ཝའེ། ཝའེ། པོའིནཊས་འདི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊས་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོརོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊས་འདི་ག་ཅི་འབད་དོ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའེ། དེ་འདི་ཁྱོད་ར་གཉིས་རྩིས་ཞུ་བ་ཞིང་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས་ཤིག། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོརོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའེ། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའེ། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་ཨིན་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་གོ་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་ཨིན་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ། ལགས་སོ། ལས་རིམ་གཟིགས་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ད་རེས་ས་གནས་གཞུང་བཞི་པའི་རྫོང་ཁག་ཁྲོམ་སྡེ་གི་ཚོགས་སྡེ་གི་བཙག་འཐུ་ཚུ་འགོ་འདྲེན་འཐབ་པའི་བསྒང་ཡོད་མི་འདི་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ཨིན་ལགས། ད་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ལོ་2026སྤྱི་ཟླ་དྲུག་པའི་གི་སྤྱི་ཚེས་11ལུ་བཙག་འཐུ་གི་བརྡ་འཕྲིན་འདི་གནང་ཡི་ཟེར་ཞུ་ནི། ད་ད་རིས་ཀྱི་ལྟོ་བ་དུས་ཡུན་ཟླ་ངོ་གཅིག་གི་ནང་འཁོད་ལུ་ཏེ་བཙག་འཐུ་གི་རིམ་པ་ཚུ་འགོ་འདྲེན་ག་ཅི་ར་འཐབ་སྟེ་འབད་རུང་ཏེ་རྐྱེན་བར་ཆད་ག་ནི་མེད་པར་ལེགས་ཤོམ་སྦེ་སོང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་བཙག་འཐུ་གི་རིམ་པ་ཟེརཝ་ད་ཁག་ཆེ་བའི་ནང་ལས་ཆེ་ཤོས་ཅིག་ཚོགས་རྒྱན་གྱི་ཉིནམ་འདི་ཨིན་ཟེར་ཞུ་ནི། ད་ཚོགས་རྒྱན་གྱི་ཉིནམ་ཟེརཝ་ད་ལུ་འདི་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་བཙག་འཐུ་གི་གཞི་རྩ་རང་མོས་དང་རྣམ་དག་འདི་གནམ་མེད་ས་མེད་ཁག་ཆེ་ཟེར། ད་རང་མོས་དང་རྣམ་དག་ཁག་ཆེ་ཟེརཝ་ད་ས་གོ་ནང་ལུ་བཅའ་སྒྲིག་དང་གྲ་སྒྲིག་ཚུ་ག་དེ་སྦེ་ར་ཡོད་ག། ཏེ་འདི་ཚུ་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རང་མོས་དང་རྣམ་དག་འདི་རང་བཞིན་གྱིས་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི། ད་ད་རིས་ཨིནམ་འདྲཝ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་ཐིམ་ཕུག་ཁྲོམ་སྡེ་དང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་གཉིས་ནང་ཏེ་བཙག་འཐུ་འགོ་འདྲེན་འཐབ་ཨིན་ཟེར་ཞུ་ནི། ཏེ་ནངས་པ་ཚོགས་རྒྱན་གྱི་ཉིནམ་འབདཝ་ལས་བརྟེན་ཏེ་གི་སྦེ་ནངས་པ་གི་དོན་ལུ་གྲ་སྒྲིག་དང་བཅའ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་འདི་ཚུ་ང་བཅས་ལས་རིམ་གཟིགས་མི་ཚུ་ལུ་བཤད་དེ་གི་སྦེ་ཕུལ་ནི་གི་དོན་ལུ་ང་བཅས་ར་གི་གནས་ཚུལ་བསྡུ་ལེན་འབད་མི་ཁོང་དག་པ་ཅིག་ས་གོ་ཁག་ནང་ལས་ཕར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ང་མར་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གནས་ཚུལ་བསྡུ་ལེན་པ་གཉིས་མར་ཡོད་ཟེར། ད་ད་ལྟོ་དང་པ་ར་ང་ར་གིས་ཀི་ལེ་སྒྲོལམ་དང་གཅིག་ཁར་འབྲེལ་བ་འཐབ་དགོ་ནི་མས་ཟེར། ཀི་ལེ་སྒྲོལམ་གྱིས་ང་གིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། འོ་ཡ་ལགས། ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། བཙག་འཐུ་གི་རིམ་པ་ཟེརཝ་ད་བཅའ་སྒྲིག་འདི་དུས་ནམ་ར་འབད་རུང་ཉེན་སྲུང་གི་ཐབས་ཤེས་བཙག་འཐུ་གི་འཕྲུལ་ཆས་ཀྱི་རིམ་པ་ག་ཅི་ཐད་ལས་འབད་རུང་མ་བཏུབ་བཏུབ་སྦེ་རྐྱབ་ཨིན་ཟེར། ད་ཕུན་ཚོགས་གླིང་འདི་ཏེ་ས་མཚམས་ཀྱི་ཁྲོམ་ཅིག་འབདཝ་ལས་བརྟེན་ཏེ་གི་སྦེ་དེ་ནང་དམིགས་བསལ་གྱི་བཅའ་སྒྲིག་རྐྱབ་དགོ་པའི་གི་རིམ་པ་ཡང་ལེ་ཤ་ཡོད། ཨ་ནི་འབདཝ་ད་ང་ར་གིས་ནཱ་ལས་ཕར་ཞུ་མ་ཞུ་མེད་ལགས། དུས་མཐུན་གྱི་སྙན་ཞུ་ཚུ་ག་ཅི་ར་ཕུལ་ནི་ཡོད་རུང་ནངས་པ་གི་བཅའ་སྒྲིག་གི་རིམ་པ་ཚུ་ག་དེ་སྦེ་ར་ཚུད་དེ་ཡོད་ག། དང་པ་ར་ཨ་ནི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སྐུ་གཟུགས་བཟང་པོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་ནཱ་ཕུན་ཚོགས་གླིང་ཁྲོམ་ཁར་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལུ་བཟུམ་ཅིག་འབད་བ་ཅིན་ནངས་པ་གི་དོན་ལུ་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་ར་ཚུད་དེ་ཡོད་ཟེར་ལགས། ལས་སྡེ་དང་ཡིག་ཚང་སྨོ་ལགས། རང་རང་སོ་སོ་ག་ར་གི་འགན་ཁུར་དང་བསྟུན་ཏེ་སྦེ་མ་བཏུབ་བཏུབ་སྦེ་ཕྱག་ཞུ་དེས་ཟེར་ལགས། ད་དཔེ་འབད་བ་ཅིན་དང་པ་ར་ནཱ་ཕུན་ཚོགས་གླིང་གི་ཁྲོམ་འདི་ས་མཚམས་ཀྱི་ཁྲོམ་ཅིག་འབདཝ་ལས་བརྟེན་ཏེ་གི་སྦེ་དང་པ་ར་སྡེ་སྲིད་ལས་སྙན་ཞུ་འདི་གོ་བ་བརྡ་སྤྲོད་འདི་ཚུ་འབད་དེ་སྨོ་ལགས། ད་རིས་ཆུ་ཚོད་6་ལས་འགོ་བཙུགས་ཏེ་འཛུལ་སྒོ་འདི་ཚུ་སྒོ་བསྡམ་འོང་ཟེར་ལགས། ད་ཨ་ནི་འདི་ཚུ་མར་ཁྲིམས་སྲུང་འགག་སྡེ་དང་ཁོང་འདི་ཚུ་གིས་རོགས་མ་བཏུབ་བཏུབ་སྦེ་ཕྱག་ཞུ་དེས་ལགས། ད་ཅི་ལས་ར་གྲ་སྒྲིག་འདི་ཚུ་འབད་དེས་ཟེར་ལགས། ཆུ་ཚོད་6་ལས་སྒོ་བསྡམ་ནི་གི། དེ་བཟུམ་སྦེ་ད་ང་བཅས་ར་ནཱ་ཁྲོམ་ཁ་ལུ་ཡོད་པའི་གི་ཡིག་ཚང་འདི་ཚུ་འབད་ཞུ་འབད་རུང་ལགས། སྒེར་གྱི་ཡིག་ཚང་འདི་ཚུ་རོགས་གནས་སྟངས་དང་ཁག་ཆེ་ཉུང་འདི་ཚུ་ཧ་གོ་སི་གོ་སྦེ་ལགས། ཏེ་ཁོང་རའི་གི་ཡིག་ཚང་འདི་ཚུ་ཡང་ཆུ་ཚོད་6་ལུ་སྒོ་བསྡམ་མི་གི་ཆུ་ཚོད་6་ལུ་སྒོ་བསྡམ་མི་གི་ཡིག་ཚང་འདི་ཚུ་ཡང་ད་རིས་ང་དང་ཕྱེད་ལས་རོགས་ཕར་ས་མཚམས་བརྒལ་ཏེ་བཞུགས་མི་གི་ལས་གཡོགཔ་འདི་ཚུ་ཕར་བྱོན་དགོ་ཟེར་ཨ་ནི་བཟུམ་སྦེ་ག་ར་མ་བཏུབ་བཏུབ་སྦེ་འཆར་གཞི་བརྩམས་ཏེ་གི་སྦེ་ཆུ་ཚོད་5་དང་ཕྱེད་ལས་བཏང་། དེ་ལས་དེ་བཟུམ་སྦེ་ད་གཞན་མི་ལས་སྡེ་དང་འདི་ཚུ་གིས་ཡང་ག་ར་ཁོང་རའི་གི་འགན་ཁུར་ཕོག་མི་འདི་ཚུ་མ་བཏུབ་བཏུབ་སྦེ་ཕྱག་ཞུ་དེས་ཟེར་ལགས། དེ་ལས་ད་ནཱ་ཕུན་ཚོགས་གླིང་ཁྲོམ་ཁ་བཟུམ་ཅིག་འབད་བ་ཅིན་ང་བཅས་འདེམས་ཁོངས་དྲུག་ཡོད་ལགས། ཏེ་འདི་ནང་ལུ་ཚོགས་རྒྱན་བཙུགས་ས་གི་ས་གོ་དྲུག་ཡོད། ཏེ་ཨ་ནི་འདི་ཚུ་ག་ར་ཐག་རིངམོ་གནམ་མེད་ས་མེད་འགྱོ་མ་དགོ་ནི་འདི་གིས་ག་ར་འགོ་དཔོན་འདི་ཚུ་ནངས་པ་དྲོ་པ་ཧ་སག་སྟེ་འགྱོ་ནི་སྦེ་བཞག་ནུག་ཟེར་ལགས། དེ་ལས་ཚོགས་རྒྱན་བཙུགས་ནི་གི་འཕྲུལ་ཆས་འདི་ཚུ་འབད་རུང་ག་ར་མ་བཏུབ་བཏུབ་སྦེ་ཞིབ་དཔྱད་འདི་ཚུ་རྐྱབ་གྲ་སྒྲིག་འབད་འབད་འབད་བཙུགས་རྐྱབ་བཙུགས་ཏེ་ར་ག་ར་མ་བཏུབ་བཏུབ་སྦེ་གྲ་སྒྲིག་ཚུད་དེ་འདུག་ཟེར་ལགས། དེ་ལས་ད་ས་གོ་ལ་ལུ་ནང་འབད་བ་ཅིན་འདི་ང་བཅས་ར་ཁྲིམས་དང་ལམ་ལུགས་དང་འཁྲིལཝ་ད་ལུ་ཚོགས་རྒྱན་བཙུགས་ས་གི་ས་གོ་འདི་གཞུང་གི་ཁྱིམ་དང་ཡིག་ཚང་འདི་ཚུ་ནང་ལུ་འབད་ནི་མ་གཏོགས་སྒེར་གྱི་ས་གོ་ནང་ལུ་འབད་ཐབས་མི་ཆོག་པས་ལགས། ཏེ་ཨ་ནི་འབདཝ་ད་འདེམས་ཁོངས་ལ་ལུ་ནང་ལུ་ད་གཞུང་གི་ས་གོ་མེད་འབད་ས་གི་ནང་ལུ་ཁོང་ག་དེ་སྦེ་འདུག་ཟེར་བ་ཅིན་ད་ས་གོ་ཚུད་ས་ཅིག་ནང་ལས་སྦེ་ཁྱིམ་གཞུང་གི་ཁྱིམ་མེད་པ་ཅིན་ཁོང་ར་གི་གུར་འདི་ཚུ་སྤུབས་ཏེ་སྦེ་ཏེ་ཨ་ནི་སྦེ་མ་བཏུབ་བཏུབ་སྦེ་བཅའ་སྒྲིག་འདི་ཚུ་ཚུད་དེ་ཡོད་ཟེར་ལགས། ལགས་ལགས། ད་བཅའ་སྒྲིག་གི་རིམ་པ་ཚུ་བཅུད་བསྡུ་སྟེ་གི་སྦེ་ཁྱོད་ར་གིས་མ་བཏུབ་བཏུབ་སྦེ་ཚུད་དེ་ཡོདཔ་སྦེ་གསུངས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཨིན་པས་ཟེར་ཞུ་ནི་ལགས། ད་ཅི་འདི་འདེམས་ཁོངས་དྲུག་ཡོདཔ་ད་ལུ་ལ་ལུ་ཅིག་ནང་ཨིན་པ་ཅིན་འདེམས་ངོ་ཐོན་མི་མེད་པར་ཏེ་བཙག་འཐུ་གི་རིམ་པ་འགོ་འདྲེན་འཐབ་མ་ཚུགས། ལོག་ཤུལ་ལས་འདེམས་ངོ་ཐོནམ་ད་ལས་ཀྱི་འགོ་འདྲེན་འཐབ་ནི་མེད་པ་སྨོ་ལགས། ཏེ་ཕུན་ཚོགས་གླིང་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་དྲུག་ཡོདཔ་སྦེ་གསུངས་ཏེ་འདེམས་ངོ་ཡང་དྲུག་ཡོད་དོ་ནི་མས། ཨིནམ་ད་ལུ་ཨ་ནི་དུམ་གྲ་ཅིག་ཁ་གསལ་རྐྱབ་སྟེ་གི་སྦེ་གསུང་གནང་ཟེར། འདེམས་ངོ་དྲུག་འདེམས་ཁོངས་དྲུག་འདེམས་ངོ་དྲུག་ཨིན་པ་ཅིན་ཡང་ཅིན་འདེམས་ཁོངས་རེ་རེ་འདེམས་ངོ་རེ་རེ་ཐོན་ཏེ་གི་སྦེ་ཡོདཔ་ཨིན་ན། ཡང་ཅིན་འདེམས་ཁོངས་གཅིག་ནང་ལུ་འདེམས་ངོ་གཉིས་གཉིས་གསུམ་གསུམ་དེ་རེ་ཐོན། འདེམས་ཁོངས་ལ་ལུ་ཅིག་ནང་འདེམས་ངོ་ཐོན་ནི་མེད་པར་ལུས་སོཔ་ཨིན་ན། ཨ་ནི་ཅིག་ཁ་གསལ་རྐྱབ་སྟེ་གི་སྦེ་གསུང་གནང་ཟེར། ལགས་ལགས། ད་ནཱ་ལུ་དང་པ་ར་ཁྲོམ་དཔོན་གྱི་དོན་ལུ་འབད་བ་ཅིན་འདེམས་ངོ་གཉིས་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ཨ་ནེ་དྲ་འདེམས་ཁོངས་ནང་ལས་དང་དེ་ལས་གཅིག་འབད་བ་ཅིན་ཕུན་ཚོགས་གླིང་སྟོད་ནང་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཚོགས་པ་གི་ཐད་ཁར་འབད་བ་ཅིན་མང་ཤོས་ད་དྲུག་ཡོད་ས་ནང་ལས་ལྔ་ནང་ལས་ལྔ་དེམ་ཅིག་འདི་བཞི་དེམ་ཅིག་འདི་ཁོང་རེ་རེ་དོ་འགྲན་འབད་མི་རེ་རེ་ར་ཨིན་པས་ཟེར་ལགས། དེ་ལས་གཅིག་ནང་འབད་བ་ཅིན་ཡར་རིན་ཆེན་སྡིངས་བཟུམ་ཅིག་འབད་བ་ཅིན་འདི་ནང་ལུ་དོ་འགྲན་འདེམས་ངོ་ཅིག་ཡང་མིན་འདུག་ཟེར་ལགས། ཚོགས་པ་གི་ད་དེ་བཟུམ་སྦེ་ཕུན་ཚོགས་གླིང་སྨད་ནང་ལུ་འབད་བ་ཅིན་ ཁོང་དོ་འགྲན་འབད་མི་གཉིས་ཐོན་ཏེ་འདུག་ཟེར་ལགས། དེ་ལས་གཅིག་འདི་དུས་ཅི་གི་ནང་ལུ་སེམས་དགའ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་ཚོགས་པ་ཁོང་བཅའ་མར་གཏོགས་མི་འདི་ཚུ་གི་གྲས་ཁ་ལས་མང་ཤོས་ཅིག་ཨམ་སྲུ་དེ་སྦེ་ཐོན་ཏེ་འདུག་ཟེར་ལགས། ལགས། ད་དུས་ནམ་ར་འབད་རུང་བཙག་འཐུ་གི་རིམ་པ་ཚུ་ནང་ཨམ་སྲུ་དང་ཕོ་སྐྱེས་ལུ་གོ་སྐབས་འདྲ་མཉམ་སྦེ་ཡོད་དེ་གིས་སྦེ་འབད་རུང་ཨམ་སྲུ་བཅའ་མར་གཏོགས་མི་མེད་པར་ཏེ་གནམ་མེད་ས་མེད་ཐབས་ཆག་པའི་གི་གནས་སྟངས་སྦེ་བཞག་སྟེ་གིས་སྦེ་ཡོད་ཟེར། ཨིན་དེ་གིས་སྦེ་འབད་རུང་དུས་ཅི་ཕུན་ཚོགས་གླིང་ཁྲོམ་སྡེ་གི་བཙག་འཐུ་ནང་ཨིནམ་འདྲཝ་ཅིག་འབད་བ་ཅིན་ཕོ་སྐྱེས་དང་ཨམ་སྲུ་གི་གྱངས་ཁ་འདི་འདྲ་འདྲ་ཡོདཔ་སྦེ་ཏེ་ནཱ་གི་ལས་ཁྱོད་ར་ཡང་མར་གནས་ཚུལ་བསྡུ་ལེན་འབད་མི་འབདཝ་ད་བསམ་བཟོ་སྟེ་ཡོད་པའི་གི་ལོ་རྒྱུས་ཨིན་པས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་ཅི་ཨ་ནི་འདེམས་ཁོངས་ཅིག་ནང་ཨིན་པ་ཅིན་འདེམས་ངོ་ཐོན་མི་མེད་པར་ལུས་སོ་ཡི་ཟེརཝ་ད་ལུ་ང་ར་གི་དོགས་པ་ག་ཅི་ཆགསཔ་མས་ཟེར་བ་ཅིན་ད་འདེམས་ངོ་གཅིག་བ་གིས་ཐོན་ནི་མེད་རུང་འདེམས་ངོའི་འཛོམས་འདུ་ནང་ལུ་དགོ་དང་མི་དགོ་འབདཝ་ད་ལུ་ཡང་ཅིན་མ་དགོ་པར་ལུས་ཏེ་གིས་སྦེ་དེ་བཟུམ་མའི་གི་ཉེན་ཁ་ཅིག་ཐོན་སྦེ་ལུས་སོཔ་ཨིན་ན་ཡང་ཅིན་མ་པ་ལས་ར་ཐོན་མི་མེད་པར་ལུས་སོཔ་ཨིན་ན་ཟེར་མི་ཅིག་མནོ་བསམ་བཏང་དོ་ཟེར། དེ་ཅིག་ག་ཅི་དོགས་སེལ་གནང་ནི་ཡོད་ལགས། ལགས་ལགས། ད་ཨ་ནི་འབད་བ་ཅིན་འདི་མ་པ་ལས་ར་ཐོན་མི་མེད་པར་ར་ལུས་ནུག་ཟེར་ཨིན་ལགས། ག་ཅི་ཟེར་བ་ཅིན་ཁོང་འདེམས་ཁོངས་གཉིས་གསུམ་ཅིག་ནང་ར་ཕུད་རྡོག་རེ་རེ་གིས་མ་ཐོན་མས། ཏེ་ཐོན་མི་འདི་ཡང་ཧེ་མ་ལས་ལོ་ཧེ་མ་གི་ནང་ལུ་འབད་མི་གི་འདི་ཚུ་རྐྱངམ་ཅིག་ཐོན་ནུག། ཏེ་གསརཔ་དེ་སྦེ་མ་ཐོན་པས་ཟེར། ཏེ་རིན་ཆེན་གླིང་གི་བཟུམ་ཅིག་འབད་བ་ཅིན་མ་པ་ལས་ཐོན་མི་མེད་པར་ར་ལུས་ལུསཔ་ཨིན་པས་ཟེར་ལགས། ལགས། ད་ནི་འདེམས་ཁོངས་གཅིག་ནང་ལུ་ཨིན་པ་ཅིན་ཚོགས་པ་གི་འདེམས་ངོ་འཐུས་མི་གི་འདེམས་ངོ་གཉིས་ཐོན་ཏེ་གིས་སྦེ་ཡོདཔ་སྦེ་གསུངས་དེས་པ་ལགས། ཨ་ནི་འདི་འདེམས་ཁོངས་དྲུག་ཡོད་པའི་གི་ནང་ལས་འདེམས་ཁོངས་ག་ཏེ་ཨིན་ན་ཟེར་མི་ཅིག། ཕུན་ཚོགས་གླིང་སྨད་ནང་ལུ་ཨིན་ལགས། ཕུན་ཚོགས་གླིང་སྨད་ནང་འབད་བ་ཅིན་འདེམས་ངོ་གཉིས་ཡོད་པའི་གི་ལོ་རྒྱུས་མས་སྨོ་ལགས། ཨོ་ཨོ་ལགས། ད་ཕུན་ཚོགས་གླིང་ཁྲོམ་སྡེ་ནང་ལུ་བཙག་འཐུ་གི་རིམ་པ་ཨ་ནི་སྦེ་འགོ་འདྲེན་འཐབ་དོ་ཟེརཝ་ད་ད་རེས་འཕྲལ་ཁམས་ཅིག་ཁར་གྱི་སྟབས་མ་བདེཝ་ཚུ་ཏེ་གནམ་གཤིས་ཀྱི་དཀའ་ངལ་ལས་བརྟེན་ཏེ་གིས་སྦེ་ས་རུད་ཆད་དེ་ལས་ཆུ་རུད་ཐོན་ལམ་བསུབས་སྦེ་སྦེ་ཕུན་ཚོགས་གླིང་གི་གནས་སྟངས་འདི་ཡང་ཅིན་ནཱ་ལས་མར་ས་གོ་ནང་མ་ལྷོད་དེ་འབད་རུང་ནཱ་ལས་མར་མནོ་བསམ་ཨ་ནི་སྦེ་བཏང་དོ་ཟེར། ཨ་ནི་འབདཝ་ད་སེམས་ཁ་ལུ་ཚ་གྱང་འདི་ག་ཅི་ལངམ་མས་ཟེར་བ་ཅིན་ནངས་པ་བཙག་འཐུ་གི་རིམ་པ་འགོ་འདྲེན་འཐབ་སྦེ་ཨ་ནི་བཟུམ་མའི་གི་གནམ་གཤིས་ཀྱི་དཀའ་ངལ་ལས་བརྟེན་ཏེ་གིས་སྦེ་ཕར་དང་ཚུར་ཏེ་ཚོགས་རྒྱན་བཙུགས་མི་ཚུ་ཕར་དང་ཚུར་འགྱོ་མ་ཚུགས་འབད་བ་ཅིན་ཐབས་ཤེས་གནས་སྐབས་སོ་སོ་རེ་སྒྲིག་སྟེ་ཡོད་ག་སྨོ་ཟེར་གྱི་མནོ་བསམ་རེ་བཏངམ་མས། རེ་བ་རེ་བསྐྱེདཔ་མས་ཟེར། དེ་ཚུ་ཡང་བཙག་འཐུ་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་དེ་ཚུ་ཡང་ཐབས་ཤེས་གནས་སྐབས་རེ་བཏོན་ཏེ་འདུག་ག་ལགས། ལགས་ལགས། ད་དང་པ་ར་ནཱ་གི་གནས་སྟངས་ཅིག་ཞུ་གེ་སྨོ་ལགས། ད་ནཱ་གི་གནས་སྟངས་བཟུམ་ཅིག་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ད་ལྟོ་ཚུན་ཚོད་ཆར་ཆུ་གནམ་མེད་ས་མེད་ཆར་ཆུ་ལས་བརྟེན་ཏེ་སྟབས་མ་བདེཝ་ལེ་ཤ་ཐོན་ཏེ་ར་སྡོད་ཅི་པ་ལགས། ཁ་ཙ་བཟུམ་ཅིག་འབད་རུང་ཉིནམ་གཅིག་ཆརཔ་རྐྱབ་ཨ་ནི་སྦེ་ར་སྟབས་མ་བདེཝ་ཐོན་ཏེ་སྡོད་ཅི་ཟེར་ལགས། ཏེ་ད་རུང་ག་ར་གིས་ཤེས་ས་མཐོང་ས་ཨིན་སྨོ་ལགས། ནཱ་ལས་མར་ཆུ་རུད་ཐོནམ་ཐད་ཁར་ལས་ཐོན་སྟབས་མ་བདེཝ་ལམ་འདི་ཚུ་མ་ཐལ་སྟབས་མ་བདེཝ་ལེ་ཤ་ཐོན་ཏེ་ར་སྡོད་ཨིན། དེ་སྦེ་ཅིག་འབད་རུང་ད་ལྟོ་གི་གནས་སྟངས་ནང་བལྟ་སྦེ་འབད་བ་ཅིན་ལགས་ང་བཅས་ར་ཚོགས་རྒྱན་བཙུགས་ས་གི་ས་གོ་འདི་ཁྲོམ་ནང་འཁོད་ནང་དང་དེ་ལས་ཕར་ཁ་ཐུག་བཅར་བ་ཅིན་པ་ཚ་ཁ་ཁ་ཐུག་ཨིན་པ་ལགས། དེ་ལས་པ་ཚ་ཁ་ཁ་ཐུག་ལུ་ཡང་ཧེ་མ་འབད་བ་ཅིན་ཨ་ནི་བ་ལུ་ཇོ་ར་ཟེར་མི་གི་ས་གོ་ནང་ལུ་སྟབས་མ་བདེཝ་ཐེ་ཐེ་ར་ཐོན་ནི་ཡོད། ལམ་ཆར་ཆུ་ཨ་ཙི་ཅིག་ཆརཔ་ཨ་ཙི་ཤུགས་སྦེ་རྐྱབ་ཅི་ཆུ་འདྲེས་སྦེ་ལམ་མ་ཐལ་བར་སྡོད་ནི་ཡོད། ད་དུས་ཅི་བཟུམ་ཅིག་འབད་བ་ཅིན་ཏེ་ཨ་ནི་ང་བཅས་ས་གི་ནང་འཁོད་ནང་ལས་སྦེ་ལམ་བཏོན་སྦེ་ཊ་ནལ་ཟེར་ཞུཝ་མས་སྨོ་ལགས། ཨ་ནི་བཏོན་ཚར་ཞིནམ་ལས་ད་ནཱ་ལས་ཕར་སྟབས་མ་བདེཝ་མ་པ་ལས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་གཤིས་གནས་སྟངས་ཀྱི་སྐོར་ལས་འབད་དེ་འབད་ཅིག་འབད་རུང་ཁ་ཙ་ཆརཔ་རྐྱབ་ཅི་ཐེ་ཐེ་ར་ཆརཔ་རྐྱབ་སྦེ་སྡོདཔ་ད་ད་རིས་ནངས་པ་ཚོགས་རྒྱན་ཨིན་ཟེར་ད་ཤེས་ཤེསཔ་བཟུམ་སྦེ་ལགས། ད་རིས་ལས་འདི་ཧིང་སངས་ས་སྦེ་ཉིམ་ཤར་ཨ་ནི་སྦེ་ར་ཡོད་ཟེར་ལགས། དེ་ལས་ད་ཅི་ང་བཅས་ད་ཕར་འགོ་དཔོན་འདི་ཚུ་གཅིག་ཁར་ཁ་སླབ་ད་ལུ་ད་ག་དེམ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ག་དེ་སྦེ་འབད་འོང་ག་ཟེར་བའི་གི་ང་བཅས་ཨ་ནི་སྦེ་ཕར་འདི་ཚུ་སླབ་ཅི་ལགས། སླབ་ད་ལུ་དམ་ཅིག་ཟེརཝ་ད་ལུ་ད་ཅི་བཟུམ་སྦེ་ད་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ནི་གི་གནས་སྟངས་ཤར་ཡང་མི་ཤར་ནི་མས། ཤར་ཏེ་འབད་ཅིག་འབད་རུང་ད་མ་པ་ཚོགས་རྒྱན་བཙུགས་མི་གནམ་མེད་ས་མེད་མེད་པ་ལགས། ནཱ་ལུ་འདི་1,150་དེ་ཅིག་གིས་མེད་ལགས། ཐོ་བཀོད་གྲུབ་སྟེ་ཡོད་མི་གི་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་སྟབས་མ་བདེཝ་ཐོན་མི་ཐོན་ཐོན་ཏེ་འབད་དེ་འབད་ཅིག་འབད་རུང་ད་ཡར་ཁོང་རའི་གི་ཡིག་ཚང་ལྟེ་བ་འདུག་སྨོ་ལགས་ཐིམ་ཕུག་ལུ། ཁོང་དང་གཅིག་ཁར་འབྲེལ་བ་འཐབ་སྦེ་སྦེ་ག་དེ་དྲག་དྲག་ལེགས་ཤོམ་འགྱོ་ཚུགས་ཚུགསཔ་མ་བཏུབ་བཏུབ་ཆ་རོགས་འབད་ཚུགས་ཚུགསཔ་འབད་འོང་ཟེར་ཨ་ནི་སྦེ་སླབ་དེས་ལགས། ལགས། ཨ་ནི་ནམ་ར་འབད་རུང་ང་བཅས་ཚོགས་རྒྱན་བཙུགས་མི་ཚུ་གི་དོན་ལུ་གདམ་ཁ་འདི་མ་བཏུབ་བཏུབ་སྦེ་བཞག་དགོ་པས་ཟེར། གདམ་ཁ་ཟེརཝ་ད་ལུ་གཅིག་འདི་ཚོགས་རྒྱན་བཙུགས་ས་གི་ས་གོ་འདི་ཏེ་སྟབས་བདེ་ཏོག་ཏོ་འོང་དགོ་པས་ཟེར། ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ས་གོ་ཐག་རིང་ས་ཚོགས་རྒྱན་བཙུགས་ས་ཐག་རིང་ས་སྟབས་མི་བདེ་ཁག་ཁ་ཅིག་ག་ཏེ་གི་འདི་གཟིགསཔ་མས་ག་ཟེར་མི་ཅིག་ཤེས་དགོ་ནི་མས་ཟེར། ལགས་ལགས། ད་མ་གཞི་གི་འདི་ད་ཁྲོམ་ཁར་འབདཝ་ད་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མེད་ལགས། ད་ཚོགས་རྒྱན་བཙུགས་ས་མང་ཤོས་ཅིག་ནཱ་གཉིས་དེམ་ཅིག་འདི་ནཱ་ཁྲོམ་ཁར་ར་ཡོད་སྨོ་ལགས། འདི་ནང་སྟབས་མ་བདེཝ་མི་ཐོན། དེ་ལས་གཅིག་འདི་ཡར་ང་བཅས་ར་CST ཀོ་ལེཇ་ནང་ཨིན་པས་སྨོ་ལགས། ཨ་ནི་འབདཝ་ད་ཡར་ལུ་ཡང་གནམ་མེད་ས་མེད་སྟབས་མ་བདེཝ་མི་ཐོན། དེ་ལས་ཕར་པེ་ཀར་ཞིང་ནང་ལུ་ད་ཅི་ཞུ་དོ་བཟུམ་སྦེ་ལམ་འདི་ཚུ་ག་ར་ཧིང་སངས་ས་སྦེ་ཡོད་ལགས། ཆརཔ་རྐྱབ་སྟེ་འབད་རུང་སྟབས་མ་བདེཝ་ག་ནི་ཡང་མི་ཐོན། དེ་ལས་གཅིག་ཕར་པ་ཚ་ཁ་ཨིན་པས། པ་ཚ་ཁ་གི་འདི་ད་པེ་ཀར་ཞིང་འགྱོ་བའི་གི་ཞོར་ཁར་འབདཝ་ད་ལུ་ལམ་འདི་ཚུ་ལེགས་ཤོམ་སྦེ་ར་ཡོད་ཟེར་ལགས། ད་ཅི་ཨ་ཙི་ཅིག་གདོང་ལེན་ཅན་ཅིག་སྦེ་ག་དེ་འགྱོཝ་མས་ཟེར་བ་ཅིན་ཨ་ནི་གནས་བྲག་གི་འདི་ཨ་ཙི་ལཱ་ཁག་སྦེ་འགྱོ་ཡི་ཟེར་ཞུ་ནི་ལགས། ད་ཅི་ང་ར་ཨ་ནི་སྦེ་བཤད་འགྱོ་ད་འབདཝ་ད་ལུ་ དེ་ལས་ཨིན་ནི་འདི་ལམ་གཉིས་ཡོད་ལགས། ཡར་ཁ་ཐུག་འགྱོ་ས་གི་དེ་ལམ་གཉིས་ཡོད་དེ་འབད་ཞིནམ་ལས་གཉིས་ཆ་ར་གཅིག་འདི་ཉམས་བཅོས་འབད་བའི་སྐབས་སྦེ་ལེགས་ཤོམ་ཅིག་སྦེ་མིན་འདུག་ལགས། དེ་ལས་སོ་སོ་འདི་འབད་བ་ཅིན་ད་ཆརཔ་དང་ཆུ་ལས་བརྟེན་ཏེ་གིས་ཨ་ཙི་ཅིག་སྐྱོན་ཕོག་སྦེ་གྱེན་འདི་ཚུ་ཡང་ཟག་དྲགས་སྦེ་ཡོད་པས། ཨ་ཡར་གྱི་འདི་ཨ་ཙི་ཅིག་གདོང་ལེན་ཅན་སྦེ་འགྱོ་ཡི། ཨིན་དེ་འབད་ཞིནམ་ལས་རོགས་ད་ཨ་ནཱ་ཚོགས་རྒྱན་བཙུགས་མི་འབད་བ་ཅིན་མང་ཤོས་ར་ཨ་ཡར་ཚོགས་རྒྱན་བཙུགས་ས་གི་ས་གོ་བརྒྱད་ཀྱི་འདི་ར་བཞུགས་མི་ཙང་ཙང་ཨིན་པས་པ་ལགས། ཨ་ནི་གུ་ད་ཚོགས་རྒྱན་བཙུགས་ནི་གི་བཙུགས་པར་བྱོནམ་ད་ལུ་སྟབས་མ་བདེཝ་འདི་འདི་གནམ་མེད་ས་མེད་མི་འབྱུང་ནི་བཟུམ་སྦེ་མཐོང་ཡི་ལགས། ལགས་སོ། ལགས་སོ་སྐྱིད་ལེ། ཁྱོད་ར་ཨ་རྟག་ར་མར་ཆུ་ཁ་རྫོང་ཁག་ཕུན་ཚོགས་གླིང་ལས་གནས་ཚུལ་བསྡུ་ལེན་འབད་དེ་གིས་སྦེ་སྡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་མ་ཚད་གསལ་རྒྱས་ཤིང་རྒྱས་སྦེ་ར་ཏེ་གནས་ཚུལ་བསྡུ་ལེན་དེ་སྦེ་ཕུལ་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནངས་པ་ཡང་ང་བཅས་དུས་མཐུན་གྱི་སྙན་ཞུ་ཕུལཝ་ད་ལོག་སྐུ་གཟུགས་བཟང་སྦེ་མཇལ་འོང་། ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ང་བཅས་ཕུན་ཚོགས་གླིང་ལུ་ད་རུང་ང་བཅས་ནཱ་ཡིག་ཚང་ལྟེ་བ་ནང་ལས་གནས་ཚུལ་བསྡུ་ལེན་པ་ཅིག་མར་ས་གོ་ནང་ལུ་ལྷོད་དེ་གིས་སྦེ་ཡོད་ཟེར། ད་སྐལ་བཟང་གིས་ང་ནཱ་ལས་ཕར་ཞུ་མི་འདི་གསན་ཚུགས་པས་ག་ལགས་སྐལ་བཟང་། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས། ད་སྐལ་བཟང་ཁྱོད་ར་བཟུམ་ཅིག་འབད་བ་ཅིན་ནཱ་དོན་རྐང་བཙུགས་སྦེ་ནཱ་གནས་ཚུལ་བསྡུ་ལེན་འབད་བར་མར་ཕུན་ཚོགས་གླིང་ལུ་ལྷོད་དེ་གིས་སྦེ་ཡོད་ཟེར། ད་ལྟོ་བཟུམ་ཅིག་འབད་བ་ཅིན་ས་གོ་ག་ཏེ་ཧོངས་ཏེ་ཡོད་ག། ཏེ་མར་ས་གོ་ཁ་ལས་ཕར་ད་ཅི་ཉིན་མ་ལས་ཁྱོད་ར་ཚོགས་རྒྱན་བཙུགས་ས་གི་ས་གོ་ཐེམ་ཐེ་ཁ་ལས་ཕར་བཤལ་ཏེ་གིས་སྦེ་འགྱོ་ཡི། ཨ་ནི་འབདཝ་ད་མར་བཅའ་སྒྲིག་གི་རིམ་པ་གྲ་སྒྲིག་ཚུ་ཚུདཔ་དང་མ་ཚུདཔ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ག་ཟེར་ཁྱོད་ར་གིས། ལགས་སོ་བཀའ་དྲིན་ཆེ་ལགས། ད་ལྟོ་འབད་བ་ཅིན་ང་ནཱ་ཕུན་ཚོགས་གླིང་སྟོད་ཀྱི་ཚོགས་རྒྱན་བཙུགས་སའི་ས་གོ་ནཱ་ཕུན་ཚོགས་གླིང་རིག་གསར་སྒྲིག་རིམ་སློབ་གྲྭ་ཆེ་བ་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཅི་ས་གོ་ནང་ལས་ཕར་བཤལ་འགྱོ་བའི་སྐབས་སུ་ལུ་ད་ཁོང་ནཱ་ལུ་འདི་འདེམས་ཁོངས་དྲུག་དེམ་ཅིག་ཡོདཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདེམས་ཁོངས་དྲུག་ཡོད་ས་ལས་ད་ཅི་ང་རའི་མཉམ་རོགས་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལ་དོ་བཟུམ་སྦེ་ར་ཨིན་ལགས། ཏེ་གཞུང་གི་ཡིག་ཚང་དང་སློབ་གྲྭ་འདི་ཚུ་ཡོད་ས་ནང་འདི་འབད་བ་ཅིན་ཁོང་གི་ཚོགས་རྒྱན་བཙུགས་སའི་ས་གོ་འདི་ཚུ་ཨ་ནཱ་ལས་ཕར་བཟོ་སྟེ་འདུག་ཟེར་ཞུ་ནི། ཏེ་དེ་བཟུམ་འདི་མེན་པར་གཞན་མི་གཞུང་གི་ཡིག་ཚང་དང་ས་གོ་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཁོང་གིས་ད་ས་གོ་འདི་ཚུ་ངོས་འཛིན་འབད་ཞིནམ་ལས་སྦེ་གུར་ཕུབ་སྟེ་གིས་སྦེ་ཚོགས་རྒྱན་བཙུགས་ནི་གི་ས་གོ་འདི་ཚུ་ད་འདི་ལེགས་ཤོམ་སྦེ་ར་རྐྱབ་སྟེ་འདུག་ཟེར་ཞུ་ནི་ལགས། ཏེ་ནཱ་ལུ་འདེམས་ཁོངས་དྲུག་ཡོདཔ་ལས་བརྟེན་ཏེ་ད་ཅི་ནཱ་ཚོགས་རྒྱན་གྱི་འགོ་དཔོན་དང་གཅིག་ཁར་འབྲེལ་བ་འཐབ་འབད་བའི་སྐབས་སུ་ལུ་ཁོང་གིས་འདེམས་ཁོངས་རེ་རེ་ནང་ལུ་མི་ངོམ་དྲུག་དྲུག་རེ་བཏང་སྟེ་ཟེར་ཞུ་ནི་ལགས། ཏེ་ཚོགས་རྒྱན་བཙུགས་མི་གི་འགོ་དཔོན་ཁོང་གསུམ་དང་དེ་ལས་འགག་སྡེ་གི་ཧོངས་ལས་ཁྲིམས་སྲུང་གསུམ་བརྩིས་ཏེ་གིས་སྦེ་ཚོགས་རྒྱན་བཙུགས་ས་འདེམས་ཁོངས་རེ་རེ་ནང་ལུ་མི་དྲུག་དྲུག་རེ་བཏང་ནི་སྦེ་ཨིན་པས་ཟེར་ཞུ་ནི་ལགས། ཏེ་ད་ནཱ་ལུ་ད་ཅི་མཉམ་རོགས་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལ་ཏེ་སླབ་མ་པ་ཚོགས་རྒྱན་བཙུགས་མི་འདི་འབད་བ་ཅིན་1150ཨིན་པས་ཟེར་ཞུ་ནི་ལགས། ཨ་ནཱ་ལས་ད་ཚོགས་པ་གི་འཐུས་མི་གི་ནང་ལས་འབད་བ་ཅིན་ཁོང་ཨམ་སྲུ་མངམ་སྦེ་ཡོདཔ་མ་ཚད་ད་ཚོགས་རྒྱན་བཙུགས་མི་གི་གྲངས་སུ་ལས་ཡང་ཁོང་ཨམ་སྲུ་མངམ་འདུག་ཟེར་ཞུ་ནི་ལགས། ད་ཨམ་སྲུ་འབད་བ་ཅིན་580དེམ་ཅིག་དང་ཕོ་སྐྱེས་འབད་བ་ཅིན་ཏེ་560དེམ་ཅིག་ཡོདཔ་ཨིན་པས་ཟེར་ཞུ་ནི། ཏེ་ནཱ་གི་ས་གོ་ད་ཚོགས་རྒྱན་བཙུགས་སའི་ས་གོ་འདི་ཚུ་མང་ཤོས་ཅིག་ཉེ་འདབས་ལས་ཕར་ཡོདཔ་ལས་བརྟེན་ཏེ་གིས་སྦེ་ཚོགས་རྒྱན་བཙུགས་ནི་གི་འཕྲུལ་ཆས་འདི་ཚུ་ནངས་པ་དྲོ་པ་ག་ར་ཚོགས་རྒྱན་བཙུགས་སའི་ས་གོ་ནང་ལས་ཕར་བསྐྱལ་ཏེ་གིས་སྦེ་ཚོགས་རྒྱན་འདི་ཚུ་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་འབད་ཡོད་ཟེར་ག་ར་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། སྙན་ཞུ་ཕུལ། ལགས། ད་ཅི་འདི་ང་བཅས་ར་བཙག་འཐུ་གི་རིམ་པ་རྣམས་ར་འགོ་འདྲེན་འཐབ་སྟེ་ཚོགས་རྒྱན་གྱི་ཉིནམ་འདི་ཁར་ལུ་ཏེ་ས་གོ་ནང་བྱོན་འབདཝ་ད་ལུ་འབྲུག་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་གྱི་རིམ་པ་སྒྲིག་སྟེ་གིས་སྦེ་ཚོགས་རྒྱན་བཙུགས་པར་བྱོན་མི་ཨིན་ཟེར། ཨ་ནི་འབདཝ་ད་འདི་གི་གྲལ་ཁར་ལུ་ལ་ལུ་ཅིག་ཕམ་རྒན་རྒས་ཏེ་རང་གིས་སྦེ་ཕར་ས་གོ་ནང་ལུ་འགྱོ་མ་ཚུགས་པར་སྟབས་མ་བདེཝ་ཐོན་ལུས་མི། ལ་ལུ་ཅིག་དབང་པོ་ལུ་ཐོ་ཕོག་སྟེ་གིས་སྦེ་ས་གོ་ནང་བྱོན་མ་ཚུགས་པར་ལུས། ལ་ལུ་བྱོན་ཏེ་འབད་རུང་ཕར་ས་གོ་ནང་ལུ་ཆ་རོགས་འབད་དགོཔ་ཐོན་འབདཝ་ད་ཨ་ནི་ཚུ་གི་ཐབས་ཤེས་གནས་སྐབས་སྦེ་ཧེ་མ་ལེ་ཤ་སྟོན་ཏེ་གིས་སྦེ་ཡོད་ཟེར། ད་རེས་ཁྱོད་ར་ཚོགས་རྒྱན་བཙུགས་ས་གི་ས་གོ་ཚུ་ནང་ལུ་འགྱོ་འབདཝ་ད་ལུ་ཨ་ནི་བཟུམ་མའི་གི་དོན་ལུ་ཆ་རོགས་འབད་ནི་གི་དོན་ལུ་ཁོང་ལུ་རྒྱབ་སྐྱོར་དང་མཉམ་འབྲེལ་འབད་དགོཔ་ཁག་ཆེ་བས་ལགས། ཨ་ནི་ཚུ་གི་ཐབས་ཤེས་གནས་སྐབས་རེ་སྒྲིག་སྟེ་གིས་སྦེ་འདུག་ག་ཟེར་བཙག་འཐུ་གི་ཁ་ཐུག་ལས། ལགས་སོ་ལགས། ད་ད་ཅི་བཙག་འཐུ་ལྷན་ཚོགས་ཀྱི་ཁོང་ཡར་ལས་འོང་མི་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབད་བའི་སྐབས་སུ་ལུ་ཁོང་ར་གིས་དོན་རྐང་བཙུགས་སྦེ་འགྱོ་སྟེ་གིས་སྦེ་ར་ལགས། དབང་པོ་སྐྱོན་ཅན་དང་ཕམ་རྒན་རྒས་ཏེ་ལམ་འགྱོ་མ་ཚུགས་མི་སྦེ་ཡོད་མི་འདི་ཚུ་གིས་ཁོང་ར་གི་ཁྱིམ་ནང་འགྱོ་ཞིནམ་ལས་སྦེ་ཚོགས་རྒྱན་འདི་ཚུ་བསྡུ་བའི་གི་འགྲེམས་ཐོག་ཚོགས་རྒྱན་འདི་ཚུ་བསྡུ་བའི་གི་སྙན་ཞུ་འབད་དེ་ཟེར་ཞུ་ནི་ལགས། ཏེ་འགྲེམས་ཐོག་ཚོགས་རྒྱན་ཁོང་གཞན་མི་འགྲེམས་ཐོག་ཚོགས་རྒྱན་བཙུགས་མི་27དེ་ཅིག་ཡོད་པའི་གུ་དེ་ལས་ཁོང་གིས་དོན་རྐང་བཙུགས་སྦེ་ཁོང་ར་གི་ཁྱིམ་ལས་ཁྱིམ་བརྒྱུད་དེ་འགྱོ་སྟེ་གིས་སྦེ་ཁོང་ཚོགས་རྒྱན་བཙུགས་མི་བརྒྱད་དེམ་ཅིག་ལས་ཚོགས་རྒྱན་འདི་ཚུ་བསྡུ་ལེན་འབད་དེ་འདུག་ཟེར་ཨ་ནི་ཅིག་སྙན་ཞུ་འབད་དེ་ཟེར་ཞུ་ནི་ལགས། ད་ཅི་ལགས། ལགས། ཏེ་ཐབས་ཤེས་གནས་སྐབས་སྒྲིག་སྟེ་ཡོད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། གཅིག་འདི་ད་ཚོགས་རྒྱན་བཙུགས་པར་འོང་མི་ཚུ་གིས་མ་པ་མ་མཁྱེནམ་འདི་མི་འོང་། བཙག་འཐུ་གི་རིམ་པ་ཐེངས་མ་ཧེང་བཟུམ་ཅིག་འགོ་འདྲེན་འཐབ་སྟེ་གིས་སྦེ་ད་ཏེ་བལྟ་བ་ཅིན་ས་གནས་གཞུང་གི་གནས་ཚད་ཁར་ར་ས་གནས་གཞུང་གི་བཙག་འཐུ་ཐེངས་བཞི་པ་འགོ་འདྲེན་འཐབ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་དྲན་གསོ་འདི་ཁག་ཆེ་ཟེར། མར་བཙག་འཐུ་གི་འགོ་དཔོན་ཚུ་དང་འབྲེལ་བ་ཡོད་པའི་གི་ཉེན་སྲུང་འགོ་དཔོན་ཚུ་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཚོགས་རྒྱན་བཙུགས་པར་འོང་མི་ཚུ་གིས་ག་ཅི་ར་འབག་འོང་དགོ་པས་ག་ཕར་ཚོགས་རྒྱན་བཙུགས་ནི་གི་དོན་ལུ་ལགས། དེ་བཟུམ་སྦེ་ས་གོ་ནང་ལུ་བྱོན་འབདཝ་ད་ཉེན་སྲུང་གི་དོན་ལུ་འབག་མ་ཆོག་པའི་གི་རིགས་ཡང་ག་ཅི་ར་འདུག་ག། ཨ་ནི་ཅིག་ཁྱོད་ར་གི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཞུ་གནང་ཟེར། ལགས་ལགས། ད་ད་ཅི་ནཱ་ཁོང་དང་གཅིག་ཁར་འབྲེལ་བ་འཐབ་ཁོང་ར་ཚོགས་རྒྱན་གྱི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་འབད་བའི་སྐབས་སུ་ལུ་ཚོགས་རྒྱན་བཙུགས་པར་འོང་མི་སྐབས་སུ་ལུ་ད་ཁོང་ར་གི་གྱོན་ཆས་འདི་འབད་བ་ཅིན་ང་བཅས་ར་འབྲུག་གི་གྱོན་ཆས་སྨོ་ལགས། གོ་དང་དཀྱི་ར་ཨ་ནཱ་གྱོན་དགོཔ་ཨིན་མས་ཟེར་ཞུ་ནི། ཏེ་ད་འབག་མ་ཆོགཔ་འདྲཝ་ཅིག་འབད་བ་ཅིན་ཁོང་ར་གི་མཚོན་ཆ་དེ་ལས་ལ་ལུ་གིས་ཆང་འཐུང་འོང་ནི་ཨ་ནི་འདི་ཚུ་འཛེམ་དགོཔ་ཨིན་མས་ཟེར་ཞུ་ནི་ལགས། ཏེ་ད་ར་འབག་དགོཔ་ཚོགས་རྒྱན་བཙུགས་པའི་སྐབས་སུ་ལུ་འབག་དགོཔ་འདི་ར་རང་གི་ངོ་སྤྲོད་ལག་ཁྱེར་ཨང་ངོ་སྤྲོད་ལག་ཁྱེར་དང་དེ་ལས་ངེས་འབྱོར་གྱི་ལག་ཁྱེར་འདི་ཨིན་པས་ཟེར་ཞུ་ནི་ལགས། ལགས། ད་ཅི་འདི་ཚོགས་རྒྱན་བཙུགས་ནི་གི་དུས་ཚོད་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་ར་གི་ནཱ་ཡིག་ཆ་ཚུ་ནང་མཇལ་འབདཝ་ད་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་གི་སྦེ་ཕྱི་རུ་ཆུ་ཚོད་5་ཚུན་ཚོད་ཨིན་པས་ཟེར། ཨ་ནི་འབདཝ་ད་མར་ས་གོ་གི་གནས་སྟངས་དང་འཁྲིལ་འབདཝ་ད་ཉིན་མ་ལྟོ་ཟ་ནི་གི་དུས་ཚོད་ཁར་བཙུགས་མི་ཆོག་ལོ། ཨ་ནེམ་ཅིག་ཁ་ལས་ཨ་ནེམ་ཅིག་ཁར་འགོ་འདྲེན་འཐབ་ནི་ཨིན་ལོ་ཟེར་གི་རིམ་པ་རེ་བཟོ་བཟོཝ་འདུག་ག་ལགས་སྐལ་བཟང་། ལགས་ལགས། ད་དུས་ཚོད་ཀྱི་ཐད་ཁར་འབད་བ་ཅིན་ད་ཁོང་ར་འགོ་དཔོན་འདི་ཚུ་གིས་ད་འཁྲིལ་བ་ཅིན་དེ་སྦེ་དུས་ཚོད་བཟོ་བཟོཝ་གི་འདི་མེད་ཟེར་ཨིན་པས་ལགས། ཏེ་ཡར་ཐིམ་ཕུག་ལུ་ཆུ་ཚོད་8་ལས་5་ཚུན་ཚོད་ཨིན་དོ་བཟུམ་སྦེ་ར་ནཱ་ཡང་ཆུ་ཚོད་8་ལས་5་ཚུན་ཚོད། དེ་ལས་བརྒྱད་ཚོགས་རྒྱན་བཙུགས་ནི་དུས་ཚོད་5་ཇི་བཞིན་ནང་ལས་འབདན་ཁོང་གི་ཚོགས་རྒྱན་གྱི་གྱངས་ཁ་འདི་ཚུ་རྩིས་ནི་འགོ་བཙུགས་ནི་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ཅི་འདི་ཁྱོད་ར་ནཱ་ཨ་རྟག་ར་ཐིམ་ཕུག་སྡོད་མི་སྦེ་ནཱ་ཐིམ་ཕུག་གི་གནས་སྟངས་ཡང་ལེགས་ཤོམ་སྦེ་ར་མཁྱེན་ལགས། གནས་ཚུལ་བསྡུ་ལེན་འབདཝ་ལས་བརྟེན་ཏེ་གི་སྦེ། ཏེ་ནཱ་ཐིམ་ཕུག་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཁྲོམ་སྡེ་གི་བཙག་འཐུ་ཨ་ནི་སྦེ་འགོ་འདྲེན་འཐབ་དོ་ཟེརཝ་ད་ཏེ་ང་བཅས་ར་གི་རེ་གདོང་ཁ་ལུ་ལོ་རྒྱུས་འདྲ་མི་འདྲ་སླབ་མི་ཡང་ལེ་ཤ་ཐོནམ་མས་སྨོ་ལགས། ལ་ལུ་གནམ་མེད་ས་མེད་ས་ལང་མི་ཐོནམ་མས་ཟེར། ད་ལོག་སྟེ་ར་དམངས་གཙོའི་རིང་ལུགས་ལས་བརྟེན་ཏེ་གི་སྦེ་ང་བཅས་ར་གི་ཐོབ་དབང་སྤྱོད་ནི་གི་དུས་ཚོད་འདི་རན་དོ་ཟེར། ཚོགས་རྒྱན་བཙུགས་ཏེ་གི་སྦེ་རང་ལུ་ཕན་ཐོགས་པའི་གི་འདེམས་ངོ་ཅིག་བཙག་འཐུ་འབད་དགོ་ཟེར་ཨ་ནི་སྦེ་ས་ལང་། དེ་ལས་ལོ་རྒྱུས་ཨ་ནི་སྦེ་སླབ་སྦེ་བཤད་ཐོ་བཏང་མི་རེ་ཐོནམ་མས་འདུག་ཟེར། ད་ཕུན་ཚོགས་གླིང་ལུ་ཁྱོད་ར་མར་ས་གོ་ནང་ལུ་ལྷོད་འབདཝ་ད་ཕར་དང་ཚུར་གྱི་གནས་སྟངས་རེ་དང་མི་དང་འབྲེལ་བ་རེ་འཐབ་འབདཝ་ད་ཁོང་ས་ག་དེ་སྦེ་ལང་དེས་ག་ཟེར། ཨ་ནི་བཟུམ་མའི་གི་ལོ་རྒྱུས་རེ་སླབ་མི་རེ་མཐོང་ནི་འདུག་ག་ཟེར། ལགས་ལགས། ད་ནཱ་ཕུན་ཚོགས་གླིང་ལུ་འབད་བ་ཅིན་ད་མ་གཞི་ག་ར་གིས་མཁྱེན་མས་ལགས། ཏེ་ད་གནམ་བྱཱར་ཆར་ཆུ་བབས་པའི་སྐབས་སུ་ལུ་ནཱ་ལུ་དཀའ་ངལ་སྦོམ་ཤོས་འདི་ར་འཐུང་ཆུ་གི་དཀའ་ངལ་འདི་དང་དེ་ལས་ནཱ་མར་ལས་ཕར་ཆུ་རུད་འདི་ཚུ་ཐོན་ནི་དཀའ་ངལ་ཨིན་པས་ཟེར་ཞུ་ནི་ལགས། ད་དེ་རེ་གི་ཁྲོམ་དཔོན་གཉིས་ཆ་ར་གིས་ད་ཁོང་ར་གི་འཐུང་ཆུ་གུ་གཙོ་བོ་བཏོན་ནི་འདི་གིས་མི་མང་ཤོས་ཅིག་ཨ་ནི་གིས་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་དེ་གིས་མ་ཚད་ད་མར་ཁྲོམ་ནང་ཁོངས་ནང་འབད་བ་ཅིན་ད་ཆུ་རུད་འདི་ཚུ་མ་ཐོན་ནི་གི་དོན་ལུ་ཁོང་ར་གིས་ད་གཡུར་བ་གི་གནས་སྐབས་འདི་ཚུ་གསརཔ་བཏོན་ཏེ་གི་སྦེ་ཨ་ནི་སྦེ་ཁས་བླངས་འབད་ཡོདཔ་ལས་བརྟེན་ཏེ་གི་སྦེ་མི་འདི་ཚུ་གིས་འདི་རེ་བ་སྦོམ་སྦེ་ར་བསྐྱེད་དེ་འདུག་ཟེར་ཞུ་ནི་ལགས་ནཱ་ལུ། ལགས། ད་སྐལ་བཟང་ཁྱོད་ར་དུས་རྒྱུན་དུ་ཏེ་ཕྱག་ཞུ་ས་གི་ས་གོ་འདི་ནཱ་ཐིམ་ཕུག་ཨིན་ཏེ་གི་སྦེ་འབད་རུང་དུས་ཡུན་ཉིནམ་གཅིག་དང་གཉིས་ཀྱི་ནང་འཁོད་ནང་ར་ཏེ་མར་ཕུན་ཚོགས་གླིང་ཁྲོམ་སྡེ་གི་གནས་སྟངས་ཚུ་ཡང་མ་བཏུབ་བཏུབ་སྦེ་གཟིགས་སྦེ་གནས་ཚུལ་བསྡུ་ལེན་མ་བཏུབ་བཏུབ་སྦེ་ཕུལ་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ནངས་པ་ལོག་སྟེ་ར་དུས་མཐུན་གྱི་སྙན་ཞུ་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ་སྐལ་བཟང་། ལགས་སོ། ད་དེ་བཟུམ་སྦེ་ར་ང་བཅས་ནཱ་ཐིམ་ཕུག་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མཉམ་རོགས་ཚེ་དབང་ཏེ་ནཱ་ཐིམ་ཕུག་གི་ས་གོ་ནང་ལས་ཕར་ཏེ་ད་ཅི་དྲོ་པ་ལས་ཏེ་ཚོགས་རྒྱན་བཙུགས་ས་གི་ས་གོ་ཚུ་ནང་བྱོན། ཏེ་ནཱ་ཁྲོམ་སྡེ་གི་གནས་སྟངས་འདི་ཚུ་བལྟ་སྦེ་སྦེ་གནས་ཚུལ་བསྡུ་ལེན་འབད་དེ་གི་སྦེ་ཡོད་ཟེར། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ང་ར་མཉམ་རོགས་ཚེ་དབང་དང་གཅིག་ཁར་འབྲེལ་བ་འཐབ་ཕུལ་གེ། ང་གིས་ནཱ་ལས་ཞུ་མི་འདི་གོ་ཡི་ག་ལགས་ཚེ་དབང། གོ་ཡི་གོ་ཡི་ལགས། དེང་སང་ཨ་ས་ག་ར་གོ། ལགས། ད་རོགས་ཕུན་ཚོགས་གླིང་ལས་ཨིནམ་འདྲཝ་ཅིག་འབད་བ་ཅིན་ཀུན་ལེགས་སྒྲོལམ་དང་ཏེ་སྐལ་བཟང་གི་ཁ་ཐུག་ལས་གནས་ཚུལ་བསྡུ་ལེན་ཚུ་མ་བཏུབ་བཏུབ་སྦེ་ཕུལ་འབདཝ་ད་གྲ་སྒྲིག་གི་རིམ་པ་ཚུ་ཡང་མ་བཏུབ་བཏུབ་སྦེ་ཚུད་དེ་གི་སྦེ་ཡོད་ཟེར། ཉེན་སྲུང་གི་ཐབས་ཤེས་དང་གནས་སྐབས་ཚུ་ཡང་མ་བཏུབ་བཏུབ་སྦེ་སྒྲིག་སྟེ་ཡོད། ནངས་པ་ཏེ་དང་འདོད་ཅན་གྱི་ཚོགས་རྒྱན་བཙུགས་མི་ཚུ་བྱོནམ་ད་ལུ་ཚོགས་རྒྱན་བཙུགས་ཆོག་ཆོག་གི་གདོང་ཁ་གུ་ལྷོད་དེ་གི་སྦེ་ཡོད། བཅའ་སྒྲིག་དང་གྲ་སྒྲིག་གི་རིམ་པ་ཚུ་ཨ་ནེམ་ཅིག་གི་གནས་ཚད་ཁ་ལས་ཕར་ཡོད་ཟེར། སྙན་ཞུ་འདི་ཚུ་མ་བཏུབ་བཏུབ་སྦེ་བསྡུ་ལེན་འབད་དེ་གི་སྦེ་ཕུལ་དེས་ཟེར། ད་ཁྱོད་ར་ད་རིས་ཉིནམ་གཅིག་ར་ཕར་དང་ཚུར་བྱོན་བྱོན་ས་ར་བཞུགས་ཡི་ཟེར། ཏེ་ནཱ་ཐིམ་ཕུག་ནང་ཨིནམ་འདྲཝ་ཅིག་འབད་བ་ཅིན་གནས་དུས་མཐུན་གྱི་སྙན་ཞུ་ཅིག་ག་ཅི་ར་ཕུལ་ནི་ཡོད་རུང་གཅིག་ཨ་ནི་གཅིག་ནངས་པ་གི་དོན་ལུ་གྲ་སྒྲིག་གི་རིམ་པ་ཚུ་ག་དེ་སྦེ་ར་ཚུད་དེ་ཡོད་ག་ཅིག་ཨ་ནི་ཅིག་ཞུ་གནང་ཟེར། ལགས་ལགས། དང་པ་ར་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་ཞུ་མི་སྙན་གསན་ཞུ་མི་དེ་བཟུམ་སྦེ་ང་བཅས་ནཱ་རྒྱང་བསྒྲགས་ལྟེ་བ་ནང་ལས་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་ག་ར་ལུ་ཏེ་ཚེ་དབང་ང་ར་གིས་སྐུ་གཟུགས་བཟང་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ག་ནི་བ་ཉིནམ་ཁག་ཆེ་ཏོག་ཏོ་ཅིག་སྦེ་འབད་ནི་འདི་གིས་ང་ར་ཡང་སང་ལངས་ཏེ་གི་སྦེ་ད་ཅི་དྲོ་པ་ལས་འགོ་བཙུགས་ཏེ་གི་སྦེ་ནཱ་ཐིམ་ཕུག་ནང་འཁོད་ཀྱི་ཚོགས་རྒྱན་བཙུགས་ས་གི་ས་གོ་འདི་ཚུ་ནང་ལུ་ཕར་བཤལ་འགྱོཝ་ད་འདི་ནང་ཡོད་པའི་གི་ཚོགས་རྒྱན་གྱི་འགོ་དཔོན་འདི་ཚུ་དང་གཅིག་ཁར་ལུ་དྲི་བ་དྲིས་ལན་རེ་འབད་ད་ཡི་ཟེར་ཞུ་ནི། ཏེ་ཨ་ནི་སྦེ་བལྟ་བའི་གི་སྐབས་ལུ་ཚོགས་རྒྱན་བཙུགས་ས་གི་ས་གོ་འདི་ཚུ་ཧ་ལམ་གྲ་སྒྲིག་ཡར་སོང་ནུག་ཟེར། གྲ་སྒྲིག་ཡར་སོང་ནུག་ཟེར་ཞུ་དགོ་མི་འདི་ཁོང་གི་ཁ་ཐུག་ལུ་ཚོགས་རྒྱན་བཙུགས་ནི་གི་འཕྲུལ་ཆས་འདི་ཚུ་འབད་དེ་འབད་ཟེར་ཅི་རུང་ཏེ་སྔོན་མ་ལས་བརྟག་དཔྱད་འདི་ཚུ་མ་བཏུབ་བཏུབ་སྦེ་འབད་དེ་གི་གྲ་སྒྲིག་ཡོད་པའི་གི་ལོ་རྒྱུས། ཉེན་སྲུང་གི་ཐད་ཁར་ལས་འབད་དེ་འབད་ཟེར་ཅི་རུང་དང་པ་བདེ་སྲུངཔ་ཨིན་མས། གཉིས་པ་འགག་སྡེ་ཨིན་པས། ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཏེ་མ་བཏུབ་བཏུབ་སྦེ་ཚུད་ཡོད་པའི་གི་ལོ་རྒྱུས། དེ་བཟུམ་སྦེ་མི་སེར་འདི་ཚུ་ལུ་འབད་དེ་འབད་ཟེར་ཅི་རུང་ཏེ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་འབད་ནི་འདི་གིས་ཏེ་ནངས་པ་གི་དོན་ལས་ཉེན་སྲུང་གི་ཐད་ཁར་བཏང་སྟེ་འབད་ཟེར་ཅི་རུང་འདྲ། འཕྲུལ་ཆས་ཀྱི་ཐད་ཁར་བཏང་སྟེ་འབད་ཟེར་ཅི་རུང་འདྲ། ཚོགས་རྒྱན་བཙུགས་པར་འོང་མི་གི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ཐད་ཁར་ལས་འབད་དེ་འབད་ཟེར་ཅི་རུང་ག་ར་གྲ་སྒྲིག་ཡར་སོ་ཡི་ཟེར་ཏེ་ཚོགས་རྒྱན་འགོ་དཔོན་འདི་ཚུ་གི་ཁ་ཐུག་ལས་དེ་སྦེ་བཤདཔ་ཨིན་པས། ས་གོ་ནང་ལས་ཕར་འགྱོ་བལྟ་སྟེ་འབད་ཟེར་ཅི་རུང་དེ་སྦེ་ར་མཐོང་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ནངས་པ་གི་དོན་ལས་ཚོགས་རྒྱན་བཙུགས་ནི་གི་དོན་ལས་ཏེ་ས་གོ་འདི་ཚུ་འདི་ག་ར་གྲ་སྒྲིག་ཡར་སོང་ནུག་ཟེར། ཨིན་རུང་མི་ཚེ་འདི་མིག་གིས་མི་མཐོང་ལགས། ཏེ་ནངས་པ་གི་ཉིནམ་འདི་ལུ་ཚོགས་རྒྱན་འདི་ག་དེ་སྦེ་འབྱུང་ག་འདི་ད་ལྟོ་རྩ་དང་སྤུ་ལས་ར་མི་ཤེས་པས་ལགས། ནམ་མཁའ་གི་མོ་འདི་ས་ཁ་ལས་རྩ་དང་སྤུ་ལས་ར་མི་ཤེས་པས། ནངས་པ་ག་དེ་སྦེ་འབྱུང་ག་ཨིན་ན་མེན་ན་ས་གཞི་བལྟ་གེ། རྡོ་རྗེ་གྲོ་ལ་ས་གཞི་འཆམ་ད་ཤེས་ཡི་ཟེར། ཏེ་ནངས་པ་ག་དེ་སྦེ་འབྱུང་ག་ལགས། དེ་སྙན་ཞུ་དགོ་ཁྱོད་ཀྱིས་ཟེར། བཅའ་སྒྲིག་གི་རིམ་པ་གྲ་སྒྲིག་གི་རིམ་པ་ཚུ་མ་བཏུབ་བཏུབ་སྦེ་ཚུད་དེ་གི་སྦེ་འདུག་ཟེར། གྲ་སྒྲིག་གི་ཐད་ཁར་ཨིན་པ་ཅིན་ད་ལྟོ་གཅན་གཟན་མེན་འདི་གིས་དྲིམ་མི་ཚོར་བས་ཟེར་ཨིན་ན་ལགས། བླམ་མེན་འདི་གིས་མངོན་ཤེས་མི་མཁྱེན་པས་ཟེར། དེ་དེ་སྦེ་ར་བཞག་གནང་ཟེར་ཞུ་ནི་ཨིན་ལགས་ཚེ་དབང་ལུ། ད་ཅི་ང་བཅས་ནཱ་ཐིམ་ཕུག་ཁྲོམ་སྡེ་ཟེརཝ་ད་ལུ་ང་བཅས་ར་རྫོང་ཁག་20གི་མི་འཆམ་ས་ནཱ་ཨིན། མི་རློབས་ལས་བཅོས་སོང་པ་ཅིན་འབུམ་ལྷགཔ་སྦེ་ནཱ་ཐིམ་ཕུག་ལས་ཕར་སྡོདཔ་ཨིན་པས། ཨ་ནི་འབདཝ་ད་ལུ་ད་མི་ཚུ་གིས་ཚོགས་རྒྱན་བཙུགས་མི་ར་འབད་རུང་གནམ་མེད་ས་མེད་ཐོན་འོང་ཐིམ་ཕུག་འདི་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ཁྱོད་ར་གིས་ནཱ་ཐིམ་ཕུག་གི་འདེམས་ཁོངས་ལས་བཅོས་སོང་པ་ཅིན་ཁྲོམ་སྡེ་གི་འོག་ལུ་འདེམས་ཁོངས་ག་དེམ་ཅིག་འདུག་ག་ཟེར། ཏེ་འདེམས་ཁོངས་ཡོད་ཚད་ཅིག་ནང་ལུ་ཏེ་ཁྲོམ་དཔོན་གྱི་འདེམས་ངོ་འདི་གཉིས་ཐོན་ཏེ་ཡོད། དེ་བཟུམ་སྦེ་ཚོགས་པ་གི་དོན་ལུ་འཐུས་མི་གི་དོན་ལུ་ཡང་འདེམས་ངོ་ཚུ་ག་དེ་སྦེ་ར་ཐོན་ཏེ་ཡོད་ག། འདེམས་ཁོངས་ལ་ལུ་ཅིག་ནང་འདེམས་ངོ་མེདཔ་སྦེ་ལུས་ཏེ་ཡོད་པའི་གི་སྙན་ཞུ་ཚུ་ང་བཅས་ཀྱིས་ཨ་ནི་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་ཁྱོད་ར་གི་ཁ་ཐུག་ལས་ག་ཅི་ར་སྙན་སེང་ཕབ་སྟེ་ཕབ་ནི་ཡོད་རུང་དེ་གི་ཐད་ཁར་འདེམས་ངོ་དང་འདེམས་ཁོངས་དེ་ལས་ཚོགས་རྒྱན་བཙུགས་མི་གི་གྱངས་ཁ་ཅིག་ཁ་གསལ་རྐྱབ་སྟེ་གི་སྦེ་ཞུ་གནང་ཟེར། ལགས་བཀའ་དྲིན་ཆེ་ལགས། ད་ནཱ་ཐིམ་ཕུག་འདི་མ་པ་ནཱ་གིས་གསུང་དོ་བཟུམ་སྦེ་རྒྱལ་ས་ལྟེ་བ་ཅིག་སྦེ་འབད་ནི་དེ་གིས་ད་ལྟོ་ང་བཅས་ཀྱིས་ཁྲོམ་ཁ་ལས་ཕར་འགྱོ་བལྟཝ་ད་ཅིག་འབད་བ་ཅིན་ཏེ་མི་ཤོང་མ་ཤོང་གི་དེ་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ནཱ་ལས་ཚོགས་རྒྱན་བཙུགས་མི་གི་ཏེ་ཁོང་གིས་ཐོ་བཀོད་འབད་མི་འབདཝ་ད་ཅིག་འབད་བ་ཅིན་ཏེ་ཕོ་སྐྱེས་ཀྱི་དབང་དུ་བཏང་པ་ཅིན་4246དང་ཨམ་སྲུ་གི་དབང་དུ་བཏངམ་ད་ཅིག་འབད་བ་ཅིན་4913། ཏེ་ཡོངས་བསྡོམས་ཀྱི་ཚོགས་རྒྱན་བཙུགས་ནི་གི་ཏེ་ཐོ་བཀོད་གྲུབ་དོན་འདི་འབདཝ་ད་ཅིག་འབད་བ་ཅིན་9159འི་གི་རྩིས་འདུག་ཟེར་ཞུ་ནི་ལགས། ད་དེ་ནང་ལུ་འདེམས་ཁོངས་བདུན་ཡོད་པའི་གི་ནང་ལུ་ཏེ་དེ་སྦེ་བགོ་བཀྲམ་འབད་དེ་སྦེ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་མ་པ་ང་བཅས་ཀྱིས་ཏེ་མནོ་བསམ་བཏངམ་ད་ཅིག་འབད་བ་ཅིན་ཐིམ་ཕུག་འདི་རྒྱལ་ས་ལྟེ་བ་ཅིག་སྦེ་རྫོང་ཁག་ག་ར་གི་མི་འཆམ་ས་ཅིག་སྦེ་འབད་ནི་དེ་གིས་ཏེ་ནཱ་ལས་ཚོགས་རྒྱན་བཙུགས་མི་འདི་ཏེ་ཧ་ལམ་ཅིག་ཏེ་སྟོང་ཕྲག་འབད་བ་ཅིན་50་60ཐོན་དོ་བཟུམ་སྦེ་ཏེ་དེ་སྦེ་ཚོརཝ་ཨིན་པས། ཨིན་དེ་འབད་ཟེར་ཅི་རུང་ཏེ་ཐོ་བཀོད་གྲུབ་མི་འདྲཝ་འདྲཝ་ཅིག་འབད་བ་ཅིན་ད་ལྟོ་དེམ་ཅིག་ལས་བརྒལ་མ་ཐོན་པས་ཟེར་ཞུ་ནི་ལགས། ཨིན་རུང་ཏེ་འགྲེམས་ཐོ་གི་ཚོགས་རྒྱན་ནང་ལུ་ཏེ་ད་རུང་ཁོང་70དེ་ཅིག་གིས་ཐོ་བཀོད་འབད་དེ་འདུག་ཟེར་ཞུ་ནི་ལགས། ལགས། ཚེ་དབང་ལུ་མཇུག་གི་གོ་སྐབས་ཅིག་ང་ཨ་ནི་ཕུལ་དགོ་ནི་མས་ཟེར། ད་མ་གཞི་བཙག་འཐུ་གི་རིམ་པ་ཐེངས་མང་ཤོས་བཟུམ་ཅིག་སྤྱི་ཚོགས་ཀྱི་བཙག་འཐུ། སྤྱི་ཚོགས་ནང་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་བཙག་འཐུ། རྒྱལ་ཡོངས་ཚོགས་འདུ་གི་བཙག་འཐུ། དེ་བཟུམ་སྦེ་ས་གནས་གཞུང་གི་བཙག་འཐུ། ད་རེས་ཀྱི་ལྟོ་བ་ཐེངས་བཞི་འགོ་འདྲེན་འཐབ་ཨིན་པས་ཟེར། དེ་མ་ཚད་དུས་མིན་གྱི་བཙག་འཐུ་ཡང་ཚར་ལེ་ཤ་ཅིག་འགོ་འདྲེན་འཐབ་འབདཝ་ད་ང་བཅས་ར་ལས་རིམ་གཟིགས་མི་དེ་གི་ནང་དོན་ནི་ལས་ཁྲོམ་སྡེ་གཉིས་ཀྱི་ས་གོ་ནང་གི་ཚོགས་རྒྱན་བཙུགས་མི་ཚུ་གིས་མ་བཏུབ་བཏུབ་སྦེ་མཁྱེན་ལགས། ཨིན་རུང་ཡང་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་དོ་བཟུམ་སྦེ་དྲན་གསོ་འདི་གནམ་མེད་ས་མེད་ཁག་ཆེ་ཟེར། ཁྱོད་ར་ཉེན་སྲུང་གི་འགོ་དཔོན་ཚུ་དང་འབྲེལ་བ་འཐབ། དེ་ལས་ངོས་ལེན་འགོ་དཔོན་ལྟ་རྟོག་པ་སྡེ་ཁྲི་འགོ་དཔོན་ཚོགས་རྒྱན་འགོ་དཔོན་ཟེར་ས་གོ་ནང་ལས་ཕར་ལེ་ཤ་ཏེ་འབྲེལ་བ་ཡོད་པའི་གི་འགོ་དཔོན་ལེ་ཤ་ཅིག་དེ་སྦེ་བགོ་བཀྲམ་འབད་དེ་གི་སྦེ་འདུག་ཟེར། ད་ཁོང་དང་གཅིག་ཁར་བསྟུན་གྲོས་རེ་རྐྱབ་འབདཝ་ད་ཁོང་གི་ཁ་ཐུག་ལས་ནངས་པ་ང་བཅས་ར་ཚོགས་རྒྱན་བཙུགས་པར་འབྱོན་མི་ཚུ་གིས་འབད་ཆོགཔ་དང་མ་ཆོག་པའི་གི་རིམ་པ་ག་ཅི་ར་ཤེས་ནི་འདུག་ག་ཟེར། དེ་བཟུམ་སྦེ་རང་གི་ཚོགས་རྒྱན་ཕུད་རྡོག་ཅིག་འདི་རང་གི་ཐོབ་དབང་སྤྱོད་དེ་གི་སྦེ་རང་མོས་དང་རྣམ་དག་གི་སྒོ་ལས་ལག་ལེན་འཐབ་དགོ་པ་ཅིན་རང་གིས་འབག་དགོཔ་འབད་དགོཔ་བཅའ་དགོཔ་ག་ཅི་ཡོད་ག། ཨ་ནི་ཅིག་གི་སྦེ་ཚེ་དབང་གིས་མཇུག་བསྡུ་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ཚོགས་རྒྱན་འདི་འབདཝ་འདྲཝ་ཅིག་འབད་བ་ཅིན་འབྲུག་མི་རེ་རེ་བཞིན་དུ་གི་དབང་ཆ་ཨིན་པས་ཟེར་ཞུ་ནི་ལགས། ད་དབང་ཆ་དང་གཅིག་ཁར་ལུ་ག་ཅི་ཐོན་འོང་ཟེར་བ་ཅིན་འགན་འཁྲི་འདི་ཐོན་འོང་ཟེར། ད་ནངས་པ་ཚོགས་རྒྱན་བཙུགས་པར་བྱོན་པའི་གི་སྐབས་ལུ་ང་བཅས་ར་ཆུ་མ་འོང་པའི་གི་སྔོན་མ་གཡུར་བ་འདི་བསལ་དགོ་པས། ནད་མ་འོང་པའི་གི་སྔོན་མ་རིམ་གྲོ་འདི་འབད་དགོ་པས་ཟེར་ཞུ་ནི། ཨ་ནི་ཅོག་ར་འཐདཔ་སྦེ་ནངས་པ་ཚོགས་རྒྱན་བཙུགས་པར་བྱོན་པའི་གི་སྐབས་ལུ་འདི་དང་འཁྲིལ་འཁྲིལ་བའི་གི་རང་གིས་འབད་དགོཔ་བཅའ་དགོཔ་འདི་ཚུ་འདུག་ཟེར་ཞུ་ནི་ལགས། མ་པ་ངེ་གི་མཉམ་རོགས་འདི་ཚུ་གིས་གསུང་གནང་དེ་ལགས། ཨིན་རུང་ཁག་ཆེ་བའི་གི་གཏམ་ཡང་ཟེར་ཟེར་དོ་བཟུམ་སྦེ་ཏེ་ང་བཅས་རའི་རྒྱལ་ཁབ་འདི་ལམ་ལུགས་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཨིན། ང་བཅས་རའི་རྒྱལ་ཁབ་ནང་ལུ་ལམ་ལུགས་སྲོལ་བཟང་པོ་འདི་ཚུ་ཡོད། ད་ཨ་ནི་འབད་ནི་འདི་གིས་ཚོགས་རྒྱན་བཙུགས་པར་བྱོན་པའི་གི་སྐབས་ལུ་དཔལ་ལྡན་འབྲུག་པའི་གི་གོ་དང་དཀྱིལ་ར་བཞེས་ནི་འདི་ག་གིས་ཐུགས་ལས་མི་ཡལ་ལགས། ཨིན་རུང་ཏེ་ཁག་ཆེ་བའི་གི་གཏམ་ཅིག་འབད་ནི་འདི་གིས་དྲན་གསོ་སྦེ་ཞུ་དོ་ཟེར། ཏེ་ནཱ་ལས་ཕར་བྱོན་པའི་གི་སྐབས་ལུ་ཚོགས་རྒྱན་གྱི་ཐོབ་དབང་འདི་ཐོབ་ནི་གི་དོན་ལས་ ཏེ་རང་གི་ངོ་སྤྲོད་ལག་ཁྱེར་དང་ཡང་ཅིན་ཚོགས་རྒྱན་བཙུགས་ནི་གི་འདྲ་པར་འདི་བསྣམས་ཏེ་གི་སྦེ་བྱོན་གནང་ཟེར། ཏེ་ཁོང་གཉིས་ལས་ག་བསྣམས་བྱོན་ཏེ་འབད་སོང་ཅི་རུང་ཚོགས་རྒྱན་བཙུགས་ནི་གི་རང་དབང་འདི་ཐོབ་ཚུགས་ནི་མས་ཟེར། ག་དེམ་ཅིག་སྦེ་ཏེ་འདི་བསྣམས་མ་བྱོནམ་འདྲཝ་ཅིག་འབད་བ་ཅིན་རང་དབང་འདི་ཐོབ་མི་ཚུགས་ནི་མས་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་དང་ཕུ་ང་བཅས་རའི་གི་ལམ་ལུགས་སྲོལ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་གྱི་དང་ཕུརཔ་བློ་ལུ་བཞག་ཟེར། ཆང་དང་དགྲ་གབ་ཆེ་མེད་ཟེར། ཏེ་དགྲ་མཐོངམ་འདྲཝ་ཅིག་འབད་བ་ཅིན་གྱི་སྦེ་བླུག་ནི་གི་ལོ་རྒྱུས་དང་ཆང་མཐོངམ་འདྲཝ་ཅིག་འབད་བ་ཅིན་ཕོརཔ་སྟེང་འཐུང་ནི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ནངས་པ་གི་ཉིནམ་འདི་བཙག་འཐུ་གི་ཉིནམ་ཅིག་སྦེ་འབད་ནི་འདི་གིས་ཏེ་འདི་ནང་ལུ་དགྲ་ཅང་ཅིག་འཐོན་དགོཔ་ག་ནི་ཡང་མིན་ནུག་ཟེར་ཞུ་ནི་ལགས། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཉེན་སྲུང་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་འདུག། སྲུང་སྐྱོབ་འདི་ཚུ་ཡང་ང་བཅས་ར་བདེ་སྲུངཔ་དང་གབ་སྡེ་འདི་ཚུ་མ་བཏུབ་བཏུབ་སྦེ་ཚུད་དེ་གི་སྦེ་འདུག། ཉེན་སྲུང་གི་ཐད་ཁར་ལུ་ཚ་གྱང་ར་བཞེས་མི་དགོ་པས། ཏེ་མཚོན་ཆ་འདི་ཚུ་བསྣམས་མ་བྱོན་ཟེར་ཞུ་ནི་ལགས། ད་ཕོརཔ་གི་ཐད་ཁར་ལུ་ལྷོད་དེ་འབད་སོང་ཅི་རུང་ཕོརཔ་ཡང་བསྣམས་བྱོན་མི་དགོ་པས་ཟེར་ཞུ་ནི་ལགས། ནངས་པ་གི་ཉིནམ་འདི་ཚོགས་རྒྱན་གྱི་ཉིནམ་ཅིག་སྦེ་འབད་ནི་འདི་གིས་ཆང་ཁང་འདི་ཚུ་ཡང་ག་ར་སྒོ་བསྡམས་ཏེ་ཨིན་པས། འདི་གི་ནང་ལས་ཆང་བཞེས་ཏེ་གི་སྦེ་མ་ད་ཕུ་ལས་ར་ཕར་བྱོན་མི་ཆོག་པས་ཟེར་ཞུ་ནི་ལགས། བྱོན་དཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཚོགས་རྒྱན་བཙུགས་ནི་གི་རང་དབང་འདི་ཐོབ་མི་ཚུགས་པས་ཟེར། ཐོབ་མ་ཚུགས་པའི་གི་ནང་ལས་ཆང་བཞེས་ཏེ་གི་སྦེ་བྱོནམ་འདྲཝ་ཅིག་འབད་བ་ཅིན་ཏེ་རོགས་ཕར་ཉེན་སྲུང་གི་ཁ་ཐུག་ལས་ཏེ་ང་བཅས་ར་གབ་སྡེ་འདུག། དེ་བཟུམ་སྦེ་བདེ་སྲུངཔ་འདི་ཚུ་གི་ཁ་ཐུག་ལས་ཏེ་རང་ཡང་ཏེ་བཟུང་ནི་གི་ཉེན་ཁ་འདུག་ཟེར་མི་འདི་ག་ར་གིས་མཁྱེན་ཞིནམ་ལས་ཏེ་ཆང་དང་སྨྱོ་རྫས་འདི་མ་ད་ཕུ་ལས་ར་ལོངས་སྤྱོད་ནི་ལས་སྤང་གནང་ཟེར། ད་མཇུག་མཇུག་ར་ཁག་ཆེ་ཤོས་ཅིག་འདི་དུས་ཚོད་ཨ་ནེམ་ཅིག་ཁར་བརྒྱུད་འཕྲིན་འདི་ཨིན་པས་ཟེར། ཏེ་བརྒྱུད་འཕྲིན་འདི་ལས་བརྟེན་ཏེ་སྦེ་ང་བཅས་ཀྱིས་གློག་བརྙན་ཐུང་ཀུ་ཅིག་བཟོ་སྟེ་གི་སྦེ་ཕར་ཚུར་བཀྲམ་བཏུབ་པས། དེ་བཟུམ་སྦེ་ང་བཅས་ཀྱིས་པར་ཅིག་བཏབ་སྟེ་གི་སྦེ་ཕར་ཚུར་བཀྲམ་བཏུབ་པས། སྒྲ་གཟུགས་ཅིག་འབད་དེ་གི་ཕར་ཚུར་བཀྲམ་བཏུབ་པས་ལགས། འདི་ལས་བརྟེན་ཏེ་གི་སྦེ་ཚོགས་རྒྱན་གྱི་རིམ་ལུགས་ནང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་པས་ནི་འདི་གིས་ཏེ་རབ་བྱུང་པ་ཅིན་ཚོགས་རྒྱན་བཙུགས་ས་གི་ཁང་མིག་ནང་བྱོན་པའི་གི་སྐབས་ལུ་ཏེ་རོགས་ཉེན་སྲུང་གི་འགོ་དཔོན་འདི་ཚུ་གི་ཁ་ཐུག་ལས་རང་གི་བརྒྱུད་འཕྲིན་འདི་མ་པ་ལས་ར་ཧིབ་ཅིག་ཁ་ལུ་ལེན་ཏེ་བཞག་འོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་ལེན་སྦེ་བཞག་པའི་གི་སྐབས་ལུ་རང་གི་བརྒྱུད་འཕྲིན་འདི་ཚུ་བྱང་འོང་ཟེར། འདི་ནང་ཡོད་མི་གི་ལོ་རྒྱུས་འདི་ཚུ་མཐོང་འོང་ཟེར། མ་པ་མཐོང་ཡང་མི་མཐོང་བྱང་ཡང་མི་བྱང་ལགས། ཨིན་རུང་ཨ་ནི་བཟུམ་གྱི་ཏེ་ཐུགས་ལུ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་རང་གི་བརྒྱུད་འཕྲིན་འདི་ཚུ་རང་གི་ཁྱིམ་ནང་བཞག་སྟེ་གི་སྦེ་བྱོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གི་ཉིནམ་འདི་ག་ནི་བ་དགའ་ཏོག་ཏོ་སྦེ་ག་ནི་བ་ཐག་གིས་ཆོད་ཅིག་སྦེ་འགྱོ་ཚུགས་ནི་བཟུམ་སྦེ་ར་མཐོངམ་མས། འགྱོ་ཡང་འགྱོ་ར་འགྱོ་འོང་། འགྱོ་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ལགས། ཆང་དང་འཐམ་ག་ཆེ་མེད་ཟེར། གྱི་དང་ཕོརཔ་བློ་ལུ་བཞག་ཟེར་མི་འདི་ནངས་པ་མ་དགོཔ་སྦེ་ཏེ་ཉེན་སྲུང་འགོ་དཔོན་ཚུ་དང་འབྲེལ་བ་ཡོད་པའི་གི་འགོ་དཔོན་ཚུ་གིས་བསྟུན་གྲོས་དེ་སྦེ་ཕུལ་ཕུལ་འོང་ནི་མས་ཟེར། ཏེ་ང་ར་མཉམ་རོགས་ཚེ་དབང་གིས་ཞུ་དོ་བཟུམ་སྦེ་ར་ཨིན་ཟེར། ནངས་པ་བཙག་འཐུ་གི་རིམ་པ་སྦེ་ཚོགས་རྒྱན་གྱི་ཉིནམ་འབདཝ་ལས་བརྟེན་ཏེ་གི་སྦེ་ཏེ་ཕར་དང་ཚུར་བྱིན་ལེན་འབད་ནི་གི་རིམ་པ་ཚུ་ཡང་མ་ད་ཕུ་ལས་མ་ཆོགཔ་ལས་བརྟེན་ཏེ་གི་སྦེ་ཕོརཔ་ཡང་བློ་ལུ་མ་བཞག་རུང་ཡང་བཏུབ་པས་ཟེར་མི་འདི་ལུ་ཆ་ཡོད་ཟེར། ཅིག་ད་ཅི་ནཱ་ཕུན་ཚོགས་གླིང་ལས་ང་བཅས་ར་གི་མཉམ་རོགས་སྐལ་བཟང་གི་ཁ་ཐུག་ལས་སྙན་ཞུ་ཕུལཝ་ད་ས་གོ་ནང་མི་ཚུ་དང་བསྟུན་གྲོས་རྐྱབ་ད་གནམ་མེད་ས་མེད་ས་ལང་སྟེ་གི་སྦེ་འདུག་ཟེར་སྙན་ཞུ་ཨ་ནི་སྦེ་ཕུལ་དེས་ལགས། ག་ཅི་སྦེ་ཨིན་པས་ཟེརཝ་ད་ལུ་མར་ས་གོ་ནང་ལུ་ཆུ་གི་དཀའ་ངལ་ཡོད། འཐུང་ཆུ་གི་དཀའ་ངལ་འདི་གཉིས་ཆ་ར་གི་གཙོ་རིམ་འབདཝ་ལས་བརྟེན་ཏེ་གི་སྦེ་ཁྲོམ་དཔོན་གཉིས་ཆ་ར་ཁྲོམ་དཔོན་གྱི་འདེམས་ངོ་གཉིས་ཆ་ར་གི་གཙོ་རིམ་དང་ཏེ་ཁས་བླངས་ནང་ཚུད་དེ་ཡོདཔ་ལས་སྦེ་ས་ལང་སྟེ་གི་སྦེ་འདུག་ཟེར། དེ་མ་ཚད་ཁྲོམ་གྱི་ས་གོ་ནང་ལས་ཕར་གནམ་གཤིས་ལས་བརྟེན་པའི་གི་དཀའ་ངལ་ལས་ཐོན་འབདཝ་ད་ཡུར་བ་བཙལ་ནི་ལས་ཅིག་ལས་འགོ་བཙུགས་ཏེ་གི་སྦེ་མ་བཏུབ་བཏུབ་སྦེ་བཟོ་ནི་གི་ཁས་བླངས་ཡོདཔ་ལས་བརྟེན་ཏེ་གི་སྦེ་ནངས་པ་གནམ་མེད་ས་མེད་ས་ལང་སྟེ་གི་སྦེ་འདུག་ཟེར། ཁྱོད་ར་བཟུམ་ཅིག་འབད་རུང་ནཱ་ཁྲོམ་གྱི་ས་གོ་ནང་ལས་ཕར་འགྱོ་ཏེ་ནཱ་འདེམས་ཁོངས་ཀྱི་ཚོགས་རྒྱན་བཙུགས་མི་ཚུ་དང་གཅིག་ཁར་ལོ་རྒྱུས་སླབ་ནི་གི་གོ་སྐབས་རེ་ཐོབ་ཅི། ཨ་ནི་འབདཝ་ད་ཁོང་དང་གཅིག་ཁར་ལོ་རྒྱུས་རེ་སླབ་འབདཝ་ད་ཁོང་ཡང་ག་དེ་སྦེ་ར་ས་ལང་དེས་ག་ཟེར་ནངས་པ་གི་དོན་ལུ། ལགས་བཀའ་དྲིན་ཆེ་ལགས། མ་པ་ང་བཅས་ར་ཚོགས་རྒྱན་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་མི་སེར་འདི་ཚུ་གིས་ལེགས་ཤོམ་སྦེ་མཁྱེན་ནུག་ཟེར་ཞུ་ནི་ཨིན། དེ་སྦེ་ཞུ་དགོ་མི་འདི་ང་བཅས་ར་ཨ་ལོ་ཆུང་ཀུ་ཅིག་ལུ་དྲིས་ད་དེ་སྦེ་ཟེར་ཞུ་རུང་ཚོགས་རྒྱན་གྱི་ཉིནམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་འདི་ནང་ལུ་ང་བཅས་ཀྱིས་གྲལ་ཁར་གཏོགས་དགོཔ་ཁག་ཆེ་ཟེར། ག་ཅི་སྦེ་ཟེར་ཞུ་དོ་ཅིག་འབད་བ་ཅིན་ཏེ་འདི་ང་བཅས་རའི་རྒྱལ་ཁབ་ཀྱི་མཐའ་དོན་ལུ་ཨིན་ཟེར། མི་དབང་མངའ་བདག་རིན་པོ་ཆེ་གིས་གནང་གནངམ་ཨིན་ཟེར། ཏེ་ཕམ་རྒན་ཤོས་འདི་ཚུ་ལུ་དྲིས་ད་དེ་སྦེ་ཟེར་ཞུ་རུང་ཁོང་གིས་ལོ་རྒྱུས་དེ་སྦེ་ར་སླབ་ནི་ཟེར་ཞུ་ནི་ལགས། ད་ཨ་ནི་འདི་ཚུ་བལྟ་འབདཝ་ད་ཏེ་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་འགོ་བཙུགས་ཏེ་ག་མ་འགྱོ་དེ་སྦེ་ཟེར་ཞུ་རུང་མི་སེར་འདི་ཚུ་གིས་ལེགས་ཤོམ་སྦེ་མཁྱེན་ནུག་ཟེར་མི་འདི་ཏེ་ང་ར་གི་སེམས་ཁར་ལུ་ཚོར་སྣང་ཅིག་ཆགས་ཡི་ཟེར་ཞུ་ནི་ལགས། ཨིན་རུང་འདི་ཚོར་སྣང་ཙམ་ཅིག་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་མི་སེར་འདི་ཚུ་གིས་ཏེ་ཁོང་ཁ་ཐུག་ལས་ས་ལང་སྟེ་སྦེ་ར་འདུག་ཟེར། ཏེ་ནངས་པ་ཚོགས་རྒྱན་བཙུགས་པར་འགྱོ་ནི་གི་དོན་ལས་ལ་ལུ་ཅིག་ས་ཐག་རིང་ས་ལས་ཏེ་ད་ལྟོ་ནཱ་ཕེབས་ཏེ་གི་སྦེ་འདུག་ཟེར། ད་ལྟོ་ཁྲོམ་ཁར་མར་འགྱོ་སྟེ་གི་སྦེ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཨ་རྟག་སྣུམ་འཁོར་ཡོད་པའི་གི་ཁར་ལུ་ད་རེས་ཏེ་ཧེང་སྐལ་ར་ཨེབ་ད་རྐྱབ་སྟེ་གི་སྦེ་འདུག་ཟེར། ད་ཨ་ནི་འདི་ཚུ་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ས་གནས་ཁག་གི་ནཱ་ཐིམ་ཕུག་ལུ་ཏེ་ང་བཅས་ར་ཚོགས་རྒྱན་བཙུགས་ནི་གི་ཐོ་བཀོད་གྲུབ་མི་འདི་ཚུ་འབད་དེ་འབད་ཟེར་ཞུ་རུང་ཏེ་བྱོན་བྱོནམ་བཟུམ་གྱི་ཚོར་སྣང་དེ་སྦེ་ཤར་ཡི་ཟེར། ལགས། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཁ་ཐུག་ལས་ཏེ་ངོས་ལེན་དང་ཏེ་ཁོང་གི་ཁ་ཐུག་ལས་གནམ་མེད་ས་མེད་ས་ལང་སྟེ་འདུག་ཟེར་ཞུ་དོ། ལགས། དུས་ཡུན་ཐུང་ཀུ་ཅིག་ནང་ཁྱོད་ར་གི་ཁ་ཐུག་ལས་གནས་ཚུལ་གནས་སྟངས་སྙན་ཞུ་ཚུ་མ་བཏུབ་བཏུབ་སྦེ་ཕུལ་གནང་སྟེ་བཀའ་དྲིན་ཆེ་ཟེར་བ་ནངས་པ་ལོག་དུས་མཐུན་གྱི་སྙན་ཞུ་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་པོ་མཇལ་གེ་ཟེར་ཞུ་ནི་ཨིན་ལགས། ད་མ་གཞི་ནཱ་གནས་ཚུལ་བསྡུ་ལེན་པ་གསུམ་གྱི་ཁ་ཐུག་ལས་ ཁ་གསལ་སྦེ་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་ཡི་ཟེར། ཨིན་རུང་ང་ར་གི་ཁ་ཐུག་ལས་ཁག་ཆེ་བའི་གི་གཏམ་ཡང་བསྐྱར་ཨིན་པས། དྲན་གསོ་བཟུམ་ཅིག་སྦེ་ཕུལཝ་འདྲཝ་ཅིག་འབད་བ་ཅིན་ནངས་པ་ཚོགས་རྒྱན་12ཀྱི་དུས་ཚོད་འདི་ཨིན་པ་ཅིན་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གི་སྦེ་ཕྱི་རུ་ཆུ་ཚོད་5ཚུན་ཚོད་འདུག་ཟེར་ཞུ་ནི་ཨིན་ལགས། ཏེ་ཚོགས་རྒྱན་བཙུགས་པར་བྱོནམ་ད་ལུ་རང་གི་ཁ་ཟས་ཀྱི་དོན་ལུ་རང་ཕར་བཅའ་མར་གཏོགསཔ་ད་ལུ་ཁ་ཟས་ཚངམ་སྦེ་བཅའ་མར་གཏོགས་རང་གི་ཐོབ་དབང་སྤྱོད་ནི་གི་དོན་ལུ་ཚོགས་རྒྱན་གྱི་ངོས་འཛིན་འདྲ་པར་འདི་བསྣམས་བྱོན་དགོ་པས་ཟེར། ག་དེམ་ཅིག་སྦེ་ངོས་འཛིན་འདྲ་པར་འདི་མེད་པ་ཅིན་རང་གི་ངོ་སྤྲོད་ལག་ཁྱེར་བསྣམས་བྱོན་རུང་བཏུབ་པས་ཟེར་ཞུ་ནི་ཨིན་ལགས། དེ་ནང་ལུ་འབད་ཆོགཔ་དང་མ་ཆོག་པའི་གི་ལོ་རྒྱུས་ཡང་ཐོན་ཡི་ཧ་གོ་འོང་། ཨིན་རུང་དྲན་གསོ་སྦེ་ལོག་སྟེ་ཕུལཝ་འདྲཝ་ཅིག་འབད་བ་ཅིན་ཆང་འཐུང་སྟེ་གི་སྦེ་འོང་མི་ཆོག་པས་ཟེར་ཞུ་ནི། མཚོན་ཆ་འབག་སྟེ་གི་སྦེ་འོང་མི་ཆོག་པས་ཟེར་ཞུ་ནི། ད་ཁག་ཆེ་ཤོས་ར་ཏེ་ས་གོ་ནང་ལུ་རོགས་འགོ་འདྲེན་འཐབ་མི་གི་འགོ་དཔོན་ཚུ་ཐེམ་ཐེ་ཁ་ལས་ཕར་ཞུ། ང་བཅས་ར་བཅའ་མར་གཏོགས་པར་བྱོན་ཏེ་ཚོགས་རྒྱན་བཙུགས་པར་བྱོན་འབདཝ་ད་རང་གི་ཐོབ་དབང་སྤྱོད་ནི་གི་དོན་ལུ་འབྲེལ་བ་ཡོད་པའི་གི་འགོ་དཔོན་དང་འགོ་དཔོན་ཚུ་དང་གཅིག་ཁར་མཉམ་འབྲེལ་དང་ཁོང་ལུ་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་ཁག་ཆེ། འདི་མཛད་དེ་སྦེ་ར་མཛདཔ་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ང་བཅས་ར་ཁ་ཟས་ལྡན་མི་ག་ར་གིས་ཏེ་དམངས་གཙོའི་གི་ལམ་ལུགས་ཨིན་པས་ཟེར། དམངས་གཙོའི་གི་ལམ་ལུགས་ནང་ལུ་རང་གི་ཐོབ་དབང་ཁག་ཆེ་ཤོས་ཅིག་འདི་ཏེ་ཚོགས་རྒྱན་ཕུད་རྡོག་ཅིག་འདི་ཨིན་ཟེར། ཨ་ནི་ཚོགས་རྒྱན་ཕུད་རྡོག་ཅིག་འདི་རང་མོས་དང་རྣམ་དག་གི་སྒོ་ལས་སྦེ་ནངས་པ་གི་ཉིནམ་འདི་ཁར་ལུ་བཅའ་མར་གཏོགས་པར་བྱོན་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནངས་པ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཚོགས་རྒྱན་12ཀྱི་དུས་ཚོད་འདི་དྲོ་པ་ཆུ་ཚོད་8ལས་འགོ་བཙུགས་ནི་ཨིན་པས། ཆུ་ཚོད་9དང་10གྱི་བར་ན་ང་བཅས་དུས་མཐུན་སྙན་ཞུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། དེ་བཟུམ་སྦེ་ཉིན་མ་ཆུ་ཚོད་1ལས་ཆུ་ཚོད་2ཚུན་ཚོད་ཀྱི་བར་ན་ཡང་ང་བཅས་ཀྱིས་དུས་མཐུན་སྙན་ཞུ་འབད་དེ་གི་སྦེ་ཕུལ་འོང་། ཏེ་ཕྱི་རུ་མཇུག་བསྡུཝ་ད་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་གནས་སྐབས་ཀྱི་གྲུབ་འབྲས་ཚུ་ཡང་གསལ་སྟོན་འབད་དེ་གི་སྦེ་ཕུལ་འོང་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ནངས་པ་ལོག་སྐུ་གཟུགས་བཟང་སྦེ་མཇལ་གེ་ཟེར་ཞུ་ནི་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིན་མ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་བསྒྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉིན་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་7པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམས་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་སྟེ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་སྤང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས་ སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོག་ཏུ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་ཀྱི་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱོད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊ་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊ་ཡ། པོའིནཊ་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊ་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊ་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ་ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊ་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊ་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊ་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊ་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། དེ་ཏི་རུ་ཨིན་ལགས། ཝའི། དེ་འདི་ཁྱོད་ར་གཉིས་རྩིས་ཞུ་བ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི། ཁྱོད་ལགཔ་ཅིག་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡི། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ཚོགས་སྡེ་གི་བཙག་འཐུ་འདི་ནངས་པ་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་སྦེ་གྲ་སྒྲིག་འདི་ཚུ་འབད་ཚར་ཏེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡི། དེ་མ་ཚད་ད་རེས་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་ཚོགས་འཁོར་བསྐོར་གནང་ནུག། འདས་པའི་ཟླ་ངོ་གཅིག་གི་རིང་ལུ་དད་ཅན་མི་ངོམ་30000་དེ་ཅིག་གིས་ཉིན་ལྟར་བཞིན་དུ་ར་སྐྱབས་རྗེ་མཆོག་ལས་བཀའ་ཁྲིད་དང་བཀའ་དབང་ཚུ་ཞུ་ནུག། དེ་སྒང་སྐྱབས་རྗེ་མཆོག་གིས་དམ་པའི་ཆོས་སྒྲུབ་སྐབས་དང་ལས་རྒྱུ་འབྲས་ཀྱི་རྣམ་གཞག་དེ་བཟུམ་སྦེ་ར་མི་རྟག་པ་ཚུ་གི་སྐོར་ལས་ཆོས་ཚུ་གསུངས་གནང་ཡོདཔ་ཨིན། ཏེ་ཆོས་ཞུ་མི་ཚུ་གིས་ར་འབད་རུང་ཟླ་ངོ་གཅིག་གི་རིང་ལུ་སྐྱབས་རྗེ་མཆོག་གི་ཞབས་ལས་ཆོས་ཞུ་ནི་ཐོབ་མི་ལས་བརྟེན་བསམ་བཟོ་ཡོདཔ་དང་དགེ་བའི་ལཱ་ལུ་བརྩོན་ནིའི་སེམས་ཤུགས་ཚུ་ཡང་ཐོབ་ཅི་ཟེར་བཤདཔ་ཨིན་མས། སྤུ་ན་ཁ་ཡང་གནང་ནི་ཨིན་མས། དེ་སྦེ་གནངམ་ད་ང་བཅས་མི་སེར་ལུ་རྟག་པ་བརྟན་པ་མིན་འདུག། ནམ་ཤི་དགོ་ནུམ་ཤི་དགོ་ཟེར། ཏེ་ང་བཅས་ནཱ་བཅར་མ་བཏུབ་སྟེ་གནམ་མེད་ས་མེད་ཏེ་གནམ་མེད་ས་མེད་སེམས་དགའ་བ་དང་སྐྱོ་བ་ཡང་ལང་ཡི་ཟེར་ཞུ་དོ་ལགས། ཏེ་ད་ཏེ་རེ་ལས་མཇུག་བསྡུ་མས། ཏེ་མཇུག་བསྡུ་རུང་ཏེ་ད་རུང་ཕར་མཇལ་ནི་གི་སྨོན་ལམ་ལོག་ཅི་ལོག་ཅི་སྨོན་ལམ་བཏབ་སྟེ་ཏེ་ཨ་ནི་གི་ཆོས་ཞུ་ནི་སྦེ་ར་མནོ་བསམ་ཡོད་ལགས། རྗེ་མཁན་པོ་གིས་ཏེ་ཆོས་གནང་ཨ་ནི་འབདཝ་ད་ལུ་ཏེ་བསམ་པ་འདི་བཟོ་ཡི་ཟེར་ཞུ་ནི། ཏེ་རོགས་བཟུམ་སྦེ་ཏེ་ཆོས་གནམ་མེད་ས་མེད་ཅིག་ཏེ་ཨ་ནི་སྦེ་ཏེ་ད་ཚེ་ཚེ་ཧ་ཡང་མ་གོ་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་རྗེ་རིན་པོ་ཆེ་གིས་མ་བཏུབ་བཏུབ་སྦེ་བཀའ་སློབ་འདི་གནང་འབདཝ་ད་ལུ་ཏེ་མཎྜལ་སྦོམ་བསག་དགོ་པས། དེ་ལས་ཕྱག་སྦོམ་བཏོན་དགོ་པས། ཏེ་ཨ་ནི་སྦེ་བཀའ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་རིན་པོ་ཆེ་གིས་བཀའ་གནང་མི་འདི་ཏེ་ང་ཁ་ཐུག་ལས་འདི་ཏེ་བཀའ་སྒྲུབ་སྦེ་ར་ཏེ་ཕྱག་ཞུ་ནི། དབང་ཞུ་མི་ཁྲིད་ཞུ་མི་ག་ར་ཏེ་ད་སེམས་དགའ་ཡི་རང་དད་པ་མོས་གུས་སྦོམ་སྦེ་བསྐྱེད་དེ་ཏེ་ནཱ་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་སྐྱབས་རྗེ་རྡོ་རྗེ་འཆང་ང་བཅས་ར་ནཱ་ལུ་ཏེ་སྐུ་ཚེ་ཞབས་པད་བརྟན་ཏེ་སྦེ་བཞུགས་བཅུག་ཟེར་ད་རིས་སྨོན་འདེབས་དེ་སྦེ་ཕུལ་ཡི་ལགས། ལ་ལུ་ཅིག་ཏེ་གཡུས་ཁ་ལུ་འཇིག་རྟེན་མི་ནག་པའི་ས་ཁ་ལུ་ཏེ་ཆོས་ཀྱི་ལུང་འདི་ཚུ་མ་ཐོབ། ཏེ་ཁྲིད་དབང་འདི་ཚུ་ག་དེ་སྦེ་ཨིན་ན་ཧ་མ་གོ་མི་འདི་ཚུ་ཏེ་ད་རིས་ནཱ་གནམ་མེད་ས་མེད་རོགས་ཡར་མར་གསུང་བཤད་གསལ་བསྒྲགས་གནང་སྟེ་གིས་སྦེ་ཏེ་ང་བཅས་དབང་འདི་མ་བཏུབ་བཏུབ་སྦེ་ཐོབ། ཁྲིད་ཡང་ཐོབ། དེ་མ་ཚད་སྤ་རོ་ལུ་ཡང་བཀའ་ཁྲིད་གནང་ནི་ཨིནམ་ད་སྤུ་ན་ཁ་ལུ་འབད་བ་ཅིན་བཀའ་ཁྲིད་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གཉིས་ཆ་ར་གནང་ནིའི་ལས་རིམ་འདུག། ཏེ་དུས་རབས་ལས་བཅད་དེ་འབྲུག་གི་རྗེ་མཁན་རིམ་བྱོན་རྣམས་ཀྱིས་བཀའ་ཁྲིད་ཟབ་མོ་དེ་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དེ་སྲོལ་མ་ཉམས་པར་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་གི་བཙག་འཐུ་དེ་ནངས་པ་འགོ་འདྲེན་འཐབ་ནི་ཨིན་པས། ཏེ་དེ་གི་དོན་ལས་འབྲེལ་ཡོད་དབང་འཛིན་འདི་ཚུ་གིས་ཚོགས་རྒྱན་བཙུགས་ས་གི་ས་གོ་དང་བཙག་འཐུ་གི་འགོ་དཔོན་འདི་ཚུ་རྩིས་ཏེ་སྦེ་གྲ་སྒྲིག་འདི་ཚུ་ཚུད་དེ་སྦེ་འདུག། ཐིམ་ཕུག་ཁྲོམ་སྡེ་ནང་འབད་བ་ཅིན་འདེམས་ཁོངས་བདུན་ཡོདཔ་ཨིན་མས། དེ་ཡང་བ་བི་ས་དང་ལྕང་སྤང་འབྲུག་ཨོ་ལ་ཁ། ལྕང་སྒང་ཁ་དང་བདེ་ཆེན་ཆོས་གླིང་རྟ་བ། དེ་བཟུམ་སྦེ་ར་འབྱུང་བཞི་ནང་ཀ་ཝང་ལྕང་ས་དང་མུ་ཏིག་ཐང་དེ་ལས་ནོར་འཛིན་ཚུ་ཨིན་མས། ཏེ་འདེམས་ཁོངས་བདུན་ག་རའི་ནང་ཚོགས་རྒྱན་བཙུགས་སའི་ས་ཁོངས་ཚུ་བཟོ་སྟེ་ཡོདཔ་ད་འདེམས་ཁོངས་ལ་ལུ་ཅིག་ནང་འབད་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ལེ་ཤ་སྦེ་ཡོད་མི་ལས་བརྟེན་ཚོགས་རྒྱན་བཙུགས་སའི་ས་གོ་གཉིས་སྦེ་བཟོ་སྟེ་འདུག། དེ་མ་ཚད་ནངས་པའི་དོན་ལུ་གཞན་མི་གྲ་སྒྲིག་ཚུ་ཡང་ག་ར་འབད་ཚར་ཏེ་ཡོདཔ་ཨིན་མས། ས་གོ་ག་ར་ནང་ལུ་ད་པོ་ལིང་སི་ཊེ་ཤཱན་གྱི་ད་སེཊ་ཨཔ་འདི་ཚུ་ད་འདི་ནང་ལུ་གྲ་སྒྲིག་འདི་ཚུ་ག་ར་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་པོ་ལིང་སི་ཊེ་ཤཱན་ནང་ལུ་ད་འདི་ནང་ལུ་ཕྱག་ཞུ་མི་ད་པོ་ལིང་ཨོ་ཕི་ཤཱལ་ཚུ་ག་ར་ཁ་ཙ་ཕྱི་རུ་ལས་ང་བཅས་ཀྱིས་ག་ར་ནང་ལུ་ས་གོ་ནང་བཏང་། དེ་བཟུམ་སྦེ་དེ་དང་འདྲཝ་སྦེ་ཁོང་དང་གཅིག་ཁར་ཏེ་ང་བཅས་ཀྱི་སེ་ཀུ་རི་ཊི་པར་སོ་ནེལ་འདི་ཚུ་ཡང་ག་ར་གཅིག་ཁར་སྦེ་བཏང་སྟེ་ང་བཅས་འདི་དང་འབྲེལ་བའི་གི་ད་ཨི་ལེག་ཤཱན་མེ་ཊི་རི་ཡལསི་དང་ཏེ་འཕྲུལ་ཆས་ཀྱི་རིགས་འདི་ཚུ་ག་ར་ནང་ལུ་པོ་ལིང་སི་ཊེ་ཤཱན་ནང་ལུ་དགོ་པའི་གི་ཅ་ཆས་འདི་ཚུ་ག་ར་ཁ་ཙ་ལུ་ཁོང་ལུ་རྩིས་སྤྲོད་ཞིནམ་ལས་ཁོང་ག་ར་ནཱ་ས་གོ་ནང་བཏང་སྟེ་གི་སྦེ་ཏེ་ས་གོ་འདི་ཚུ་ག་ར་ནངས་པ་པོལ་ཌེ་གི་དོན་ལས་གྲ་སྒྲིག་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཐིམ་ཕུག་ལུ་འབད་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་9000ལྷགཔ་ཅིག་ཡོདཔ་ཨིན་མས། དེའི་ནང་ལས་70འདི་ཐོ་བཀོད་གྲུབ་པའི་འགྲེམས་ཐོག་ཚོགས་རྒྱན་བཙུགས་མི་ཨིནམ་ད་གཉིས་འདི་ཕྱི་རྒྱལ་ལུ་སྡོད་མི་དེ་བཟུམ་སྦེ་ར་གཉིསཔ་འདི་དབང་པོ་ལུ་ཐོ་ཕོག་མི་ཨིནམ་སྦེ་བཀོད་དེ་འདུག། དེ་ཡང་ད་རེས་ཉིནམ་ཕྱེད་ཚུན་བཙག་འཐུའི་ངོས་ལེན་འགོ་དཔོན་གྱིས་འགྲེམས་ཐོག་ཚོགས་རྒྱན་55ཐོ་བཀོད་འབད་ནུག། དེ་བཟུམ་སྦེ་ར་ཕུན་ཚོགས་གླིང་ཁྲོམ་སྡེའི་བཙག་འཐུ་གི་དོན་ལུ་ཡང་གྲ་སྒྲིག་ཚུ་ཚུད་དེ་འདུག། དེ་ཡང་བཙག་འཐུ་འགོ་དཔོན་ཚུ་དང་འཁྲིལ་བ་ཅིན་ཚོགས་རྒྱན་བཙུགས་སའི་ས་གོ་ཚུ་བཟོ་ཚར་ཏེ་ཡོདཔ་མ་ཚད་ཚོགས་རྒྱན་འཕྲུལ་ཆས་འདི་ཚུ་འདི་ནངས་པ་དྲོ་པ་བགོ་བཀྲམ་འབད་ནི་སྦེ་འདུག། དེ་གིས་ཡང་མ་དོ་བར་བཙག་འཐུ་འགོ་དཔོན་དང་སྲུང་བྱ་མི་ངོམ་འདི་ཚུ་ལུ་ཁ་གསོའི་སློབ་སྦྱོང་ཚུ་ཡང་ཁ་ཙ་བྱིན་ཚར་ཏེ་ཡོདཔ་ཨིན་མས། དེ་འབད་ནི་དེ་གིས་འགོ་དཔོན་ཚུ་དང་འཁྲིལ་བ་ཅིན་ཚོགས་རྒྱན་གྱི་དོན་ལུ་ག་ར་གྲ་སྒྲིག་ཡོད་ཟེར་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཕུན་ཚོགས་གླིང་ཁྲོམ་སྡེའི་དོན་ལུ་ཚོགས་རྒྱན་བཙུགས་མི་1000ལྷགཔ་ཅིག་ཐོ་བཀོད་གྲུབ་སྟེ་འདུག། དེ་བཟུམ་སྦེ་ར་ཕུན་ཚོགས་གླིང་ཁྲོམ་སྡེ་ནང་ལུ་འབད་བ་ཅིན་གནས་བྲག་པ་ས་ཁ་དང་པེ་དཀར་ཞིང་ཕུན་ཚོགས་གླིང་སྟོད་སྨད་དང་རིན་ཆེན་སྡིངས་འདེམས་ཁོངས་ཚུ་བརྩིས་ཏེ་འདེམས་ཁོངས་བསྡོམས་ཀྱིས་དྲུག་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་དོན་ལུ་ཐོ་བཀོད་གྲུབ་པའི་འགྲེམས་ཐོག་ཚོགས་རྒྱན་བཙུགས་མི་27ཡོདཔ་ཨིན་མས། ཏེ་ཚོགས་རྒྱན་འདི་ཚུ་ཡང་ནངས་པ་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ད་དེ་གི་ཤུལ་ལས་ཚོགས་རྒྱན་གྱི་གྲུབ་འབྲས་ཚུ་ཡང་གསལ་སྟོན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་དང་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་དང་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རེས་གཟའ་ཉིམ་གི་དྲོ་པ་རྒྱ་གར་མ་ཧཱ་རཱཤ་ཊ་ལས་སྐྱེས་ལོ་32ལང་ས་མི་ལྟ་བཤལཔ་ཕོ་རྒས་ཅིག་ཁོ་རའི་གི་རྐང་འཁོར་བའིཀ་དང་སྦྲགས་ཏེ་སྦེ་སྤུ་ན་གཙང་ཆུ་ནང་བུད་སོཔ་ཨིན་མས། དེ་ནས་དེ་འདི་དེ་ཚེ་དྲོ་པ་ཨཔ་ཅིག་གིས་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ད་རུང་ཏེ་གནས་ཚུལ་བྱིན་མི་འདི་ཚུ་དང་འཁྲིལཝ་ད་ལུ་འབྲུག་པའི་གི་སྒེར་འཁོར་སྦེ་ཐོ་བཀོད་འབད་ཡོད་མི་གི་རྐང་འཁོར་དེ་ཆུ་ཡི་གི་ཉེ་འདབས་ལས་ཐོབ་ཡོདཔ་ཨིན་པས། དེ་མ་ཚད་ལྟ་བཤལཔ་དེ་དང་ཁོ་རའི་གི་ལམ་སྟོན་པ་གཉིས་ཀུ་སྤུ་ན་ཁ་གི་ཟ་ཁང་ཅིག་ནང་ལུ་སྡོད་ཡོདཔ་ད་ཏེ་ལྟ་བཤལཔ་དེ་གིས་ཉེ་འདབས་ཀྱི་ས་གནས་དེ་ཚུ་ལྟ་བར་འགྱོ་ནི་གི་དོན་ལས་ལམ་སྟོནཔ་དེ་གིས་རྐང་འཁོར་བའིཀ་དེ་ལེན་ད་ནུག་ཟེར་ཨིན་པས། ཏེ་ལྟ་བཤལཔ་ཕོ་རྒས་དེ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་རྐང་འཁོར་དེ་བཏང་ཆོག་པའི་གི་གནང་བ་དེ་ཚུ་ལེན་ཏེ་ཡོདཔ་ཨིན་པས། ཏེ་ཕོ་རྒས་དེ་འབྲུག་ལུ་ཁོ་ར་རྐྱངམ་གཅིག་སྦེ་ལྟ་བཤལ་ནང་འོང་ཡོདཔ་ད་དེ་ཚེ་རྐྱེན་ངན་དེ་བྱུངམ་ད་ལུ་ཁོ་ར་དབང་འདུས་དང་རྩི་རང་གི་གཞུང་ལམ་བདའ་སྟེ་སྦེ་འགྲོ་འགྲུལ་འབད་བའི་སྒང་ཨིནམ་སྦེ་བཤད་ཅི། ཏེ་ཕོ་རྒས་དེ་ད་ལྟོ་འཚོལ་བའི་སྒང་ར་འདུག། ཧེ་མ་འབད་བ་ཅིན་པང་ཀ་ལ་ཟེར་མི་དེ་ས་གནས་དེ་གི་སྐོར་ལས་ཤེས་མི་གནས་སྐོརཔ་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ཏེ་ད་རེས་ནངས་པ་འབད་བ་ཅིན་ས་གནས་དེ་བདུན་ཕྲག་ངལ་གསོ་དེ་ཚུ་གི་སྐབས་ལུ་ན་གཞོན་དང་ཕྱིའི་མི་དེ་ཚུ་གི་དོན་ལས་བཤལ་འགྱོ་ས་གི་ས་གོ་ཡོངས་གྲགས་ཅིག་ལུ་འགྱུར་ཏེ་འདུག། དེ་མ་ཚད་པང་ཀ་ལ་གི་སྐོར་ལས་མི་སྡེ་བརྡ་བརྒྱུད་དེ་ཚུ་ནང་ལུ་ཡང་ཁྱབ་སྤེལ་སྦོམ་སྦེ་ར་ཡར་སོངམ་ལས་ལ་དྭགས་དེ་བཤལ་འགྱོ་ས་གི་ས་གོ་གསརཔ་ཅིག་སྦེ་ཐོན་ཡོདཔ་ཨིན་མས། མ་གཞི་སྤ་རོ་རྫོང་ཁག་ནང་ཡོད་པའི་ས་གནས་པང་ཀ་ལ་འདི་ཚེ་བུམ་གནས་ཁ་ཐུག་འགྱོ་སའི་ལམ་ཁ་ཨིནམ་ལས་ཧེ་མ་འབད་བ་ཅིན་གནས་མཇལ་བར་འགྱོ་མི་གནས་སྐོརཔ་ཚུ་མ་གཏོགས་མི་དེ་ཅིག་ར་འོང་ནི་མེདཔ་ཨིན་མས། ཨིན་རུང་ད་རེས་ནངས་པ་འབད་བ་ཅིན་པང་ཀ་ལ་འདི་ས་ཆའི་མཛེས་སྣང་དང་སྐྱེ་ཤིང་མེ་ཏོག་ཚུ་གི་སྐོར་ལས་མི་ཚུ་གིས་གློག་བརྙན་དང་པར་མ་འདྲཝ་ཚུ་བཏབ་སྟེ་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་ལས་ཕར་ཁྱབ་སྤེལ་སྦོམ་སྦེ་ར་འགྱོ་སྟེ་འདུག། དེ་འབད་ནི་དེ་གིས་འབྲུག་ནང་འཁོད་དང་ཕྱི་རྒྱལ་ལས་ན་གཞོན་མང་ཤོས་ཅིག་གིས་ར་ངལ་གསོ་གི་སྐབས་ས་གནས་འདི་ཁར་བཤལ་ཏེ་འགྱོ་མི་གི་གྱངས་ཁ་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ང་བཅས་ཆ་རོགས་ང་བཅས་ག་ར་གུ་རུབ་བཟོ་སྦེ་ཏེ་ང་བཅས་པང་ཀ་ལ་ཟེར་ག་ར་གནམ་མེད་ས་མེད་བའི་རལ་འགྱོ་སྟེ་འདུག་ལགས། ཨ་ནི་ཊིཀ་ཊོཀ་ནང་མཐོང་སྦེ་ཏེ་ག་ར་གིས་པར་འདི་ཚུ་འཇའ་ཆི་ཆི་སྦེ་པོསཊ་འབད་སྦེ་འདུག་པ་ལགས། ཏེ་ད་རིས་ང་བཅས་ཡར་འགྱོ་ད་ཡི་ལགས། ཡར་ལྷོདཔ་ད་ཏེ་ནཱ་ལམ་ཁ་ལས་འགོ་བཙུགས་པའི་སྒོ་ལས་ཆརཔ་རྐྱབ་ནི་འགོ་བཙུགས་ཡི་ལགས། ཏེ་ཡར་ལྷོདཔ་ད་ཏེ་པར་ཡང་ལེགས་ཤོམ་སྦེ་བཏབ་མ་ཚུགས། ཏེ་སེམས་ཅིག་མ་དགའ། ཏེ་ལོག་སྟེ་ཤུལ་ལས་ང་བཅས་འོང་ནི་གི་སེམས་འདི་ཡི་ལགས་ད་རུང་། ཏེ་ཁོང་མང་ཤོས་ཅིག་གིས་ར་ལ་འདི་གུ་ལྷོད་ནི་བ་ལྷག་སྟེ་ལམ་བདའ་སྟེ་ས་ཆ་དང་སྐྱེ་ཤིང་མེ་ཏོག་དེ་བཟུམ་སྦེ་ར་རླུང་མ་བསིལ་ཏོང་ཏོ་སྦེ་འཕུ་དོ་ཡོདཔ་ལས་སེམས་ལུ་ཞི་བདེ་འབྱུང་ཚུགས་དོ་ཡོདཔ་སྦེ་བཤད་ནི་འདུག། དེ་མ་ཚད་མི་སྡེ་བརྡ་བརྒྱུད་འདི་ཚུ་ནང་ཧེ་མ་འགྱོ་མི་ཚུ་གིས་གློག་བརྙན་ཐུང་ཀུ་ཐུང་ཀུ་སྦེ་དགའ་ཏོག་ཏོ་སྦེ་བཟོ་སྟེ་བཙུགས་ཏེ་ཡོད་མི་ལས་བརྟེན་ས་གནས་འདི་ཁར་འགྱོ་ནི་འདི་ཧེང་སྐལ་སྤྲོ་བ་ཐེབས་ཅིག་ར་བྱུང་དོ་ཡོདཔ་སྦེ་ཨིན་མས། མཇལ་དགོ་མི་གནས་འདི་ཚུ་འདི་ར་ང་བཅས་ཁ་ཙ་ནི་ཊིཀ་ཊོཀ་ནང་ལས་ཐོན་ཡོདཔ་ལགས། ཨ་ནི་བྷུ་ཊ་ནིསི་ཌི་རིམ་མར་ཟེར། ཏེ་ཁོ་གིས་ཊིཀ་ཊོཀ་ནང་མཐོང་ཞིནམ་ལས་ཏེ་ག་ར་མི་དར་ཁྱབ་ཡར་སོ་ནུག། ཏེ་ཨ་ནི་འབད་ནི་འདི་གིས་ང་བཅས་སྤྲོ་བ་བརྟན་སྦེ་ལགས་ད་རིས་འགྱོ་ད་ད་ཨིན་ལགས། ཏེ་པང་ཀ་ལ་འགྱོ་སའི་ལམ་ཁར་ཆགས་ཏེ་ཡོད་མི་སྤ་རོ་ཨོ་རྒྱན་གུ་རུ་འགན་འཛིན་གྲྭ་ས་དབུ་འཛིན་གྱིས་བཤད་དོ་བཟུམ་འབད་བ་ཅིན་འདས་པའི་ལོ་གཅིག་གི་ནང་འཁོད་ལུ་ར་པང་ཀ་ལ་ལུ་བཤལ་འགྱོ་མི་གི་གྱངས་ཁ་འདི་གནམ་མེད་ས་མེད་ཡར་སེང་སོང་ཡོདཔ་སྦེ་ཨིན་མས། ད་ཧེ་མ་འབད་བ་ཅིན་པང་ཀ་ལ་ལུ་ཏེ་ལ་ཕྱི་འགྱོ་མི་འདི་ཏེ་ཉུང་སུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་གཡུས་ཁ་ལུ་བཞུགས་མི་འདི་ཚུ་གིས་ཏེ་ལཱ་གི་བར་ན་གུ་ལས་ཕར་ཨ་ཙི་ཁམས་སངས་ནི་གི་ཆེད་དུ་ལུ་ཏེ་ཡར་ལུ་ཨ་ཙི་རེ་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་དང་གཅིག་ཁར་པང་ཀ་ལ་གི་རྩ་བ་ལུ་ཚེ་བུམ་གནས་ཟེར་གནས་ཅིག་ཡོད་ལགས། ཨ་ནཱ་མཇལ་བར་འགྱོ་མི་ཨ་ཙི་རེ་མ་གཏོགས་ཅིག་པོ་ད་དུས་ཅི་བཟུམ་སྦེ་གནམ་མེད་ས་མེད་ཏེ་ཉིནམ་གཅིག་ནང་ལུ་མི་400་500་སྦེ་དེ་སྦེ་འགྱོ་མི་འདི་ཏེ་དུས་ཅི་འགོ་ཐོག་དང་པ་ཨིན་ཟེར་ཞུ་ནི་ཨིན་ལགས། ཏེ་པང་ཀ་ལ་བཟུམ་སྦེ་ས་གནས་འདི་ཚུ་གི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་མང་སུ་སྦེ་བཙུགས་པའི་སྒང་ལས་ཧེ་མ་དེ་ཅིག་ར་ཡོངས་གྲགས་མེད་པའི་འབྲུག་པའི་ས་གནས་དགའ་ཏོག་ཏོ་ཚུ་ཡང་ཤེས་ཚུགས་པའི་ཁེ་ཕན་བྱུང་དོ་ཡོདཔ་ཨིན་མས། དེ་ལས་བརྟེན་དུས་ཚོད་དོན་དང་ལྡནམ་སྦེ་ལག་ལེན་འཐབ་ནི་དང་མ་འོངས་པའི་ནང་ལ་བཤལ་དང་རྐང་འགྲུལ་ས་ཁོངས་ཅིག་སྦེ་བཟོ་སྟེ་ལྟ་བཤལ་ས་ཁོངས་ཅིག་ལུ་འགྱུར་བའི་འོས་འབབ་དང་གོ་སྐབས་སྦོམ་སྦེ་ར་མཐོང་ཚུགསཔ་ཨིན་མས། མ་གཞི་ས་གནས་གསརཔ་དགའ་ཏོག་ཏོ་འདི་ཚུ་མི་སྡེ་བརྡ་བརྒྱུད་ལས་བརྟེན་མི་མང་གིས་ཤེས་ཚུགས་པའི་ལྷན་ཐབས་འབད་དོ་ཡོད་རུང་མཁས་མཆོག་ཚུ་གིས་འབད་བ་ཅིན་གསོ་བ་དང་རང་བཞིན་གནས་སྟངས་ཀྱི་ཐད་ཁར་ཚ་གྱང་དང་འགན་འབག་དགོཔ་སྦེ་ཡང་དྲན་གསོ་འབདཝ་ཨིན་མས། དེ་ཡང་རི་ཁ་ལས་ག་མནོ་ག་མཐོང་བཏོག་སྟེ་བཟའ་ནི་དང་རི་དྭགས་སེམས་ཅན་ལུ་གནོདཔ་བཀལ་ནི་དེ་བཟུམ་སྦེ་ཆགས་ཉེས་འཛིན་སྐྱོང་འཐབ་ནི་འདི་ག་ནི་ལས་གལ་ཆེཝ་ཨིནམ་འདི་ག་ར་གིས་སེམས་ཁར་ངེས་དགོཔ་ཨིན་མས། ཏེ་ས་གནས་འདི་གི་སྐོར་ལས་གློག་བརྙན་བཟོ་བཙུགས་མི་འདི་གིས་འབྲུག་པའི་ས་ཆའི་ཟས་ཧིང་དང་སྲོལ་རྒྱུན་ཚུ་ཡང་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱིས་སྙན་ཞུ་འབདཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་19་མན་ཆད་ཀྱི་ACC་ཨམ་སྲུ་གི་ཀི་རི་ཀེཊ་གི་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་United Arab Emirates་ལས་རཱན་45་གིས་སྦེ་ཕམ་སོ་ནུག། ཏེ་UAE་གིས་ཨོ་བར་20་ནང་ལུ་རཱན་133་བཟོ་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་ཝི་ཀེཊ་བརྒྱད་ཤོར་མི་དང་བསྟུན་ཏེ་སྦེ་རཱན་88་ལས་བརྒལ་བཟོ་མ་ཚུགས་པར་འདུག། དེ་དང་གཅིག་ཁར་ལུ་རྩེད་འགྲན་དང་པའི་གི་ནང་ལུ་འབྲུག་པའི་སྡེ་ཚན་གྱིས་ཨོ་མཱན་ལས་རཱན་1་གིས་རྒྱལ་ཡོདཔ་ད་ནངས་པ་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ལུ་ཨིན་ཌོ་ནེ་ཤི་ཡ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། ཏེ་འབྲུག་པའི་སྡེ་ཚན་འདི་ཨོ་མཱན་དང་United Arab Emirates་དང་གཅིག་ཁར་ལུ་སྡེ་ཚན་ཁ་པའི་གི་ནང་ལུ་ཚུད་ཡོདཔ་ཨིན་མས། གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་སྲིང་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་མི་འདི་ཁ་ཙ་གྲོལ་གནང་ཡི། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ཚོགས་སྡེ་གི་བཙག་འཐུ་འདི་ནངས་པ་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་སྦེ་གྲ་སྒྲིག་འདི་ཚུ་ཚུད་དེ་སྦེ་འདུག། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་1་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཆོས་བཤད་ནི་དང་ཉན་ནི་དགེ་སློང་ནང་འཛུལ་ནི་བཤད་གྲྭ་གསརཔ་འགོ་བཙུགས་ནི་ལྷ་བཟོ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་བང་རྩིས་བཙུགས་ནི་ལེགས་པའི་བསྟུན་གྲོས་འབད་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་བཟོ་ནི་ཏེ་ཉིནམ་ཕྱེད་ཚུན་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་ཡོདཔ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་2་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་དྲག་སུ་ཡང་གོ་ཡི་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་ཚང་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སོན་བཏབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། དེ་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་གོ་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ WhatsApp Notification Service རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་འགྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་25འབད་བའི་སྐབས་ག་ར་གིས་རང་སོའི་ཝཊས་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ཏེ་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་འདི་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་འདི་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་7པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱུན་ས་ཁོངས་ནང་ཚོགས་རྒྱུན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་ རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོཝ་ཚུ་གིས་བཟོ་དོ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་པང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས། སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་ཀྱི་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་མཆོད་བཤམས་དང་མཆོད་བཤམས་ནང་གི་སྐུ་ཚུ་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་ཤི་མ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊས་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམས་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊས་ཡ། པོའིནཊས་འདི་མི་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊས་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊས་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅི། དེ་ང་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅོག་ནི་ང་མ་ཟེར་ཏེ་ཝའི། ཝའི། པོའིནཊས་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊས་སྨོ། པོའིནཊས་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པོ་རོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊས་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་བཏུབ་ཨིན་ན། པོའིནཊས་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་ཏེ་ཁྱེད་ར་གཉིས་རྩིས་ཞུ་བ་ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པོ་རོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོཝ་ཚུ་གིས་བཟོ་དོ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་པང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་ བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས། སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་ཀྱི་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། ཨིན་འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་བསྐྱལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཁྱོད་ཤམ་དང་ཁྱོད་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། འབའ་ཤི་འབའ་ཤི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50་འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནཱ་པོའིནཊསི་སྟོང་ཕྲག་50་ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊསི་ཡ། པོའིནཊསི་འདི་མེན་ཝའི། ཁྱོད་ར་ག་ཏེ་བསྐྱལ་རུང་བསྐྱལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊསི་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། འདི་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊསི་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊསི་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊསི་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་དང་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊསི་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་དོ་ཨིན་ན། པོའིནཊསི་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། ཏན་ཏན་ཁྱེད་ར་གཉིས་རྩིས་ཆོག་པ་གཞན་ཁར་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་པས་མས། པ་ལགས་བཞུགས་བཞུགས། འདི་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་འདི་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། དེ་འབདཝ་ད་ས་ར་ཏི་རུ་མས་ཏེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR Jobs་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་16ཉིན་མ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་WhatsApp Notification Service་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་འགྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་འདི་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་WhatsApp་གི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ནི་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིངས་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་14ལས་སྤྱི་ཚེས་20ཉིན་ལྟར་བཞིན་དུ་ཉིན་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རིས་འདྲཝ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་ཆུ་སྨད་རྒེད་འོག་གི་ས་གོ་ནང་ལས་སྦེ་ལས་རིམ་ཅིག་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལས་རིམ་འདི་འདྲཝ་ཅིག་འབད་བ་ཅིན་ང་བཅས་ར་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་ཡུལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་གིས་སྦེ་རང་ལུགས་ཀྱི་སྐུདཔ་འཚོ་རྐྱབ་ཐངས་ཅིག་ཏེ་སྦྱོང་བརྡར་གནངམ་ཨིན་པས་ཟེར། དེ་ནང་ལུ་བཅའ་མར་གཏོགས་མི་ཨིནམ་འདྲཝ་ཅིག་འབད་བ་ཅིན་ནཱ་ཆུ་སྨད་རྒེད་འོག་གི་ནང་འཁོད་བུམ་ཐང་ཟམ་40ལྷགཔ་ཅིག་གིས་བཅའ་མར་གཏོགས་ཏེ་གིས་སྦེ་འདུག་ཟེར། ད་སྦྱོང་བརྡར་འདི་ནང་ལས་རང་ལུགས་ཀྱི་འཚོ་རྐྱབ་ཐངས་ ག་ཅི་ར་སྦྱང་བ་འབད་དེ་གི་སྦེ་ཡོད་ག། ཁོང་གིས་ཡོན་ཏན་གསརཔ་ག་ཅི་ལྷབ་དོ་ག། ཏེ་འགོ་འདྲེན་འཐབ་མི་ཚུ་གི་དམིགས་ཡུལ་ག་ཅི་ཨིན་ན། ནཱ་ལས་ཕར་དེ་གིས་ཕན་ཐོགས་ག་ཅི་ར་འབྱུང་ནི་ཨིན་ན་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། སྐྱིད་མཚོ་རྐྱབ་ནི་གི་སྦྱོང་བརྡར་འགོ་འདྲེན་འཐབ་དགོ་མི་འདི་ཏེ་བུམ་ཐང་རྫོང་ཁག་ནང་ང་བཅས་མཉམ་ལས་སྡེ་ཚན་ཅིག་གཞི་བཙུགས་འབད་ཡི་ལགས། ཀོ་ཨོ་པ་རེ་ཊིབསི་ལགས། བུམ་ཐང་ཡ་ཐྲ་ཀོ་ཨོ་པ་རེ་ཊིབསི་མཉམ་ལས་ཚོགས་སྡེ་གི་སྡེ་ཚན་ཅིག་བཟོ་ཡི། དེའི་རྒྱབ་ཁ་ལས་ང་བཅས་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་Geographical Indication Initiative Project ཅིག་ཨིན་ལགས། ཏེ་ས་གནས་བརྡ་དོན་གྱི་ངོ་རྟགས་ཨིན་མས། ཏེ་བུམ་ཐང་ཡ་ཐྲ་འདི་ཏེ་གནམ་མེད་ས་མེད་ཡོངས་གྲགས་ཨིན་ལགས་འབྲུག་རྒྱལ་ཁབ་ནང་། ཏེ་ཨ་ནི་འབད་ནི་འདི་གིས་ཏེ་ས་གནས་བརྡ་དོན་གྱི་ངོ་རྟགས་ཀྱི་ཅ་ལ་ཡ་ཐྲ་བཏོན་མི་སྒང་ལས་སྤུས་ཚད་ལེགས་ཤོམ་བཏོན་དགོ་པས་ལགས། ཏེ་སྤུས་ཚད་ལེགས་ཤོམ་བཏོན་དགོ་པ་ཅིན་ཚོང་གཉེར་རྐྱབ་སྦེ་དེ་ལས་ཚོང་ཡང་ལེགས་ཤོམ་སྦེ་རྐྱབ། ཏེ་སྐྱིདཔ་ཡང་སྤུས་ཚད་ལེགས་ཤོམ་ལེན་ཞིནམ་ལས་དེ་ལས་མར་ཀེཊ་ནང་སྤུས་ཚད་ལེགས་ཤོམ་གྱི་ཡ་ཐྲ་བཏོན་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ང་གིས་ནཱ་ཨམ་འདི་ཚུ་ལུ་མཚོ་སྙིང་གི་སྐྱིབ་མཚོ་རྐྱབ་ནི་གི་གོ་རིམ་བཞིན་དེ་སྦེ་སྟོན་བྱིན་དོ། ཏེ་འགོ་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་སྐྱིབ་འདི་ལེགས་ཤོམ་སྦེ་ཆུ་འཁྱུ་དགོ། ཏེ་སྐྱིབ་འདི་ག་ཅི་སྦེ་ཆུ་འཁྱུ་དགོ་ཟེར་བ་ཅིན་ཏེ་ཨ་ནི་སྐྱིབ་དཀརཔོ་ནང་ལུ་མཚོ་རྐྱབ་ད་ལུ་ཏེ་སྐྱིབ་འདི་ལུ་ཧུམ་དང་དྲེག་པ་འདི་ཚུ་ག་ར་བཏོན་བཀོ་དགོ་པས་ལགས། ཨ་ནི་བཏོན་མ་བཀོ་བར་སྦེ་ཨ་ནི་འབད་བ་ཅིན་ཏེ་སྐྱིབ་ཀྱི་སྤུས་ཚད་འདི་ཀ་ལར་འདི་སྤུས་ཚད་ལེགས་ཤོམ་སྦེ་ལེན་མི་བཏུབ། ཨ་ནི་འབད་ནི་འདི་གིས་དང་པ་ར་ཕརསཊ་སི་ཊེཔ་འདི་ཨ་ནི་སྐྱིབ་འདི་ལེགས་ཤོམ་སྦེ་ཆུ་འཁྱུ་ནི་གི། ཏེ་ཨ་ནི་སྐྱིབ་ཆུ་འཁྱུཝ་ད་ལུ་ང་བཅས་དང་ཕུ་གི་ལུགས་སྲོལ་སྦེ་འབད་བ་ཅིན་ཏེ་སྐྱིབ་ཀྱི་གླང་ལེབ་འདི་ནཱ་ན་ཀ་པ་ནི་ཟེར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ར་ཐོབ་པས་ལགས། ན་ཀ་པ་ནི་སླབ་མི་འདི་ཡུཛ་འབད་འོང་། ཏེ་ཨ་ནི་ན་ཀ་པ་ནི་འདི་ཧེ་མ་ར་ཨ་ནི་ཆུ་ཚན་ནང་ལུ་སོག་སྦེ་བཞག། དེ་ལས་ཨ་ནི་གི་བ་ག་འདི་འཐེན་སྦེ་དེ་ལས་ཨ་ནི་ཇག་གསུམ་འདི་ཅིག་ང་བཅས་ཀྱིས་ཕར་ཨོལ་རེ་ཌི་ཆུ་ཚ་ཏོམ་བསྐོལ་བཞག་སྦེ་ཡོད་པས་ལགས། ཨ་ནི་ཆུ་ཚ་ཏོམ་ནང་ལུ་ཇག་གསུམ་འདི་ཅིག་བླུག། དེ་ལས་ཨ་ནི་སྐྱིབ་འདི་ཨ་ནཱ་ལུ་ཆུ་ཚ་ཏོམ་ནང་ལུ་བླུག་སྦེ་དེ་ལས་སྐར་མ་འབད་བ་ཅིན་འདི་སྐར་མ་30་འདི་ཅིག་བཞག་དགོ་པས་ལགས། ཨ་ནི་30་ཨ་ནི་གི་སྐབས་ལུ་ག་ཅི་འདི་ཨ་ནི་ཁག་ཆེ་ཟེར་བ་ཅིན་འདི་ད་ཊེམ་པ་རེ་ཅར་མེན་ཊེན་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། བི་ཀོཛ་ཨ་ནི་ང་བཅས་ཀྱི་བལ་འདི་ཊེམ་པ་རེ་ཅར་གནམ་མེད་ས་མེད་ཤུགས་བསྐྱེད་རུང་སྤུས་ཚད་འདི་ཉམས་འགྱོ་འོང་པས་ལགས། སྐྱིབ་ཀྱི་ཨ་ནི་ཕའི་བར་འདི་ཚུ་ཟིང་འགྱོ་འོང་པས་ལགས། ཨ་ནི་ཟིང་མ་འགྱོ་ནི་གི་དེ་ལས་ཊེམ་པ་རེ་ཅར་འབད་བ་ཅིན་འདི་ད་མཐོ་ཤོས་ར་90་ཌིག་རི་སེལ་སི་ཡས་ལས་ཡར་བསྐྱེད་ནི་མི་འོང་པས་ལགས། 90་ཊུ་ 80་གི་སྦུག་ནང་ལུ་བཞག་དགོ་པས་ལགས། ཨ་ནེམ་ཅིག་འདི་ཅིག་མེ་ཨ་ཙི་ཙི་འཇམ་ཏོང་ཏོ་སྦེ་བསྐྱེད་བཞག་སྦེ་ཏེ་སྐར་མ་30་འདི་ཅིག་བཞག་སྦེ་དེ་ལས་ཕབ་ཞིནམ་ལས་སྦེ་དེ་ལས་ཌའི་རེཀཊ་ལི་ཨ་ནི་ཆུ་འཁྱུ་ནི་མེན་པར་ཁེམ་འགྱོ་ཞིནམ་ལས་ཙམ་ཅིག་ཆུ་འཁྱུ་དགོ་པས་ལགས། ཏེ་ད་ལྟོ་ནཱ་ཨམ་འདི་ཚུ་གིས་ཨ་ནི་ན་ཀ་པ་ནི་གི་ཆུ་འདི་ཨ་ནི་བཅའ་སྒྲིག་རྐྱབ་སྟེ་ཏེ་ཨ་ནི་ཆུ་འདི་ད་ཇག་གསུམ་འདི་ཅིག་ཨ་ཕ་ཀ་ལ་ཛམ་ནང་ལུ་ཇག་གསུམ་འདི་ཅིག་བླུག་ད། ཏེ་འབད་བ་ཅིན་འདི་ད་ཊེམ་པ་རེ་ཅར་འབད་བ་ཅིན་འདི་བི་ལོ་90་ཌིག་རི་སེལ་སི་ཡས་བཞག་དགོ་པས་ལགས། ཨ་ནི་སྐྱིབ་ཀྱི་ཀོ་ལི་ཊི་འདི་མེན་ཊེན་འབད་ནི་གི་དོན་ལས་སྐྱིབ་ཀྱི་སྤུས་ཚད་འདི་ལེགས་ཤོམ་སྦེ་བཞག་ནི་གི་དོན་ལས་90་ཌིག་རི་ཨེནཌ་མར་བཞག་དགོ་པས། ཏེ་མེ་འདི་ཨ་ཙི་ཅིག་འཇམ་ཆུ་ཆུ་སྦེ་བསྐྱེད་བཞག་སྦེ་ཏེ་ཨ་ནི་སྐྱིབ་འདི་ད་ཨམ་གིས་ཁྱོད་ཀྱིས་ཨ་ནཱ་ཚུ་ད་གོ་ལེ་སྦེ་ཚུ་ད། སྐྱིབ་ཨ་ནཱ་འབག་སྦེ་སྐར་མ་30་བཞག་དགོ། དེ་ལས་སྐར་མ་30་འགྱོ་ཚར་ཞིནམ་ལས་དེ་ལས་ཀ་ལ་ཛམ་འདི་ས་ཁར་ཕབ་སྦེ་དེ་ལས་འབྲས་སྦྱང་བཅུག་དགོ་པས། ཡ་ད་ཨ་ནི་སྐྱིབ་འདི་ཨ་ཕར་ལས་ཕབ་སྦེ་ད་ཨ་ནི་འབྲས་སྦྱང་ཡི་སྨོ། འབྲས་སྦྱང་སྦེ་ད་ཆུ་འཁྱུ་དགོ། ཏེ་ཨ་ནི་བ་ག་འདི་ཚུ་ག་ར་ལེགས་ཤོམ་སྦེ་ ཏེ་ཆུ་འཁྱུཝ་ད་ལུ་ཨ་ནི་སྦེ་གཟིང་མ་བཏང་སྨོ། ཨ་ནི་སྦེ་འབད་ད། ཨ་ནི་སྦེ་ཨ་ནི་སྦེ་ཨ་ནི་སྦེ་ད་ཆུ་ཨ་ཙི་ཅིག་བླུག་ད། ཨ་ནི་སྦེ་ལགཔ་གིས་ཨ་ནི་སྦེ་དེ་ཨ་ནི་ལེགས་ཤོམ་སྦེ་ཨ་ནི་ཨ་ནི་ཆུ། ང་བཅས་ཨ་ནི་སྐྱིབས་འདི་འཁྱུ་ཚར་ཡི་སྨོ། ཏེ་ད་ནེགསི་སི་ཊེཔ་འདི་ང་བཅས་ཀྱིས་པི་རི་མོ་ཌརན་ཊིང་ཟེར་སླབ་ཨིན་པས་ལགས། ཏེ་ཨ་ནི་པི་རི་མོ་ཌརན་ཊིང་འདི་ད་ང་བཅས་ཀྱི་ཨ་ནི་ཊེ་ཌི་ཤ་ནཱལ་ནང་ཊརམ་ནང་ཞུ་བ་ཅིན་འདི་ཚོགས་གདན་ཟེར་ཞུཝ་ཨིན་པས་ལགས། ཏེ་ཚོགས་སྐྱིབས་དཀརཔོ་ལུ་ཚོགས་རྐྱབ་ད་ལུ་ཌའི་འབདཝ་ད་ལུ་ཌའི་རེཀ་ལི་སྦེ་རྐྱབ་ད་མི་བཏུབ་པས་ལགས། ཨ་ནི་འདི་ཨ་ཙི་ཅིག་ཊི་རིཊ་མེནཊ་འབད་དགོ་པས་ལགས། ཏེ་ཨ་ནི་དང་ཕུ་གི་ལུགས་སྲོལ་ནང་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཟིམ་ཤ་བ་ཟེར་སླབ་ཨིན་པས་ལགས། ཨ་ནི་གཟིམ་འདི་ད་ཝེ་རའི་ཊིས་འབད་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་ཊུ་ཊའིཔསི་ནང་ཐོབ་ལགས། གསེར་གཟིམ་དང་དོམ་གཟིམ་ཟེར་ཞུཝ་ཨིན་པས་ལགས། ཏེ་ཨ་ནི་འདི་ཨིང་ལིཤ་ནང་འབད་བ་ཅིན་འདི་སིམ་པོ་ལོ་ཀཱསི་ལིབསི་ཟེར་སླབ་ཨིན་པས་ལགས། ཏེ་ཨ་ནི་གཟིམ་ནང་ལུ་ང་བཅས་ཀྱིས་སྐྱིབས་འདི་འཁྱུ་ཚར་ཞིནམ་ལས་ཨ་ནཱ་ལུ་ཊི་རིཊ་འབད་དགོ་པས་ལགས། ཏེ་ཨ་ནི་གཟིམ་གྱི་འདབ་མ་འདི་ག་དེ་སྦེ་བཅའ་སྒྲིག་རྐྱབ་དགོཔ་སྨོ་ཟེར་བ་ཅིན་འདི་ཧེ་མ་ར་ཨ་ནི་གཟིམ་གྱི་འདབ་མ་འདི་ཆུ་ཚན་ནང་ལུ་སྦ་བཞག་སྦེ་ཕྱི་རུ་ལས་ར་ཨོ་བར་ནའིཊ་ཨ་ནཱ་སོག་འབད་སྦེ་བཞག་དགོ་པས་ལགས། དེ་ལས་ཨཕ་ཊར་དེཊ་ནངས་པ་དྲོ་པ་འོང་ཚར་ཞིནམ་ལས་དེ་ལས་གྷན་ཊ་གཅིག་གཉིས་དེ་ཅིག་ཨ་ནི་གཟིམ་གྱི་ཨེགསི་ཊེཀཊ་འབད་དགོ་པས་ལགས། ཏེ་ཨ་ནི་ཨེགསི་ཊེཀ་ཤཱན་འདི་ད་ལྟོ་ང་བཅས་ཀྱིས་ད་ཅི་དྲོ་པ་ལས་ར་འབད་བཞག་ཡི། ཏེ་ཨ་ནི་འདི་ད་ལྟོ་བཙག་དོ་པས་ལགས། ཨ་ནི་བཙག་ཚར་ཡི་སྨོ། གཟིམ་གྱི་ཁུ་བ་འདི་ཨ་ཙི་ཅིག་འདྲེས་བཏང་དགོ་པས་ལགས། འདྲེས་བཏང་སྦེ་ད་ཧིཊ་འབད་བ་ཅིན་འདི་60་ཌིག་རི་སེལ་ཤི་ཡས་ནང་སྦེ་འབག་འོང་དགོ་པས་ལགས། ཨེམ་ཅིག་དེ་ཅིག་ནང་འབག་སྦེ་དེ་ལས་ད་ཅི་འཁྱུ་མི་སྐྱིབས་འདི་ཨ་ནི་གཟིམ་གྱི་ཆུ་ནང་ལུ་སྦང་སྦེ་བཞག་དགོ། ཨ་ནི་སྐྱིབས་འདི་ཚུ་ད། ཏེ་ཨ་ནི་སྐྱིབས་འདི་ཆུ་ཨ་ནི་གཟིམ་གྱི་ཁུ་བ་ནང་ལུ་ལེགས་ཤོམ་སྦེ་སྦང་སྦེ་བཞག་སྦེ་དེ་ལས་ཉུང་ཤོས་ར་སྐར་མ་30་བཞག་དགོ་སྨོ་ལགས། ཏེ་ཨ་ནི་བཞག་ཚུགས་པ་ཅིན་འདི་ཨོ་བར་ནའིཊ་བཞག་པ་ཅིན་འདི་ལེགས་ཤོམ་ཨིན་པས་ལགས། ད་ང་བཅས་ཀྱིས་ཨ་ནི་སྐྱིབས་ད་ཅི་གཟིམ་ནང་བཙོ་ཚར་ཡི་པས་ལགས། ཨ་ནི་གཟིམ་ནང་བཙོ་ཚར་མི་སྐྱིབས་འདི་ད་ཆུ་འདི་བཙིར་སྦེ་དེ་ལས་ཨ་ནི་འདི་དེ་འཕྲལ་ལས་ར་ང་བཅས་ཀྱིས་ཚོས་རྐྱབ་བཏུབ་པས་ལགས། ཏེ་ད་ལྟོ་ག་ཅི་ཚོས་འདི་རྐྱབ་སྨོ་ཟེར་བ་ཅིན་འདི་ང་བཅས་ཀྱིས་ཀ་ལར་སེརཔོ་བཟོ་ནི་གི་ཚོས་འདི་རྐྱབ་དོ་པས་ལགས། ཏེ་ཀ་ལར་སེརཔོ་འདི་ག་ཅི་གིས་བཟོཝ་སྨོ་ཟེར་བ་ཅིན་འདི་ཨ་ནི་འཇོབ་ཕྱེ་ནཱ་བུམ་ཐང་ལས་ཐོན་མི་ཁུ་ལི་གི་ཕྱེ་འཇོབ་ཕྱེ་ཟེར་སླབ་ཨིན་ལགས། ཨ་ནི་དང་ཏེ་ནཱ་ཁོ་མང་སྐྱུར་པོ་ཟེར་ཡོད་པས་ལགས། ཨ་ནི་ཨེགསི་ཊེཀ་ཤཱན་གྱིས་སྦེ་ཀ་ལར་སེརཔོ་འགྱོཝ་པས་ལགས། ཏེ་ཨ་ནི་གི་བཅའ་སྒྲིག་ལུ་ཧེ་མ་ར་ཨ་ནི་འཇོབ་ཕྱེ་འདི་ཨ་ནཱ་ཆུ་ནང་ལུ་བླུགས་སྦེ་སྐར་མ་30་དེ་ཅིག་ཨ་ནི་བོའིལ་འབད་དགོ་པས་ལགས། ཨ་ནི་འཇོབ་ཕྱེ་འདི་ཨ་ནཱ་ཀ་ལ་ནང་ལུ་བླུགས་ད། ད་འཇོབ་ཕྱེ་འདི་བླུགས་ཚར་ཡི་པས་ལགས། འདི་ཨ་ནི་ཤུལ་ལས་ར་ཨ་ནི་ཁོ་མང་སྐྱུར་པོ་ཟེར་ད་ཁོ་མང་སྐྱུར་པོ་སླབ་ད་སླབ་མི་འདི་ཨ་ནི་སྨན་རྩི་ཟེར་སླབ་མས་པས་ལགས། ཨ་ནི་གི་ཁུ་བ་འདི་ཇག་ཧཱཕ་དེ་ཅིག་ཨ་ནཱ་ལུ་བླུགས་དགོ་པས་ལགས། འཇོབ་ཕྱེ་དང་ང་བཅས་ཀྱི་ཁོ་མང་གི་ཆུ་འདི་ནང་ལུ་སླ་བསྲེ་སྦེ་སྐར་མ་30་དེ་ཅིག་ཨ་ནི་མ་ཚོགསཔ་ཚུན་ཚོད་ཨ་ནི་འདི་བཙོ་དགོ་པས་ལགས། ང་བཅས་ཀྱིས་ཨ་ནི་འཇོབ་ཕྱེ་དང་ཁོ་མང་གི་ཆུ་འདི་བཙོ་ནུག། ཏེ་ཨ་ནི་བཙོ་སྦེ་གྷན་ཊ་མི་ནིཊ་30་དེ་ཅིག་ཡར་སོ་ཡི། ཏེ་ཨ་ནི་ནང་ལུ་ད་གཟིམ་ནང་བཙོ་མི་སྐྱིབས་འདི་ཨ་ནཱ་བཙོ་དགོ་ལགས། སྐྱིབས་འདི་ཨ་ནི་གི་ནང་ལུ་བཙོ་སྦེ་སྐར་མ་30་དེ་ཅིག་ནང་ལུ་དེ་ལས་ད་རུང་ཁེམ་འགྱོ་བཅུག་དགོ་པས་ལགས། སྐར་མ་30་དེ་མེ་ཨ་ཙི་ཅིག་ཨ་ནི་འཇམ་ཏོང་ཏོ་བཟོ་བཞག་ཤིག། མེ་འཇམ་ཏོང་ཏོ་བཟོ། ད་ང་བཅས་ཀྱིས་ཨ་ནི་སྐར་མ་30ཡར་སོ་ཡི། ད་ཨ་ནི་སྐྱིབས་གུ་ཀ་ལར་སེཊ་ཤེས་ནུག་མ་ནི། ད་ཨ་ནི་ཡོངས་ཀ་དང་ཁོག་མང་གི་ཆུ་ནང་ལུ་སེབ་ཨ་ནི་སྦེ་ཡར་སོ་ཡི་མས་ལགས། ད་མཚོ་འདི་སྐྱིབས་ཀྱིས་ག་ར་ལེན་ཅི་ནུག། ད་ཨཕ་ཊར་དིས་ང་བཅས་ཀྱིས་ད་ག་ཅི་འབད་དགོ་སྨོ་ཟེར་བ་ཅིན་འདི་ད་མཚོ་ཨ་ནི་སྦེ་བཞག་ཙམ་ཅིག་གིས་མི་བཏུབ་པས་ལགས། ཏེ་མཚོ་འདི་ཨ་ནི་སྐྱིབས་ནང་ལུ་ད་ང་བཅས་ཀྱིས་བསྡམ་བཞག་དགོ་པས་ལགས། ཀ་ལར་ཕིགསི་འབད་དགོ། ཏེ་ཨ་ནི་གི་པོརོ་སེསི་འདི་ག་དེ་སྦེ་འབད་འོང་ཟེར་བ་ཅིན་འདི་ཨ་ནི་སེམ་ཆུ་འདི་ནང་ར་ང་བཅས་ཀྱིས་གཟིམ་ཇག་ཅིག་བླུག་སྦེ་ད་ཨ་ནི་འདི་བཏོན་བཞག། སྐྱིབས་འདི་ཨ་ནཱ་བཞག་ད། ཏེ་གཟིམ་ཇག་ཅིག་ཨ་ནཱ་བླུག། ཨ་ནི་འདི་བླུག། དེ་ལས་ཨ་ནཱ་ལུ་ལེགས་ཤོམ་སྦེ་དཀྲོག་སྦེ། སྐྱིབས་འདི་ཏེ་གཟིམ་དང་ཨ་ནི་གི་ཆུ་ནང་ལུ་ད་རུང་ལོག་སྟེ་ར་བཙོ་དགོ་པས་ལགས། སྐར་མ་15དེ་ཅིག་བཙོ་དགོ། ཏེ་ཨ་ནི་གི་པོརོ་སེསི་འདི་ང་བཅས་ཀྱིས་ཕའི་ནཱལ་ཕིག་སིང་ཟེར་སླབ་འོང་པས་ལགས། ཏེ་ཨ་ནི་པོརོ་སེསི་འདི་གིས་ཀ་ལར་འདི་ག་ར་སྐྱིབས་ནང་ལུ་ལོག་སྦེ་བཞག་འོང་པས་ལགས། ཀ་ལར་ཕེཌ་མི་འགྱོ་པས་ལགས། ཨེམ་ཅིག་ཨིན་ལགས། ཨ་ནི་ཀ་ལར་སེབ་ཀྱི་འདི། ཏེ་ཨ་ནཱ་བཙོ། དེ་ལས་ཨ་ནི་སྐར་མ་15དེ་ཅིག་བཞག་སྨོ། དེ་ལས་འདྲེ་སྦྱང་ཞིནམ་ལས་དེ་ལས་ཆུ་འཁྱུ་སྦེ་དེ་ལས་སྐམ་བཞག་ནི། དེ་བཟུམ་མའི་སྐྱིབས་མཚོ་རྐྱབ་ནི་གི་སྦྱོང་བརྡར་འདི་སྔོན་མ་གཡུས་སྒོ་གཞན་མི་ནང་འགོ་འདྲེན་འཐབ་ཅི་ལགས། དེ་འབདཝ་ད་ནཱ་ཆུ་སྨད་ནང་འགོ་འདྲེན་མ་འཐབ། ཏེ་ད་རིས་འབདཝ་ད་ཏེ་བུམ་ཐང་ཡ་ཁྲ་འདི་ང་བཅས་ས་གནས་བརྡ་དོན་གྱི་ངོ་རྟགས་ཀྱི་འོག་ལུ་ཏེ་པྲོ་ཌག་ཨིན་ལགས་ཅིག། ཏེ་པྲོ་ཌག་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་སྤུས་ཚད་བརྟན་ནི་གི་དོན་ལུ་ཏེ་མཚོ་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་མཚོ་ལེགས་ཤོམ་སྦེ་རྐྱབ། དེ་ལས་སྤུས་ཚད་ལེགས་ཤོམ་སྦེ་བརྟན་སྦེ་ཕྱིར་ཚོང་འཐབ་ནི་གི་དོན་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡིག་ཚང་གི་ཁ་ཐུག་ལས་ཏེ་ནཱ་ལས་ཕར་ཡང་ཏེ་འདི་དང་འདྲཝ་སྦེ་བུམ་ཐང་ཡ་ཁྲ་བཟུམ་སྦེ་ཏེ་གཞན་མི་གཡུས་སྒོ་ཚུ་ནང་འཐག་རིགས་དང་དེ་ལས་བཟོ་རིགས་ཀྱི་ཅ་ཆས་ལེ་ཤ་ར་ཡོད་ལགས། ཏེ་དཔྱེ་འབད་བ་ཅིན་ལྷུན་རྩེ་ཁོག་མ་ལུ་ཀི་ཤུ་ཐ་ར་ཨིན་མས། བཀྲ་ཤིས་གཡང་རྩེ་ལུ་དག་པ་ཨིན་མས། ཏེ་སྐྱེངས་མཁར་ལུ་ཆང་པ་ལང་ཨིན་མས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ངོས་འཛིན་འབད་ཞིན་ན་ཏེ་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་སླབ་ཨིན་མས། ཏེ་ས་གནས་བརྡ་དོན་གྱི་རྟགས་བྱིན་མི་སྒང་ལས་ཏེ་ཁོང་ཚུ་ལུ་ཕན་པ་ག་ཅི་ཡོད་ཟེར་བ་ཅིན་ཏེ་ཨ་ནི་ས་གནས་བརྡ་དོན་གྱི་རྟགས་ཐོབ་པའི་སྒང་ལས་ཁོང་གི་ཧིས་ཊོ་རི་ཀལ་ཨིམ་པོར་ཊེནསི་ལགས། ཧིས་ཊོ་རི་ཀལ་ཨོ་རི་ཇིན་ཏེ་བྱུང་རབས་དང་སྲུང་གནམ་མེད་ས་མེད་ལེགས་ཤོམ་ཡོད་པའི་ཅ་ཆས་ཚུ་ར་ཨིན་ལགས། ཏེ་དེ་མ་ཚད་ཏེ་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་ཏེ་ས་གནས་གཅིག་གི་ས་གནས་ཇི་ཨོ་གྲ་ཕི་ཀལ་བའུན་ཌ་རི་དཔྱེ་འབད་བ་ཅིན་ད་བུམ་ཐང་རྫོང་ཁག་རྒེད་འོག་བཞི་ནང་ཨིན་མས། ཏེ་ཞིབ་ཆ་ར་གིས་ཡ་ཁྲ་འཐགཔ་ཨིན་མས་ལགས། ཏེ་ཨ་ནི་བཟུམ་སྦེ་ཏེ་ confined to one geographical area. So ཨ་ནི་གི་ཕན་པ་ཡོད་ཟེར་ཞུ་ནི་སྦེ་ཨིན། ཕྱིར་ཚོང་འཐབ་ད་ཡང་ཕན་པ་ག་ཅི་ཡོད་ཟེར་བ་ཅིན་ཏེ་ཕྱི་ཁ་ལུ་བཙོངམ་ད་ཡང་གོང་ཚད་ལེགས་ཤོམ་ཐོབ་ཚུགས་ལགས། ཏེ་ནཱ་འབྲུག་ནང་འཁོད་ལུ་བཙོང་མི་དང་ཕྱདཔ་ད་ཏེ་ཕྱིར་ཚོང་འཐབ་ད་ལུ་གོང་ཡང་ལེགས་ཤོམ་ཐོབ། དེ་ལས་ཁོང་ཕྱི་གླིངཔ་ཉོ་མི་ཚུ་གིས་ཡང་ང་བཅས་ཅ་ལ་ལུ་གནམ་མེད་ས་མེད་ཡིད་ཆེས་སྐྱེ་འོང་ལགས། ཨ་ནི་རྟགས་འདི་ཡོད་པ་ཅིན་ལགས། རྟགས་འདི་ཡོད་པ་ཅིན་གནམ་མེད་ས་མེད་ཡིད་ཆེས་སྐྱེ་འོང་། ཏེ་སྤུས་ཚད་ལུ་ཁོང་གི་ཁ་ཐུག་ལས་དོགས་པ་ཡང་མི་འོང་། ཏེ་གོང་ཚད་ལེགས་ཤོམ་ཐོབ་ཚུགས་ཟེར་ཞུ་ནི་སྦེ་ཨིན། ཏེ་འདི་དང་འདྲཝ་སྦེ་ཏེ་ནཱ་ལས་ཕར་ཡང་ང་བཅས་ཀྱིས་གཡུས་སྒོ་གཞན་མི་ཚུ་ནང་ཡང་ཏེ་སྦྱོང་བརྡར་འདི་བཟུམ་མའི་བྱིན། དེ་ལས་ཁོང་གི་ཧེན་ཌི་ཀྲེཕ་པྲོ་ཌགསི་དང་དེ་ལས་གཞན་མི་ཚུ་ཡང་ང་བཅས་ཀྱིས་རྟགས་འདི་བྱིན་ཞིན་ན་དེ་ལས་ཕྱིར་ཚོང་འཐབ་ནི་གི་འཆར་གཞི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། སློབ་ཀྱི་འདི་ང་བཅས་ར་ཧེ་མ་ཕམ་གྱི་སྐབས་ལས་ར་ཨ་ཙི་རེ་རྐྱབ་སྦེ་ར་སྡོད་ཡི་ལགས། ཏེ་ང་བཅས་ར་ཆུང་ཀུ་སྒང་ལས་འཐག་འཐག་ཨ་ནི་སྦེ་ར། ཏེ་ད་རེས་ནངས་པ་གཞུང་གིས་ད་རུང་རོགས་རིག་རྩལ་གྱི་གསརཔ་འདི་ཚུ་ཚོས་གཞི་འདི་ཚོས་གཞི་ར་ཨིན་པས་ལགས། ཏེ་ཨ་ནི་ཚུ་གསརཔ་ང་བཅས་ཀྱིས་མ་ཤེས་མི་འདི་ཚུ་ད་རེས་ནངས་པ་ཨ་ནི་བཙུགས་ནི་གི་ལོ། དེ་ལས་ཨ་ནི་ལྟག་སྒོ་གི་པགས་ཀོ། དེ་ལས་ཨ་ནི་ཇ་པ་ཏི་གི་པེསི་ཀྱི་པགས་ཀོ་གི། དེ་ལས་ཨ་ནི་འདྲ་མ་འདྲཝ་ལེ་ཤ་ཨ་ནི་སྦྱང་བ་སྟོན་ནི་འདུག་པ་ལགས། རོགས་ཀྱིས་སྟོན་གནང་འབདཝ་ད་ཏེ་ང་བཅས་ཀྱི་ཧེ་མ་གི་ཁ་སྐོང་ཡང་ད་རེས་ནངས་པ་ཧ་ལམ་ཅིག་ཤེས་ཅི་ཟེར་ཞུ་ནི་ལགས། ཏེ་ཁག་ཆེ་ནི་འདི་ད་གནམ་མེད་ས་མེད་ཁག་ཆེཝ་ར་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ལྷབ་བཞག་རུང་ཤུལ་ལས་ན་གཞོན་འདི་ཚུ་ལུ་ཕན་ཐོགས་འོང་ཟེར་མནོ་སྦེ་ཏེ་ང་བཅས་ཀྱིས་ད་རེས་ནངས་པ་སྦྱོང་བརྡར་ནང་བཅའ་མར་གཏོགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་སྔོན་མ་འདི་ང་བཅས་མར་ནང་འགྲུལ་འབད་དེ་ར་འཐག་སྟེ་ལགས་ཡ་ཊ་འདི་ཚུ། མ་པ་ང་བཅས་ནཱ་ཨ་རྟག་ར་ཡ་ཊ་འཐག་སྦེ་འཚོ་བ་ཡ་ཊ་ལས་སྐྱོང་སྡོད་མི་ར་ཨིན་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ནང་འགྲུལ་འབད་མ་དགོ་པར་ཚོས་གཞི་འདི་ནང་འགྲུལ་འབད་མ་དགོ་པར་ང་བཅས་ནང་འཁོད་ལས་ཐོན་པའི་རྒྱུ་ཆ་འདི་ཚུ་ལག་ལེན་འཐབ་སྟེ་ཚོས་གཞི་བཟོ་སྦེ་འདི་ཚུ་ཐོན་སྐྱེད་འདི་ཚུ་དེ་སྦེ་བཏོན་ཚུགས་ནི་མས་ལགས། ད་ལྟོ་ཚུན་ཚོད་འདི་ཁོང་གིས་ན་གཞོན་འདི་ཚུ་ཨ་ནི་སྦེ་དཔེ་ཆ་ལྟ་སྦེ་ཀི་ལཱསི་15ལྟ་12ལྟ་10ལྟ་འབད་མི་གཡུས་ཁར་ལེ་ཤ་ཡོད་ལགས། ཏེ་ཨ་ནི་ཚུ་ལུ་གཞུང་གིས་གཡོག་མ་ཐོབ་ད་ལུ་ད་ཨ་ནི་འཐག་ལཱ་འབད་ལཱ་ལུ་སྤྲོ་བ་བསྐྱེད་འབད་བ་ཅིན་ཁོང་ར་ལུ་ཡང་ལཱ་གཡོག་ལུ་ཡང་ཕན་པས། ཏེ་གཞུང་གིས་གཡོག་གནང་མ་ཚུགསཔ་དེ་འབད་རུང་ག་ར་ལུ་ཕན་ཅིག་ཐོགས་ནི་མས། ཏེ་ད་རེས་ནངས་པ་ཨ་ནཱ་སྦྱོང་བརྡར་འབད་དོ་བཟུམ་ཅིག་འབད་བ་ཅིན་ཁོང་ན་གཞོན་ཡང་ལེ་ཤ་ཅིག་ར་བཅའ་མར་གཏོགས་ཡི་ལགས། ཏེ་ཨ་ནི་འབདཝ་ད་ཕན་འདི་ཐོགས་འོང་ཟེར་ར་མནོཝ་མས་ལགས། བུམ་ཐང་རྫོང་ཁག་ནང་ལུ་ང་བཅས་ཇི་ཨའི་སླབ་མི་པྲོ་ཇེཀཊ་གསུམ་ཐོབ་སྟེ་འདུག་ལགས། དེ་གི་ནང་ན་ལས་ང་བཅས་བུམ་ཐང་ཡ་ཊ་གི་དེ་ཅིག་ཚུད་དེ་འདུག་ལགས། དེ་ནང་དོན་ཉིད་ལས་ཨམ་སྲུ་འདི་ཚུ་གནམ་མེད་ས་མེད་སེམས་དགའ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་དཔེ་ཆ་ལྟ་སྟེ་སྡོད་མི་གཡུས་ཁ་ལས་ཕར་སྡོད་མི་ཨམ་སྲུ་འདི་ཚུ་གཡོག་འཚོལ་ཏེ་གཞན་ཁར་འགྱོ་མ་དགོ་པར་ང་བཅས་ར་གིས་སྦེ་མ་དངུལ་བཟོ་སྟེ་འཚོ་བ་སྐྱོང་ཚུགས་ནི་གི་ཕན་པ་སྦོམ་སྦེ་ར་མཐོང་ཡི་ལགས། ཨམ་འདི་ཚུ་ད་རིས་སྨོ་ང་བཅས་ཚོགས་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ཚོས་གཞི་ལུ་བལྟ་སྦེ་ང་བཅས་ག་ར་སེམས་དགའ་ཡི་སྨོ་ལགས། ཁྱེད་སེམས་དགའ་ཡི་ག། ཏེ་སྨོ་ད་ཨ་ནི་ང་བཅས་ཨ་ནི་ཉིནམ་10གྱི་ནང་དུ་ག་ཅི་ར་འབད་ཡི་ཟེར་ང་གིས་ཚར་གཅིག་རི་ཀེབ་ཆུང་ཀུ་ཅིག་ཞུ་བ་ཅིན་ཏེ་ལོག་སྟེ་ར་ང་བཅས་ཕརསཊ་ར་འགོ་དང་པ་ར་སྐྱིབས་འཁྱུ་འཁྱུ་ནི་གི་ལྷབ་ཅི་སྨོ་ལགས། སྐྱིབས་བཀབ་སྟེ་ག་དེ་སྦེ་འཁྱུ་འཁྱུ་ན། ཨ་ནི་འདི་ད་ཨིང་སྐད་ནང་ལས་ཞུ་བ་ཅིན་འདི་སི་ཀའུ་རིང་ཟེར་སླབ་འོང་པ་ལགས། ཏེ་ཨ་ནི་འདི་ཚུ་སྐྱིབས་འཁྱུ་འཁྱུ་དེ་ལས་དེའི་རྟིང་བདའ་འདི་ར་ཨ་ནི་སྐྱིབས་འདི་ཨ་ནི་པྲི་མོ་ཌརན་ཊིང་ཟེར་ཨ་ནི་འདི་བསྟན་ཅི་སྨོ་ལགས། པྲི་མོ་ཌརན་ཊིང་འདི་འདི་གཟིམ་ནང་ལུ་ཊིཊ་འབད་ནི་གི་ཨིན་པ་ལགས། ཏེ་ཨ་ནི་འདི་ང་བཅས་ཀྱི་ཁ་ནང་ལས་ཞུ་བ་ཅིན་འདི་མཚོ་གདན་ཟེར་ཨིན་པ། ཏེ་ཨ་ནི་མཚོ་གདན་འདི་རྐྱབ་ནི་གི་བསྟན་ཅི། དེ་ལས་ཐརཌ་འདི་ཨ་ནི་ཨེགསི་ཊེཀཊ་འབད་ནི་གི་བསྟན་ཅི་སྨོ། ཌའི་འདི་ཚུ་མཚོ་འདི་ཚུ་ག་དེ་སྦེ་བཏོན་ན་ཨ་ནི་འདི་བསྟན་ཅི། དེ་ལས་ཨང་བཞི་པ་ཟེརཝ་ད་འདི་མཚོ་ག་དེ་སྦེ་རྐྱབ་ན་ལུ་དེ་ལས་མེ་འབད་བ་ཅིན་འདི་ཤུགས་ག་དེམ་ཅིག་བཞག་ན། དེ་ལས་ཆུ་ལི་ཊར་ག་དེམ་ཅིག་བླུག་ནི་ཨིན་ན། མཚོ་ཀེ་ཇི་སྐྱིབས་ཀེ་ཇི་གཅིག་ལུ་མཚོ་ཀེ་ཇི་ག་དེམ་ཅིག་བླུག་ནི་ཨིན་ན། ཨ་ནི་འདི་ཚུ་བསྟན་ཅི་སྨོ་ལགས། དེ་ལས་ཨ་ནི་གི་རྟིང་བདའ་འདི་ར་འདི་མཚོ་རྐྱབ་ནི་གི་བསྟན་ཅི། དེ་ལས་མཚོ་རྐྱབ་ཚར་ཞིནམ་ལས་དེ་ལས་མཚོ་འདི་ག་དེ་སྦེ་ཨ་ནི་བསྡམ་བཞག་ནི་ཨིན་ན། ག་དེ་སྦེ་ཕིགསི་འབད་ནི་ཨིན་ན། ཨ་ནི་འདི་ཚུ་ག་ར་བསྟན་ཅི་སྨོ་ལགས། ཏེ་ཁྱེད་འདི་ཚུ་ག་ར་ལེགས་ཤོམ་སྦེ་ཧ་གོ་དགོཔ་འོང་ཟེར་ཨེགསི་པེཀཊ་འབད་དོ། ཏེ་ཁྱེད་འདི་ཚུ་དོགས་པ་རེ་ཡོད་པ་ཅིན་འདི་ང་གི་ཊེ་ལི་ཕོན་ནམ་བར་འདི་ཨ་ནི་ཡིག་ཆ་ནང་ལུ་བྲིས་བཞག་པས། ཏེ་ང་བཅས་གཉིས་ང་ཁྱིམ་མི་དང་ང་བཅས་གཉིས་ཀྱི་ནམ་བར་གཉིས་ཆ་ར་ཡོད་པ་ལགས། ཁྱེད་ཚུ་དོགས་པ་ཡོད་པ་ཅིན་འདི་ཀོལ་བཏང་སྦེ་ང་བཅས་ལུ་ཨ་ནི་དྲིཝ་ད་ལུ་ཁྱད་མེད་ཟེར་ཞུ་དོ། ཏེ་ང་བཅས་ག་དེ་དྲག་དྲག་ཆ་རོགས་འབད་ཚུགསཔ་ཅིག་འབད་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་10650000སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱུན་ས་ཁོངས་ནང་ཚོགས་རྒྱུན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་ཚུ་གིས་བཟོ་སྟེ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། རིམ་གྲོ་འབད་བའི་སྐབས་མཁོ་ཆེ་བའི་ཅ་ལ་སྟོངམ་གི་པང་ལེབ་ཅིག་ལས་འགོ་བཟུང་རླུང་རྟ་དང་དར་ཤིང་གི་རལ་གྲི་འཁོར་ལོ་ཚུ་ཡང་ཐོབ་ཚུགསཔ་མ་ཚད་བཟོ་གྲྭ་ཁང་ནང་ལུ་པ་ཏྲ་བརྐོ་མི་བཞི་བཟོཝ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས་ སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། རྩོད་ཟླ་འོ་དོ་དབང་འདུས་ཀྱིས་སླབ་དོ་བཟུམ་འབད་བ་ཅིན་ཕོ་ལུ་བུ་དང་མོ་ལུ་བུམོ་ཟེར་ཨ་ལུ་གཉིས་དབྱེ་བ་ཕྱེ་སྟེ་འཁྱིད་འགྱོ་ནི་ལུ་རྩོད་རྩ་ཆོས་སྐྱིད་ལྷ་མོ་གི་ཁ་ཐུག་ལས་མ་བཏུབ་ཞུ་ནི་ཡོད་ག། འདི་ལུ་ངེའི་ཁ་ཐུག་ལས་ཞུ་ནི་ག་ནི་མེད་ལགས། ཝའི་སྣུམ་འཁོར་འདི་མི་ང་དགོ་པས་མས། ཨ་ལུ་སློབ་གྲྭ་ནང་སྐྱེལ་དགོ་པས་ཏེ། ཏེ་སྣུམ་འཁོར་འདི་ཁྱོད་ར་དགོ་པ་ཅིན་ཆ་ཤམ་དང་ཆ་ཤམ་ནང་གི་སྐུ་གཟུགས་ང་ལུ་བཞག་དགོཔ་འོང་སྟེ་ཝའི། ཨིན་ན། མ་གཞི་མ་གཞི་ཏེ། ཏེ་རྩིས་ཁྲ་ནང་གི་ཏི་རུ་འདི་ཁྱེད་ར་གཉིས་བརྒྱ་ཆ་ལས་50་50འདྲན་འདྲ་བགོ་བཤའ་རྐྱབ་པ་ཅིན་འདི་ལུ་མ་བཏུབ་ཞུ་ནི་ཡོད་ག། འདི་ལུ་འདི་མ་བཏུབ་མེད་ལགས། དེ་འབདཝ་ད་ཁོ་ནང་པོའིནཊ་སྟོང་ཕྲག་50ལྷགཔ་ཅིག་ཡོད་ལགས། དེའི་སྐོར་ལས་ཁོ་ལོ་རྒྱུས་ར་མི་ཐོན་པས་ལགས། དེ་བགོ་བཤའ་འདྲན་འདྲ་རྐྱབ་ནི་ཡོདཔ་ཅིག་ནཱ་གིས་ར་མཛད་གནང་དགོ་ལགས། པ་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 ཨམ་སྲུ་ནི་ཝའི། འདོད་པ་ཆེ་མི་ཆེ་ལས། མཆོད་བཤམ་འདི་མོ་དགོ་ལོ། སྐུ་འདི་མོ་དགོ་ལོ། ཊི་བི་འདི་མོ་དགོ་ལོ། ད་པོའིནཊ་ཡ། པོའིནཊ་འདི་མེན་ཝའི། ཁྱོད་ར་ག་ཏེ་སྐྱེལ་རུང་སྐྱེལ། ང་པོའིནཊ་ཕུད་རྡོག་ཅིག་ར་ཁྱོད་ལུ་བྱིན་མི་ཚུགས་སྨ་རེ། ག་ཅི་སྦེ་ཁྱོད་དང་ང་གཅིག་ཁར་སྡོད་པའི་གི་ནམ་དུས་ལུ་ཐོབ་ཐོབ་པའི་གི་པོའིནཊ་མེན་པོ། འདྲན་འདྲ་སྦེ་བགོ་བཤའ་རྐྱབ་ནི་མས་ཏེ་ཝའི། དེ་འདི་སླབ་མ་སླབ་མེད་སྨ་རེ་ཁོ་ར། པོའིནཊ་ཐོབ་ནི་གི་གོ་སྐབས་འདི་ཁྱོད་ར་ལུ་ཡོད་དེ་ཅིག། དེ་ཁར་ཁྱོད་ར་ལག་ལེན་མ་འཐབ་པར་ད་ང་ལས་དགོ་ནི་ཟེརཝ་ད་ལུ་ཁྱོད་ངོ་མི་ཚ་བོ། ང་ག་ཅི་སྦེ་ངོ་ཚ་ནི་སྦེ། ང་ཤོབ་འདི་མ་རྐྱབ། ཨའུ་འདི་མ་རྐྱབ་སྟེ་ཁྱོད་བཟུམ་མའི་ཨམ་ཅུམ་འདི་ང་མ་ཟེར་ཏེ་ཝའི། ཝའི། པོའིནཊ་ཟེར་ལོ་རྒྱུས་གསརཔ་ཅིག་མེན་པ་ཡ། དེ་ག་ཅི་གི་པོའིནཊ་སྨོ། པོའིནཊ་འདི་ང་ར་བི་ཨེན་བི་གི་ཨེམ་པེ་ལག་ལེན་འཐབ་ད་ལོ་ཡལ་ཊི་པྲོ་གརམ་གྱི་ཐོག་ལུ་ཐོབ་ཐོབ་པའི་གི་པོའིནཊ་ཅིག་ཨིན་ལགས། ཏེ་པོའིནཊ་འདི་ག་ཅི་འབད་བཏུབ་ཨིན་ན། པོའིནཊ་འདི་ཏི་རུ་ལུ་བསྒྱུར་བཅོས་རྐྱབ་བཏུབ་ལགས། འདི་ཏི་རུ་ཨིན་ལགས། ཝའི། དེ་ཏེ་ཁྱེད་ར་གཉིས་རྩིས་ཞུ་བ་ཞིང་ཁ་ཡར་སོང་སྨ་རེ། ང་མར་བི་ཨེན་བི་ནང་འགྱོ་ཞིན་ན་ཨེམ་པེ་ཅིག་བཟོ་བར་འགྱོ་དགོ་ནི་མས། པ་ལགས་བཞུགས་བཞུགས། དེ་གི་དོན་ལུ་ལཱ་ཁག་སྦེ་མ་འགྱོ་དགོཔ་ར་མེད་ལགས། ཨ་ནཱ་ང་རེ་ཕར་འབདཝ་མས་ལགས། བི་ཨེན་བི་གི་ལོ་ཡལ་ཊི་པྲོ་གརམ་གྱི་ཐོག་ལས་རེ་ཕར་ཨེན་ཨརན་ཟེར་མི་དེ་གིས་ནཱ་དང་ང་བཅས་གཉིས་ཆ་ལུ་ར་ཏི་རུ་ཐོབ་ལགས་ཏི་རུ། ཝའི། སྡོདཔ་སྡོད་ས་ར་ཏི་རུ་མས་ཏེ། པ་ཝའི། ཁྱོད་སླབ་ཅི་ནཱ་ཐོན་ཏེ། ང་རེ་ཕར་འབདཝ་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་R&R་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6་ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16་ཉིན་མ་ཆུ་ཚོད་1་གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་སྟབས་བདེ་སྒྲིག་དང་དུས་དང་དུས་སུ་གནས་ཚུལ་ཚུ་སྤེལ་ཐབས་ཀྱི་དོན་ལུ་དམིགས་ཏེ་ཝཊསི་ཨེཔ་ནོ་ཊི་ཕི་ཀེ་ཤཱན་སར་བིསི་རིམ་ལུགས་གཞི་བཙུགས་འབད་དེ་ཡོད་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་གནམ་གྲུ་འཕུར་འགྲུལ་གྱི་དུས་ཚོད་འགྱུར་བཅོས་དེ་ལས་ལོག་ནམ་འཕུར་ནི་ཨིན་ན་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་དེ་ལེན་ཐབས་ཀྱི་དོན་ལུ་ཤོག་འཛིན་མཁོ་མངགས་འབད་བའི་སྐབས་ག་ར་གིས་རང་སོའི་ཝཊསི་ཨེཔ་ཀྱི་ཨང་ཚུ་མ་འཛོལ་བར་བྱིན་དགོ་ཟེར་ཨིན་མས། ག་དེམ་ཅིག་སྦེ་ཤོག་འཛིན་ཚུ་ལས་སྡེ་དང་ཤོག་འཛིན་ངོ་ཚབ་ཚུ་ལས་ལེན་པ་ཅིན་འཕུར་འགྲུལ་འབད་མི་གི་ཨང་ཚུ་བྱིན་ཏེ་མ་གཏོགས་ཤོག་འཛིན་ཉོ་མི་གི་ཨང་ཚུ་བྱིན་མ་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14་ལས་སྤྱི་ཚེས་21་ཉིན་ལྟར་བཞིན་དུ་ཉིན་མའི་ཆུ་ཚོད་1་ལས་ཕྱི་རུའི་ཆུ་ཚོད་4་ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་ སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, a warm welcome to BBS News. I'm Samten Dolkar and these are the headlines. Khatri empowerment ends, His Holiness to confer religious teachings in Paro and Punakha. And all arrangements in place for tomorrow's Thromde elections. The month-long Khatri empowerment and Kilchoe Dorji Thengwa at Kuensel Phodrang in Thimphu concluded yesterday. His Holiness the Je Khenpo presided over a Chokhor ceremony today to mark the successful completion of the religious program. For the past month, more than 30,000 devotees gathered each day to receive the sacred teachings from His Holiness the Je Khenpo, transforming the site into a center of faith and devotion. Throughout the teachings, His Holiness emphasized the importance of practicing Dharma, understanding karma, and reflecting on the impermanent nature of life. For the devotees, the month-long empowerment was a spiritually fulfilling experience, with many expressing gratitude for the opportunity to receive teachings and commit to religious practices. The same empowerment will be bestowed in Punakha. However, life is impermanent, so I feel both happy and emotional to have had the opportunity to participate here. Although the empowerment concludes today, I hope to receive the same empowerment again in Punakha. ཏེ་ཨ་ནི་གི་ཆོས་ཞུ་ནི་སྦེ་ར་མནོ་བསམ་ཡོད་ལགས་ཏེ། རྗེ་མཁན་པོ་གིས་ཏེ་ཆོས་གནང་ཨ་ནི་འབདཝ་ད་ལུ་ཏེ། Today marks one month since I received the empowerment. I feel truly blessed to have received the teachings and blessings from His Holiness the Je Khenpo. His Holiness instructed us to recite 100,000 mantras and perform 100,000 prostrations. I am committed to fulfilling these practices. དེ་ལས་ཕྱག་འབུམ་སྟོན་དགོ་པས་ཏེ་ཨ་ནི་སྦེ་བཀའ་གནང་ཡི་ཟེར་ཞུ་ནི་ལགས། དབང་ཞུ་མི་ཁྲིད་ཞུ་མི་ག་ར་ཏེ་ད། We devotees who have been receiving the empowerment here are deeply grateful and happy. With the great devotion, we pray for the long life of His Holiness the Je Khenpo. For many of us from rural parts of the country, this has also been a valuable opportunity to receive the teachings and empowerment and to form Dorjipin. ལུང་འདི་ཚུ་མ་ཐོབ། ཏེ་ཁྲིད་དབང་འདི་ཚུ་ག་དེ་སྦེ་ཨིན་ན་ཧ་མ་གོ་མི་འདི་ཚུ། The sacred program will continue in other parts of the country, with teachings scheduled in Paro and both the Khatri empowerment and Kilchoe Dorji Thengwa to be conferred in Punakha. We have been informed that in Paro, only the teachings will be given without the Kilchoe Dorji Thengwa empowerment. We are also not yet certain which empowerment will be bestowed there. However, in Punakha, both the Khatri empowerment and the Kilchoe Dorji Thengwa will be conferred in the same way as they were here at Kuensel Phodrang. In their interview with BBS, the Vice President said successive Je Khenpo have been conferring the empowerment for centuries and encouraged Bhutanese to continue receiving these teachings to preserve the sacred tradition. Namgay Wangdi, BBS News. With just hours left before voters head to the polls, election authorities have completed preparations for the Thrompe and Tshogpa elections in Thimphu and Phuentsholing Thromde. From setting up polling stations to deploying election officials and security personnel, all arrangements are in place for tomorrow's vote. In Thimphu Thromde, there are seven constituencies: Babesa, Changbangdu Olokha, Changangkha, Deshi Choling Taba, Chungjina Kawajangsa, Motithang and Norzin. Polling stations have been established in all constituencies, with some stations equipped with two polling booths to accommodate the larger number of registered voters. ས་གོ་ག་ར་ནང་ལུ་ད་པོ་ལིང་སི་ཊེ་ཤཱན་གྱི་ད་སེཊ་ཨཔ་འདི་ཚུ། We have completed the setup of all polling stations. Polling officers were deployed from last evening, along with security personnel, and all the necessary election materials have been delivered to the polling stations. པོལ་གྱི་དོན་ལས་གྲ་སྒྲིག་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། Thimphu Thromde has a total of 9,159 registered voters. Among them, 70 are registered postal voters, including two voters residing overseas and two persons with disabilities. As of noon today, the election RO office has received 55 completed postal ballots. Similarly, preparations are also completed for the Phuentsholing Thromde elections. According to ECB officials, polling materials, including electronic voting machines, will be dispatched to all designated polling stations in the morning tomorrow. Polling officials and security personnel were given a refresher course yesterday and are deployed ahead of voting day. Officials say all stations are ready to receive voters when polls open. According to the Election Commission, Phuentsholing Thromde has 1,150 registered voters who will cast their votes across six Demkhongs: Neda, Pasakha, Pekarjing, Phuentsholing Toi, Phuentsholing Sme and Rinchending. However, Rinchending will not see a contest as there is no candidate in the constituency. Phuentsholing has 27 registered postal voters. Voting will start from 8 in the morning and close at 5 in the evening, followed by the counting of postal ballots and EVM results after the close of voting. With additional information from Kinley Dema and Kezang Chophel in Phuentsholing, this is Sangay Chozom, BBS News. Now, a few years ago, only locals and a handful of pilgrims knew about Pangkala in Paro. Today, on weekends, young Bhutanese and foreigners make the climb, many carrying cameras, phones and backpacks. Behind this growing interest is social media, where a single video or photograph can turn a mountain trail into Bhutan's next hiking destination. It begins with a scroll, a short video of men running on mountain ridges covered with flowers, purple, white and yellow. A photo taken above the clouds, or a travel blog capturing the climb to a place many had never heard of. For a growing number of young Bhutanese, that's all it takes to lace up their hiking boots and head for the mountains. Pangkala in Paro is one such place, once visited mainly by nearby villagers and pilgrims on their way to Tsebum Nye. The trail has become trending hiking destinations these days. Social media has played a big role. Videos shared on TikTok, YouTube and Facebook have introduced the trail to the people, inspiring many to experience it for themselves. ཏེ་ང་བཅས་ཆ་རོགས་ང་བཅས་ག་ར་གུ་རུབ་བཟོ་སྦེ་ཏེ་ང་བཅས་པང་ཀ་ལ་ཟེར་ག་ར་ན། My friends and I decided to hike to Pangkala because we have been seeing a lot of videos and photos of the place on social media. The scenery looked beautiful. Unfortunately, it started raining today, so we couldn't take good pictures. We are planning to come back next year. སེམས་ཅན་མ་དགའ་སྟེ་ལོག་སྟེ་ཤུལ་ལས་ང་བཅས་འོང་ནི་གི་སེམས་འདི་ལགས་ད་རུང་། For many, reaching the summit is only part of the experience. The hike itself offers fresh mountain air, forest trails, time with friends, and a break from busy routines. We decided to visit Pangkala after watching a video uploaded by the YouTuber called Bhutanese Dreamer. The video inspired us to make the hike. ཏེ་ཨ་ནི་འབད་ནི་འདི་གིས་ང་བཅས་སྤྲོ་བ་བསྟེན་སྦེ་ལགས་ད་རིས་འགྱོ་ད་ད་ཨིན་ལགས། According to the caretaker of Ugyen Guru Genzun Trasa in Paro, where the trail begins, visitors' numbers have increased dramatically within a year. ད་ཧེ་མ་འབད་བ་ཅིན་པང་ཀ་ལ་ལུ་ཏེ་ལག་ཤེས་འགྱོ་མི་འདི་ཏེ་ཉུང་སུ་ཅིག་ར་ཨིན་ཟེར་ཞུ། In the past, very few people hiked to Pangkala. Only a handful of villagers would go there, either to relax between farm works or to visit Tsebumne, which is on the way to Pangkala. This is the first year we have seen as many as 500 to 600 people hiking there in a single day. ཏེ་ཉིནམ་གཅིག་ནང་ལུ་མི་400 500སྦེ་དེ་སྦེ་འགྱོ་མི་འདི་ཏེ་དུས་ཅི་འགོ་ཐོག་དང་པ་ཨིན་ཟེར་ཞུ་ནི་ཨིན་ལགས། But Pangkal La is only one example. As more hikers share their experiences online, they are also introducing lesser known trails across the country. They say each new discovery inspires others to venture beyond familiar routes, encouraging a growing community of outdoor enthusiasts to explore forests, mountains, and hidden viewpoints. I think what enthuses me to do hiking is to, first of all, to keep myself physically fit, and secondly, to make sure that I explore the beautiful nature of our country. So that's why I feel like I like to go on hiking. Regarding the trend among the youths going to hiking, I feel like it's a very good and healthy trend. So I feel every youth should go for hiking, experience the mother nature earth of our country. So I feel it's a very positive trend among youths. As more hidden trails find their way onto phone screens, many believe hiking culture is only growing bigger. However, experts and relevant agencies remind hikers to respect nature, avoid disturbing wildlife, stay on designated trails, and never consume wild mushrooms or unfamiliar forest plants. For now, one shared video is doing more than collecting likes. It is encouraging a new generation to step outside, explore their own country, and discover that some of the Bhutan's best views are reached one trail at a time. This is Pasa, BBS News. Search operations are underway in Wangdue Phodrang for a 32-year-old male tourist from Maharashtra in India who is reported to have gone missing after the bike he was riding veered off the road and plunged into the Punatsangchhu below Wangdue Phodrang Dzong. The incident occurred on Saturday morning. A man out for a morning walk noticed and reported the incident to the police. According to sources, the motorcycle bearing a Bhutanese private registration number was found on the river embankment. Sources said the tourist and his guide had stayed at a homestay in Punakha. Later, the tourist borrowed his guide's motorcycle to explore nearby places but did not return. The tourist also reportedly obtained a permit from the Bhutan Construction and Transport Authority to ride a motorcycle in the country. He was visiting Bhutan as a tourist and was traveling alone. At the time of the accident, he was traveling along the Wangdue Tsirang Highway. Search operations have been ongoing since Saturday. However, rugged terrain and rising river levels have hampered efforts. Bhutan women's under-19 cricket team has suffered a 45-run defeat against the United Arab Emirates in the ACC Women's Under-19 Premier Cup in Malaysia today. After losing the toss, Bhutan was sent in to bowl first. The UAE women's under-19 team set a target of 134 runs for Bhutan after posting 133 runs in the allotted 20 overs. In reply, Bhutan managed 88 runs for the loss of eight wickets in 20 overs, falling 45 runs short of the target. Bhutan won by one run against Oman in their first match. Bhutan is drawn in Group B alongside Oman and the United Arab Emirates in the tournament. They will play Indonesia tomorrow in quarterfinals. A reminder of the headlines. Khatri empowerment ends, His Holiness to confer religious teachings in Paro and Punakha. And all arrangements in place for tomorrow's Thromde elections. Now in the weather forecast, mostly cloudy to cloudy condition with light to moderate rainfall is expected across the country during the next three days, with heavy rainfall likely over isolated southern parts. Thunderstorms accompanied by lightning are also likely over isolated parts of the country during this period. And that's all we have for today. Thanks for watching. Please visit bbs.bt to read our stories. Also visit our social media pages. Goodbye and stay safe. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 p.m. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 p.m. to 4 p.m. daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 p.m. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 p.m. to 4 p.m. daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. pressures of work, money, and success, all the measures of Western happiness, dissolved in that moment. My brain and body were only here, in this place, at this time. Hope inspired by Bhutan's sustainability, and discomfort because the happiness I sought in the mountains felt harder to find back home. In Bhutan, tourism begins not with invitation, but with intention. A conscious choice not to welcome more, but to welcome mindfully. Guided by the principle of high value, low volume, Bhutan's approach to tourism is shaped by meaning rather than numbers. It can be a high value, low volume. I know this is a tourism policy for Bhutan, but certainly we can make this as a high value. People who are committed to giving back to communities, people who are committed to protecting the birds, people who are committed to protecting the nature. So these are high value for us. Here, travel is not measured by footfall alone, but by the care taken to protect living culture, to conserve fragile landscapes, and to ensure that every journey leaves something enduring behind for the people who host and the land that receives. It was humbling. In the West, we take and we claim natural spaces. But here, the greatest power lies in leaving things untouched and revered. Sustainability in Bhutan is not an afterthought. It is a way of seeing. It goes beyond reducing harm and minimizing impact. It is regenerative by design to strengthen local stewardship, supporting conservation and allowing visitors to step gently into landscapes shaped by belief, memory, and time. Bhutan, Kingdom of the Thunder Dragon, has been a mysterious country that's fascinated me. The people and their connection with the environment, with their connection with nature, and the way they look after the land. In Bhutan, tourism and conservation do not move separately. They move together, quietly and deliberately, toward a shared future. As the wind carried our prayers over the valley, I realized happiness isn't something to chase. Maybe it's something that finds you when you're finally still enough to let it in. In the eastern reaches of the country, far from comfortable routes but fewer itineraries, lies Trashiyangtse. Here, the country's tourism values take on a silent form, expressed not through spectacle but through stillness. Forested hills cradle sacred wetlands. Communities carry traditions shaped by patience, restraint, and care. At the heart of this landscape lies Bumdeling Wildlife Sanctuary, a refuge not only for biodiversity but for coexistence itself. ང་བཅས་བུམ་ཐང་རི་དྭགས་སྲུང་སྐྱོབ་ནང་ལུ་རྒྱ་ཚད་ཀྱི་ཨེ་རི་ཡ་རྒྱ་ཚད་འབད་བ་ཅིན་1521ཡོད་ལགས། སི་ཀོ་ཡར་ཀི་ལོ་མི་ཊར་ལགས། ཏེ་ཨ་ནཱ་ལུ་ང་བཅས་ར་གི་ད་རྫོང་ཁག་འབད་བ་ཅིན་གསུམ་དེ་ཅིག་ཀ་བར་འབད་ཡི་ཟེར་ཞུ་ནི་ལགས། ད་རྫོང་ཁག་གསུམ་ག་ཅི་ར་སྨོ་ཟེར་བ་ཅིན་ཕར་ཧུན་སི་ལགས། དེ་ལས་ནཱ་བཀྲ་ཤིས་གཡང་རྩེ་དེ་ལས་མོང་སྒར་སྦེ་རྫོང་ཁག་གསུམ་གྱི་ནང་ན་ཨིན་ཟེར་ཞུ་ནི་ལགས། ད་རི་དྭགས་སྲུང་སྐྱོབ་ས་གོ་ནང་ལུ་ང་བཅས་སེམས་ཅན་གྱི་རིགས་མེ་མཱལསི་འབད་བ་ཅིན་ལགས་100དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་བཱརཌ་སི་པི་ཤིསི་བྱ་གི་རིགས་འབད་བ་ཅིན་350ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ང་བཅས་པ་ལཱནཊསི་དང་ཨ་ནི་འབད་བ་ཅིན་ལགས་600ལྷགཔ་ཅིག་ཡོད་ཟེར་ཞུ་ནི་ལགས། བུམ་ཐང་གླིང་ཟེརཝ་ད་མངམ་གིས་ར་ད་ག་ཅི་ཚོརཝ་མས་ཟེར་བ་ཅིན་དང་པ་ཅིག་རམ་སར་སའིཊ་ཟེར་རྩིས་ཏེ་ཡོད་ལགས། ད་རམ་སར་སའིཊ་ང་བཅས་ཕར་ཕོབ་སྦྱིས་ཁ་བཟུམ་སྦེ་ནཱ་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ནཱ་གཙོ་བོ་ཁྲུང་ཁྲུང་སྐེ་ནག་ཉམས་སྲུང་ལུ་ཅིག་གཙོ་བོ་བཏོན་དོ་ཞུ་ནི་ལགས། ད་དེ་དང་འབྲེལ་བའི་ང་བཅས་དགེ་སློང་ཁྱིམ་ལ་ལགས། ད་དགེ་སློང་ཁྱིམ་ལ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྐྱངམ་ཅིག་ཨ་ནི་མངམ་སྦེ་མཐོང་ཚུགས་ཟེར་ཞུ་ནི་ལགས། Each winter, as cold settles into the valley and the frost traces the wetlands, Bumdeling becomes home to one of the Bhutan's most revered visitors, the black-necked crane. Drawn by open skies and protected habitats, the crane arrive as they have for generations. ཁྲུང་ཁྲུང་འདི་ཡར་ལས་མར་ད་ཁོང་ར་གི་ཝིན་ཊར་ཧེ་བི་ཊེཊ་ཟེར་ལགས། ཏེ་སམ་མར་ཧེ་བི་ཊེཊ་ཟེར། ད་གནམ་བྱཱར་དང་དགུན་བསིལ་ས་ཡོདཔ་ཅིག་ཁོང་ནཱ་འོངམ་མས་པ་ལགས། ཏེ་ང་བཅས་ནཱ་བུམ་ཐང་གླིང་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ནོ་བེམ་བར་15 16 ཏེ་ཨ་ནི་འབད་གཟའ་སྐར་རུ་ཚེས་15་གནམ་གང་ཨ་བཟུམ་ནང་ཁོང་གིས་རྟགས་འདི་ཏིག་ཏིག་ནཱ་འོངམ་མས་ཟེར་ཞུ་ནི་ལགས། ཨ་ཕ་ལས་འོང་བའི་ནི་ག་ས་ད་ཀྲིག་ཀྲིག་ཟེར་སྐད་རྐྱབ་མས་ལགས། ཕར་ཨ་རིང་ལས་ཕར་བལྟ་དོ་མས་ལགས། དེ་ལས་ཆུ་གི་སྦོ་ལོགས་ཁར་དེ་ལས་འཕུར་འགྱོཝ་མས་ལགས། ཀྲིག་ཀྲིག་ཟེར་སྐད་རྐྱབ་མས་ལགས། Their return is never announced, yet always expected, a reminder that some rhythms cannot be hurried and some relationships must be earned. ཟླཝ་10པ་གི་ཚེས་11 12ལུ་འདི་མ་པ་རང་ཡར་ལས་མར་ནཱ་ལྷོདཔ་ཨིན་ལགས། ད་ཁྲུང་ཁྲུང་འོངམ་ད་ལུ་འདི་ང་བཅས་ནཱ་ལུ་བུམ་ཐང་གླིང་ལུ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་འདི་ཁྲུང་ཁྲུང་འོངམ་ད་ལུ་གནམ་མེད་ས་མེད་སེམས་དགའ། གནམ་མེད་ས་མེད་སྤྲོ་བ་ཨིན་ལགས། ཏེ་ལོ་11 12ཅིག་བར་ན་ལུ་ང་བཅས་ནོར་འཚོ་ཨ་ནི་སྦེ་འབད་དེ་ལུ་ཏེ་ཁྲུང་ཁྲུང་ཡང་དེ་རུ་གནམ་མེད་ས་མེད་དགའ་ཏོག་ཏོ་འདྲོག་ནི་ཡང་མེད་ག་ནི་ཡང་མེད། ཏེ་དགའ་ཏོག་ཏོ་སྦེ་ནཱ་ཨ་ནི་སྦེ་འོང་མི་ཟེར་ཞུ་ནི་ལགས། Their presence is protected through shared responsibility between communities who live beside the wetlands, conservation authorities who safeguard them, and institutions committed to preserving what cannot be replaced. ཉིནམ་ལྟོ་བཟའ་ས་མར་གཡང་རྩེ་ལས་མར་འགྱོ་འབད་རུང་ཏེ་ཕྱི་རུ་ཨིན་ཅི་མིན་ཅི་ང་བཅས་ཨ་ནཱ་འོག་ལུ་ཨ་ནཱ་ལུ་ཉིནམ་ཐང་སྦེ་ཡོད་ལགས། ཨ་ནཱ་ལུ་ཏེ་ཁྲུང་ཁྲུང་འདི་ག་ར་ཨ་ནཱ་ལུ་ཉལ་ས་ཨ་ནཱ་ཨིན་ལགས། ཨ་ནཱ་འོག་ལུ་ར་ཨིན་ལགས། མེ་དུང་དང་རྡོར་གླིང་ཆུ་གི་བར་ན་ལུ་སྡོདཔ་ཨིན་ལགས། ཨ་ནཱ་ལུ་ཉིནམ་འདི་ཆུ་གཙང་འདམ་གཙང་སྦེ་སྡོད་ཡི་ལགས། ཏེ་ཞག་ཉལ་ས་ག་ར་ཨ་ནཱ་ལུ་དགའ་ཏོག་ཏོ་སྦེ་ཡོད་ལགས། ཁོ་ལུ་ལེགས་ཤོམ་འབད་ནི་མ་གཏོགས་ཏེ་ཁོ་ལུ་ཨ་ནི་བསད་ནི་ལོ་བདའ་ནི་ལོ་ཨ་ནི་ཚུ་འདི་ག་ཡང་མེད་ལགས། ད་ག་དེམ་ཅིག་འོང་དོ་ག་ག་དེམ་ཅིག་ཏེ་མི་གིས་ཕར་ཁོ་ལུ་གནོད་པ་མི་བཀལ་ནི་དོན་ལས་གནམ་མེད་ས་མེད་དམ་དམ་ར་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་བདག་འཛིན་འདི་ལེགས་ཤོམ་ར་འབད་དོ་ཟེར་ཞུ་ནི་ལགས། Tourism in Bhutan is designed to serve more than the traveler alone. Through mechanisms such as the Sustainable Development Fee, the value of each visit flows back into the national priorities: environmental protection, cultural preservation, education, and social well-being. At the local level, tourism opens pathways for participation. Guiding services, homestays, handicrafts, and community-based enterprises, ensuring that conservation creates opportunity, not exclusion. ད་ཨ་ནི་འབདཝ་ད་རྫོང་ཁག་ཁ་ཐུག་དང་ང་བཅས་པཱརཀ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་རོགས་རམ་སེམས་ག་ར་ཨི་ཀོ་ཀེམཔ་འདི་ཚུ་རྐྱབ་ཧོམ་སི་ཊེ་འདི་ཚུ་རྒྱབ་སྐྱོར་འབད་ག་ར་འབད་འབད་ཨ་ནི་འབདཝ་ད་ད་ལྟོ་ད་ལྟ་བཤལ་གྱི་གོ་སྐབས་ཧེ་མ་ཆེཝ་ད་ད་ལྟོ་ཨ་ཙི་ཙི་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། Here, livelihoods grow alongside responsibility. Protection becomes a shared investment in the future. ང་ལྟ་བ་ཅིན་ང་བཅས་ར་དང་པ་ར་འཛམ་གླིང་ཚ་དྲོད་ཨ་ཙི་ཙི་གོ་ལོ་བཱལ་ཝར་མིང་གིས་སྦེ་ཡར་མེན་ན་ཟེར་ཞུཝ་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ཨ་ཙི་ཁྲུང་ཁྲུང་ཚུ་ས་བསིལ་ས་དགའ་ཡི་པ་ལགས། ཏེ་ང་བཅས་ནཱ་ས་བསིལ་དྲོད་བཏབ་ད་ཏེ་ཨ་ནི་གཞན་ཁ་ལས་ཕར་འགྱོ་དོ་མེན། ཏེ་གཉིས་པ་འདི་ང་བཅས་ལགས་ཁོང་ར་གི་ཧེ་བི་ཊེཊ་ཌིསི་ཊརཀ་ཤཱན་ཟེར་ལགས། ཁོང་ར་སྡོད་ས་ཟ་ས་འདི་ཚུ་ཨ་ཙི་ཙི་ཉམས་འགྱོ་དོ་བཟུམ་སྦེ་ ད་གསུམ་པ་འབད་བ་ཅིན་ང་གིས་འབད་བ་ཅིན་ལགས། ད་ཡར་ཁོང་བོད་ལུ་སྡོདཔ་ད་ར་ཨ་ཙི་ཙི་ཏེ་ཡང་ཅིན་ཡང་རེ་རེ་གཉིས་གཉིས་ཤི། ཏེ་ཡང་ཅིན་སེམས་ཅན་གྱིས་རེ་ཟ་ལགས། པྲི་ཌེ་ཤཱན་འབད་དེ། ཏེ་ཡང་ཅིན་མངམ་ར་ང་བཅས་ཕར་ཕོརཔ་ཅིག་ཁ་ཁ་ཐུག་འགྱོ་སྦེ། ཕར་མངམ་ཡོདཔ་ད་ང་བཅས་ནཱ་ཉུངམ། ང་བཅས་ནཱ་མངམ་འབདཝ་ད་ཕར་ཚུར་ཉུངམ་སྦེ་འོངམ་འདྲས་ཟེར་མནོ་སྦེ་ང་ར་ཕར་ཚུར་འབད་བ་ཅིན་ཕར་ཁ་ཐུག་འགྱོ་མི་ན་ཟེར་ཞུ་མི་ལགས། ཏེ་རེ་རེ་གཉིས་གཉིས་འདི་སྤུ་ན་ཁ་ལས་ཕར་ཡང་མཐོང་ཚུགས་ལོ། བུམ་ཐང་ལས་ཕར་ཡང་མཐོང་ཚུགས་ལོ། ཨ་ནི་ཚུ་ལམ་འཛོལ་ཏེ་འགྱོ་དོ་མེན་མས་ཟེར། ཏེ་ཨ་ནི་སྦེ་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་གསུམ་དེ་ཅིག་འདུག་ཟེར་མནོ་ཡི་ལགས། In Bumdeling, tourism does not compete with conservation. It strengthens it, giving people a reason not only to protect the land, but to remain connected to it. སྤྱིར་བཏང་ང་བཅས་ར་ད་ཉམས་སྲུང་གི་ལཱ་ལུ་མ་པ་ང་བཅས་ད་ང་བཅས་ཕོ་རེསཊ་ཀྱི་འགན་ཁུར་རྐྱངམ་ཅིག་མེན་པར་ལགས། ད་མི་སྤྱིར་བཏང་འབྲུག་རྒྱལ་ཁབ་ནང་བཞུགས་མི་མི་ག་ར་གིས་རྒྱབ་སྐྱོར་ལྷུན་པོ་སྦེ་གནང་། ཏེ་ག་ཅི་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚུགས་པ་ཅིན་ང་བཅས་ར་གཅིག་གཅིག་གི་ལུ་ཉམས་སྲུང་གི་ལཱ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། As drums resound across the crystal mountain air and ceremonial melodies drift towards the snow-lined peaks, the Black-necked Crane Farewell Festival emerges as a stirring homage to the migrating cranes. From the sweeping vastness of the Tibetan plateau, they travel each year to Bhutan, bearing with them blessings of abundance and the promise of renewal. Each February, in the serene embrace of Bumdeling Valley, the celebration unfolds as both prayer and poetry, a graceful bridge between earth and sky. Villages stand side by side with national dignitaries, including the Minister of Industry, Commerce and Employment, Lyonpo Namgyal Dorji, united in reverence for the sacred cranes and for the enduring spirit of conservation that shapes Bhutan's living heritage. ང་བཅས་ར་གི་ཁྲུང་ཁྲུང་སྐེ་ནག་གི་དུས་སྟོན་འདི་བརྩི་སྲུང་ཞུ་འབདཝ་ད་ལུ་ང་བཅས་ར་གི་ལྟ་བཤལ་ཟེརཝ་ད་ལུ་ཕྱི་ལས་ཕྱི་གླིངཔ་ཅིག་ནཱ་འོང་དགོཔ་མེན་ལགས། ལྟ་བཤལ་ཟེརཝ་ད་ལུ་ང་བཅས་ར་ནང་འཁོད་ཀྱི་འབྲུག་རྒྱལ་ཁབ་ནང་གི་ང་བཅས་ར་ནང་ན་གི་མི་སེར་ཚུ་གིས་ར་ས་གནས་ཁ་ལས་ཕར་རང་གི་རྒྱལ་ཁབ་ཀྱི་གནས་མ་ཧེ་དེམ་ཅིག་ཡོད། ལམ་སྲོལ་མ་ཧེ་དེམ་ཅིག་ཡོད། ཨ་ནི་ཚུ་ཏེ་ད་དགའ་ཚོར་བསྐྱེད་ནི་དང་ལྟ་ནི་གི་དོན་ལས་གོ་སྐབས་བཟོ་དགོ་པས། དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་བཟུམ་ཅིག་ཨིན་མས། སང་ཕོད་བཞི་པའི་ལས་འབད་ང་ལས་ང་བཅས་ར་གི་རྒྱལ་སྤྱི་གི་དུས་སྟོན་ཅིག་སྦེ་རྒྱལ་སྤྱི་གི་དུས་སྟོན་ཅིག་སྦེ་བཟོ་ཡི་ང་ལས་ང་བཅས་ར་དེ་ལས་ཕྱི་ལས་མཉམ་འབྲེལ་པ་ལྟ་བཤལ་པ་འདི་ཚུ་ག་དེ་སྦེ་ནཱ་འཁྱིད་འོང་ཚུགས་ག། ང་བཅས་ར་གི་ནཱ་གི་ཤར་ཕྱོགས་རྫོང་ཁག་ནང་ལུ་ཏེ་ད་ལྟ་བཤལ་གྱི་དོན་ལས་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། Known locally as Maja in Trashiyangtse, the black-necked crane is cherished as a celestial messenger, an earthly manifestation of deities, a guardian presence, even the embodiment of departed monk's soul. To ease the tenderness of farewell, voices rise in an ancestral song passed lovingly through generations, its melody lyrically resounding as Maja Ganeyong, forever entwined with the rhythm of the beating wings of the black-necked crane. As winter begins to loosen its hold, the valley prepares for a different moment. The objective of organizing this Black Neck Crane Farewell Festival, BNCFF, here in this beautiful Bumdeling Valley is to promote this event as one of the top tourism events in the country, and we can attract people who prioritize conservation, who prioritize special birds like this, who prioritize places like Bumdeling, and who prioritize taking care of nature. So this is the objective of organizing this festival. The Black-Necked Crane Farewell Festival is not just a celebration of arrival, but a festival of departure, a gathering shaped by gratitude rather than possession. Why we must save our nature. Through this small initiative, we are trying to propose why environmental stewardship is critical in this age of climate crisis. And then through this, we are also trying to help children show their creative expression through art, connecting with nature, and then this is also learning about Bhutan. And then one main thing we are trying to propagate is mental well-being of our children through outdoor activities like bird watching, camping, and then nature watching and art, outdoor art. Art is not just a type of painting. It is something that brings back what was once lost. This creature is so majestic that this time only 50 of them were spotted in Bumdeling. I like drawing cranes because these creatures are so majestic. Whenever there are cranes, I go outside to see how they look and how they feel, exploring what they do. And then after a while, if with enough practice, I can draw these, and then with kids who are willing to learn, I share them my experience. It is a reminder that stewardship also means knowing when to let it go. As the cranes grow restless, their calls echo longer across the wetlands. Wings stretch, circles widen, and one morning, without ceremony, the sky begins to empty. The farewell is gentle. There is no sorrow, but the reverence expressed through songs, sounds, and music. The Black-Necked Crane Farewell Festival, BNCFF, is celebrated annually on 5th and 6th February in Trashiyangtse, focusing on conservation tourism in Bhutan. To bid farewell is to honor freedom. It is to safeguard the wetlands long after the cranes have departed. It is to keep the land prepared, season after season, for their return. In this valley, letting go is an act of care. And goodbye becomes a promise, quietly and patiently held until winter arrives once more. ཏེ་ནཱ་ལས་འགྱོ་བ་ཅིན་ད་ཨ་ནི་ང་བཅས་ར་དབྱིན་ཟླ་གཉིས་པ་ཅིག་ཅིན་ད་ཕེ་བུ་རི་ཨེནཌ་ནང་ཅིག་ལས་ཁོང་ཡར་ད་འགྱོ་ནི་འགོ་བཙུགས་ཟེར་ཞུ་ནི་ལགས། ཁོང་ར་གི་ཡར་ཕྲུ་གུ་ཚ་བ་འདི་ཡར་བོད་ཁ་ཐུག་ར་བྱོན་མས་ཟེར་ཞུ་ནི་ལགས། ཏེ་ཁོང་ར་ཕྲུ་གུ་ཕོཝ་རྒྱབ་ད་ཏེ་ནམ་ན་ཟེར་ན་དབྱིན་ཟླ་10པ་དང་11པ་ནང་འབྲུག་ནང་འོང་པའི་ནང་ཨ་ནི་སྦེ་ཁོང་ཕུད་འབདཝ་ལགས། Tourism touches many lives and many sectors. Its success is never the work of one institution alone. It depends on collective care. Black-necked crane is revered, very special. And they don't choose all the places. You know, we have Phobjikha Valley in Wangdue Phodrang and Bumdeling here in Trashiyangtse. So very rare. So in tourism and in conservation context, these are very special places. And as far as tourism is concerned, we can slowly attract people who are very serious about conservation, people who really love, you know, special, rare, revered birds like black-necked crane. So we want to be able to attract high-value tourists who prioritize conservation, who prioritize local special communities like Bumdeling and Phobjikha in Gangtey. So we feel that this is a great opportunity for tourism in a special place like this, where we have this special bird, and we hope to, in collaboration with the important partners like Dzongkhag and other agencies, the ministry and the department, we hope that we can make this event an interesting annual event for Bhutan. To be a traveler, a host, a guide, a policy maker or a conservationist in Bhutan is to share responsibility, to become a friend of tourism, aware that every choice carries weight beyond the moment. What we protect today shapes what remains tomorrow. Bumdeling Valley can easily be promoted as a conservation hotspot la. You know, if you look at the valley here, it's very special, it is very sacred, and you can see the impact of, positive impact for conservation. So we can make Bumdeling Valley as one of the top conservation hotspots in Bhutan, and of course, blessed by the revered black-necked cranes, very special, deep spiritual, ecological and cultural significant bird here in Bumdeling Valley. So we can easily make this as not open for everybody, but a very special groups that prioritizes conservation, that cares of environment. So this can be one of the top conservation hotspots in Bhutan. This story is made possible through the leadership and collaboration of the Department of Tourism, the Trashiyangtse Dzongkhag Administration and Bumdeling Wildlife Sanctuary, with the continued support of the GEF Ecotourism Project. Together, they remind us that tourism, when guided by care, can become a bridge. A bridge between people and place, between celebration and restraint, between today's journey and tomorrow's inheritance. As the cranes lift into the winter sky, their wings trace a path older than memory. Below, the valley grows still once more, but the promise remains: to protect what is fragile, to respect what is shared, and to keep the land ready until the cranes return. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 p.m. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 p.m. to 4 p.m. daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, a warm welcome to BBS News. I'm Samten Dolkar and these are the headlines. Khatri empowerment ends, His Holiness to confer religious teachings in Paro and Punakha. And all arrangements in place for tomorrow's Thromde elections. The month-long Khatri empowerment and Kil Chod Dorji Thengvor at Kuensel Phodrang in Thimphu concluded yesterday. His Holiness the Je Khenpo presided over a Chokhor ceremony today to mark the successful completion of the religious program. For the past month, more than 30,000 devotees gathered each day to receive the sacred teachings from His Holiness the Je Khenpo, transforming the site into a center of faith and devotion. Throughout the teachings, His Holiness emphasized the importance of practicing Dharma, understanding karma, and reflecting on the impermanent nature of life. For the devotees, the month-long empowerment was a spiritually fulfilling experience, with many expressing gratitude for the opportunity to receive teachings and commit to religious practices. The same empowerment will be bestowed in Punakha. However, life is impermanent, so I feel both happy and emotional to have had the opportunity to participate here. Although the empowerment concludes today, I hope to receive the same empowerment again in Punakha. ཏེ་ཨ་ནི་གི་ཆོས་ཞུ་ནི་སྦེ་ར་མནོ་བསམ་ཡོད་ལགས་ཏེ། རྗེ་མཁན་པོ་གིས་ཏེ་ཆོས་གནང་ཨ་ནི་འབདཝ་ད་ལུ་ཏེ། Today marks one month since I received the empowerment. I feel truly blessed to have received the teachings and blessings from His Holiness the Je Khenpo. His Holiness instructed us to recite 100,000 mantras and perform 100,000 prostrations. I am committed to fulfilling these practices. དེ་ལས་ཕྱག་འབུམ་སྟེང་འོག་སྦེ་ཏེ་ཨ་ནི་སྦེ་བཀའ་གནང་ཡི་ཟེར་ཞུ་ནི་ལགས། དབང་ཞུ་མི་ཁྲིད་ཞུ་མི་ག་ར་ཏེ་ད་ We devotees who have been receiving the empowerment here are deeply grateful and happy. With the great devotion, we pray for the long life of His Holiness the Je Khenpo. For many of us from rural parts of the country, this has also been a valuable opportunity to receive the teachings and empowerment and to form Dorjee ལུང་འདི་ཚུ་མ་ཐོབ། ཏེ་ཁྲིད་དབང་འདི་ཚུ་ག་དེ་སྦེ་ཨིན་ན་ཧ་མ་གོ་མི་འདི་ཚུ་ The sacred program will continue in other parts of the country, with teachings scheduled in Paro and both the Khatri empowerment and Kelchok Dorje Phengwa to be conferred in Punakha. We have been informed that in Paro, only the teachings will be given without the Kelchok Dorje Phengwang empowerment. We are also not yet certain which empowerment will be bestowed there. However, in Punakha, both the Khatri empowerment and the Kelchok Dorje Phengwang will be conferred in the same way as they were here at Kuensel Phodrang. In their interview with BBS, the Vice President said successive Je Khenpo have been conferring the empowerment for centuries and encouraged Bhutanese to continue receiving these teachings to preserve the sacred tradition. Namgay Wangdi, BBS News. With just hours left before voters head to the polls, election authorities have completed preparations for the Thrompe and Tshogpa elections in Thimphu and Phuentsholing Thromde. From setting up polling stations to deploying election officials and security personnel, all arrangements are in place for tomorrow's vote. In Thimphu Thromde, there are seven constituencies: Babesa, Changwangdü Olokha, Changangkha, Deshi Choling Taba, Chungjina Kawajangsa, Motithang and Norzin. Polling stations have been established in all constituencies, with some stations equipped with two polling booths to accommodate the larger number of registered voters. ས་གོ་ག་ར་ནང་ལུ་ད་པོ་ལིང་སི་ཊེ་ཤཱན་གྱི་ད་སེཊ་ཨཔ་འདི་ཚུ། We have completed the setup of all polling stations. Polling officers were deployed from last evening, along with security personnel, and all the necessary election materials have been delivered to the polling stations. པོལ་གྱི་དོན་ལས་གྲ་སྒྲིག་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། Thimphu Thromde has a total of 9,159 registered voters. Among them, 70 are registered postal voters, including two voters residing overseas and two persons with disabilities. As of noon today, the election RO office has received 55 completed postal ballots. Similarly, preparations are also completed for the Phuentsholing Thromde elections. According to ECB officials, polling materials, including electronic voting machines, will be dispatched to all designated polling stations in the morning tomorrow. Polling officials and security personnel were given a refresher course yesterday and are deployed ahead of voting day. Officials say all stations are ready to receive voters when polls open. According to the Election Commission, Phuentsholing Thromde has 1,150 registered voters who will cast their votes across six Demkhongs: Neda, Pasakha, Pekazhing, Phuentsholing Te, Phuentsholing Me and Rinchending. However, Rinchending will not see a contest as there is no candidate in the constituency. Phuentsholing has 27 registered postal voters. Voting will start from 8 in the morning and close at 5 in the evening, followed by the counting of postal ballots and EVM results after the close of voting. With additional information from Kinley Dema and Kezang Chophel in Phuentsholing, this is Sangay Chozom, BBS News. Now, a few years ago, only locals and a handful of pilgrims knew about Pangkala in Paro. Today, on weekends, young Bhutanese and foreigners make the climb, many carrying cameras, phones and backpacks. Behind this growing interest is social media, where a single video or photograph can turn a mountain trail into Bhutan's next hiking destination. It begins with a scroll, a short video of men running on mountain ridges covered with flowers, purple, white and yellow. A photo taken above the clouds, or a travel blog capturing the climb to a place many had never heard of. For a growing number of young Bhutanese, that's all it takes to lace up their hiking boots and head for the mountains. Pangkala in Paro is one such place, once visited mainly by nearby villagers and pilgrims on their way to Tsebum Nye. The trail has become trending hiking destinations these days. Social media has played a big role. Videos shared on TikTok, YouTube and Facebook have introduced the trail to the people, inspiring many to experience it for themselves. ཏེ་ང་བཅས་ཆ་རོགས་ང་བཅས་ག་ར་གུ་རུབ་བཟོ་སྦེ་ཏེ་ང་བཅས་པང་ཀ་ལ་ཟེར་ད་རེས་ནཱ། My friends and I decided to hike to Pangkala because we have been seeing a lot of videos and photos of the place on social media. The scenery looked beautiful. Unfortunately, it started raining today, so we couldn't take good pictures. We are planning to come back next year. ཏེ་སེམས་ཅན་མ་དགའ་སྟེ་ལོག་སྟེ་ཤུལ་ལས་ང་བཅས་འོང་ནི་གི་སེམས་འདི་ལགས་ད་རུང་། For many, reaching the summit is only part of the experience. The hike itself offers fresh mountain air, forest trails, time with friends, and a break from busy routines. We decided to visit Pangkala after watching a video uploaded by the YouTuber called Bhutanese Dreamer. The video inspired us to make the hike. ཏེ་ཨ་ནི་འབད་ནི་འདི་གིས་ང་བཅས་སྤྲོ་བ་བརྟན་སྦེ་ལགས་ད་རིས་འགྱོ་ད་ད་ཨིན་ལགས། According to the caretaker of Ugyen Guru Genzun Trasa in Paro, where the trail begins, visitors' numbers have increased dramatically within a year. ད་ཧེ་མ་འབད་བ་ཅིན་པང་ཀ་ལ་ལུ་ཏེ་ལ་ཕྱི་འགྱོ་མི་འདི་ཏེ་ཉུང་སུ་ཅིག་ར་ཨིན་ཟེར་ཞུ། In the past, very few people hiked to Pangkala. Only a handful of villagers would go there, either to relax between farm works or to visit Tsebumne, which is on the way to Pangkala. This is the first year we have seen as many as 500 to 600 people hiking there in a single day. ཏེ་ཉིནམ་གཅིག་ནང་ལུ་མི་400་500་སྦེ་དེ་སྦེ་འགྱོ་མི་འདི་ཏེ་དུས་ཅི་འགོ་ཐོག་དང་པ་ཨིན་ཟེར་ཞུ་ནི་ཨིན་ལགས། But Pangkala is only one example. As more hikers share their experiences online, they are also introducing lesser known trails across the country. They say each new discovery inspires others to venture beyond familiar routes, encouraging a growing community of outdoor enthusiasts to explore forests, mountains, and hidden viewpoints. I think what enthuses me to do hiking is to, first of all, to keep myself physically fit, and secondly, to make sure that I explore the beautiful nature of our country. So that's why I feel like I like to go on hiking. Regarding the trend among the youths going to hiking, I feel like it's a very good and healthy trend. So I feel every youth should go for hiking, experience the mother nature earth of our country. So I feel it's a very positive trend among youths. As more hidden trails find their way onto phone screens, many believe hiking culture is only growing bigger. However, experts and relevant agencies remind hikers to respect nature, avoid disturbing wildlife, stay on designated trails, and never consume wild mushrooms or unfamiliar forest plants. For now, one shared video is doing more than collecting likes. It is encouraging a new generation to step outside, explore their own country, and discover that some of the Bhutan's best views are reached one trail at a time. This is Pasa, BBS News. Search operations are underway in Wangdue Phodrang for a 32-year-old male tourist from Maharashtra in India who is reported to have gone missing after the bike he was riding veered off the road and plunged into the Punatsangchhu below Wangdue Phodrang Dzong. The incident occurred on Saturday morning. A man out for a morning walk noticed and reported the incident to the police. According to sources, the motorcycle bearing a Bhutanese private registration number was found on the river embankment. Sources said the tourist and his guide had stayed at a homestay in Punakha. Later, the tourist borrowed his guide's motorcycle to explore nearby places but did not return. The tourist also reportedly obtained a permit from the Bhutan Construction and Transport Authority to ride a motorcycle in the country. He was visiting Bhutan as a tourist and was traveling alone. At the time of the accident, he was traveling along the Wangdue Tsirang Highway. Search operations have been ongoing since Saturday. However, rugged terrain and rising river levels have hampered efforts. Bhutan women's under-19 cricket team has suffered a 45-run defeat against the United Arab Emirates in the ACC Women's Under-19 Premier Cup in Malaysia today. After losing the toss, Bhutan was sent in to bowl first. The UAE women's under-19 team set a target of 134 runs for Bhutan after posting 133 runs in the allotted 20 overs. In reply, Bhutan managed 88 runs for the loss of eight wickets in 20 overs, falling 45 runs short of the target. Bhutan won by one run against Oman in their first match. Bhutan is drawn in Group B alongside Oman and the United Arab Emirates in the tournament. They will play Indonesia tomorrow in quarterfinals. A reminder of the headlines. Kadri empowerment ends, His Holiness to confer religious teachings in Paro and Punakha. And all arrangements in place for tomorrow's Thromde elections. Now in the weather forecast, mostly cloudy to cloudy condition with light to moderate rainfall is expected across the country during the next three days, with heavy rainfall likely over isolated southern parts. Thunderstorms accompanied by lightning are also likely over isolated parts of the country during this period. And that's all we have for today. Thanks for watching. Please visit bbs.bt to read our stories. Also visit our social media pages. Goodbye and stay safe. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that clause 5 of RFQ on deadline of submission of RFQ is amended as July 16, 2026 at 1 PM. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14th till 20th July 2026 from 1 PM to 4 PM daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The pressures of work, money, and success, all the measures of Western happiness, dissolved in that moment. My brain and body were only here, in this place, at this time. Hope inspired by Bhutan's sustainability, and discomfort because the happiness I sought in the mountains felt harder to find back home. In Bhutan, tourism begins not with invitation, but with intention. A conscious choice not to welcome more, but to welcome mindfully. Guided by the principle of high value, low volume, Bhutan's approach to tourism is shaped by meaning rather than numbers. It can be a high value, low volume. I know this is a tourism policy for Bhutan, but certainly we can make this as a high value. People who are committed to giving back to communities, people who are committed to protecting the birds, people who are committed to protecting the nature. So these are high value for us. Here, travel is not measured by footfall alone, but by the care taken to protect living culture, to conserve fragile landscapes, and to ensure that every journey leaves something enduring behind for the people who host and the land that receives. It was humbling. In the West, we take and we claim natural spaces. But here, the greatest power lies in leaving things untouched and revered. Sustainability in Bhutan is not an afterthought. It is a way of seeing. It goes beyond reducing harm and minimizing impact. It is regenerative by design to strengthen local stewardship, supporting conservation and allowing visitors to step gently into landscapes shaped by belief, memory, and time. Bhutan, Kingdom of the Thunder Dragon, has been a mysterious country that's fascinated me. The people and their connection with the environment, with their connection with nature, and the way they look after the land. In Bhutan, tourism and conservation do not move separately. They move together, quietly and deliberately, toward a shared future. As the wind carried our prayers over the valley, I realized happiness isn't something to chase. Maybe it's something that finds you when you're finally still enough to let it in. In the eastern reaches of the country, far from comfortable routes but fewer itineraries, lies Trashiyangtse. Here, the country's tourism values take on a silent form, expressed not through spectacle but through stillness. Forested hills cradle sacred wetlands. Communities carry traditions shaped by patience, restraint, and care. At the heart of this landscape lies Bumdeling Wildlife Sanctuary, a refuge not only for biodiversity but for coexistence itself. ང་བཅས་བུམ་ཐང་རི་དྭགས་སྲུང་སྐྱོབ་ནང་ལུ་རྒྱ་སེ་གི་ཨེ་རི་ཡ་རྒྱ་སེ་འབད་བ་ཅིན་1521ཡོད་ལགས་སི་ཀོ་ཡར་ཀི་ལོ་མི་ཊར་ལགས། ཏེ་ཨ་ནཱ་ལུ་ང་བཅས་ར་གི་ད་རྫོང་ཁག་འབད་བ་ཅིན་གསུམ་དེ་ཅིག་ཀ་བར་འབད་ཡི་ཟེར་ཞུ་ནི་ལགས། ད་རྫོང་ཁག་གསུམ་ག་ཅི་ར་སྨོ་ཟེར་བ་ཅིན་ཕར་ཧུན་སི་ལགས། དེ་ལས་ནཱ་བཀྲ་ཤིས་གཡང་རྩེ་དེ་ལས་མོང་སྒར་སྦེ་རྫོང་ཁག་གསུམ་གྱི་ནང་ན་ཨིན་ཟེར་ཞུ་ནི་ལགས། ད་རི་དྭགས་སྲུང་སྐྱོབ་ས་གོ་ནང་ལུ་ང་བཅས་སེམས་ཅན་གྱི་རིགས་མེ་མཱལསི་འབད་བ་ཅིན་ལགས་100དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་བཱརཌ་སི་པི་ཤིསི་བྱ་གི་རིགས་འབད་བ་ཅིན་350ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ང་བཅས་པ་ལཱནཊསི་དང་ཨ་ནི་འབད་བ་ཅིན་ལགས་600ལྷགཔ་ཅིག་ཡོད་ཟེར་ཞུ་ནི་ལགས། བུམ་ཐང་གླིང་ཟེརཝ་ད་མངམ་གིས་ར་ད་ག་ཅི་ཚོརཝ་མས་ཟེར་བ་ཅིན་དང་པ་ཅིག་རམ་སར་སའིཊ་ཟེར་རྩིས་ཏེ་ཡོད་ལགས། ད་རམ་སར་སའིཊ་ང་བཅས་ཕར་ཕོབ་སྦྱིས་ཁ་བཟུམ་སྦེ་ནཱ་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ནཱ་གཙོ་བོ་ཁྲུང་ཁྲུང་སྐེ་ནག་ཉམས་སྲུང་ལུ་ཅིག་གཙོ་བོ་བཏོན་དོ་ཞུ་ནི་ལགས། ད་དེ་དང་འབྲེལ་བའི་ང་བཅས་དགེ་སློང་ཁྱིམ་ལ་ལགས། ད་དགེ་སློང་ཁྱིམ་ལ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྐྱངམ་ཅིག་ཨ་ནི་མངམ་སྦེ་མཐོང་ཚུགས་ཟེར་ཞུ་ནི་ལགས། Each winter, as cold settles into the valley and the frost traces the wetlands, Bumdeling becomes home to one of the Bhutan's most revered visitors, the black-necked crane. Drawn by open skies and protected habitats, the crane arrive as they have for generations. ཁྲུང་ཁྲུང་འདི་ཡར་ལས་མར་ད་ཁོང་ར་གི་ཝིན་ཊར་ཧེ་བི་ཊེཊ་ཟེར་ལགས། ཏེ་ས་མར་ཧེ་བི་ཊེཊ་ཟེར། ད་གནམ་བྱཱར་དང་དགུན་བསིལ་ས་ཡོདཔ་ཅིག་ཁོང་ནཱ་འོངམ་མས་པ་ལགས། ཏེ་ང་བཅས་ནཱ་བུམ་ཐང་གླིང་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ནོ་བེམ་བར་15 16 ཏེ་ཨ་ནི་འབད་གཟའ་སྐར་རུང་ཚེས་15་གནམ་གང་ཨ་བཟུམ་ནང་ཁོང་གིས་རྟ་འདི་ཏིག་ཏིག་ནཱ་འོངམ་མས་ཟེར་ཞུ་ནི་ལགས། ཨ་ཕ་ལས་འོང་སྦེ་ནི་ག་ས་ད་ཀྲིག་ཀྲིག་ཟེར་སྐད་རྐྱབ་མས་ལགས། ཕར་ཨ་རིང་ལས་ཕར་བལྟ་དོ་མས་ལགས། དེ་ལས་ཆུ་གི་སྦོ་ལོགས་ཁར་དེ་ལས་འཕུར་འགྱོཝ་མས་ལགས། ཀྲིག་ཀྲིག་ཟེར་སྐད་རྐྱབ་མས་ལགས། Their return is never announced, yet always expected, a reminder that some rhythms cannot be hurried and some relationships must be earned. ཟླཝ་10པ་གི་ཚེས་11 12ལུ་འདི་མ་པ་རང་ཡར་ལས་མར་ནཱ་ལྷོདཔ་ཨིན་ལགས། ད་ཁྲུང་ཁྲུང་འོངམ་ད་ལུ་འདི་ང་བཅས་ནཱ་ལུ་བུམ་ཐང་གླིང་ལུ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་འདི་ཁྲུང་ཁྲུང་འོངམ་ད་ལུ་གནམ་མེད་ས་མེད་སེམས་དགའ། གནམ་མེད་ས་མེད་སྤྲོ་བ་ཨིན་ལགས། ཏེ་ལོ་11 12ཅིག་བར་ན་ལུ་ང་བཅས་ནོར་འཚོ་ཨ་ནི་སྦེ་འབད་དེ་ལུ་ཏེ་ཁྲུང་ཁྲུང་ཡང་དེ་རུ་གནམ་མེད་ས་མེད་དགའ་ཏོག་ཏོ་འདྲོག་ནི་ཡང་མེད་ག་ནི་ཡང་མེད། ཏེ་དགའ་ཏོག་ཏོ་སྦེ་ནཱ་ཨ་ནི་སྦེ་འོང་མི་ཟེར་ཞུ་ནི་ལགས། Their presence is protected through shared responsibility between communities who live beside the wetlands, conservation authorities who safeguard them, and institutions committed to preserving what cannot be replaced. ཉིནམ་ལྟོ་བཟའ་ས་མར་གཡང་རྩེ་ལས་མར་འགྱོ་འབད་རུང་ཏེ་ཕྱི་རུ་ཨིན་ཅི་མིན་ཅི་ང་བཅས་ཨ་ནཱ་འོག་ལུ་ཨ་ནཱ་ལུ་ཉིནམ་ཐང་སྦེ་ཡོད་ལགས། ཨ་ནཱ་ལུ་ཏེ་ཁྲུང་ཁྲུང་འདི་ག་ར་ཨ་ནཱ་ལུ་ཉལ་ས་ཨ་ནཱ་ཨིན་ལགས། ཨ་ནཱ་འོག་ལུ་ར་ཨིན་ལགས། མེ་དུང་དང་རྡོར་གླིང་ཆུ་གི་བར་ན་ལུ་སྡོདཔ་ཨིན་ལགས། ཨ་ནཱ་ལུ་ཉིནམ་འདི་ཆུ་གཙང་འདམ་གཙང་སྦེ་སྡོད་ཡི་ལགས། ཏེ་ཞག་ཉལ་ས་ག་ར་ཨ་ནཱ་ལུ་དགའ་ཏོག་ཏོ་སྦེ་ཡོད་ལགས། ཁོ་ལུ་ལེགས་ཤོམ་འབད་ནི་མ་གཏོགས་ཏེ་ཁོ་ལུ་ཨ་ནི་བསད་ནི་ལོ་བདའ་ནི་ལོ་ཨ་ནི་ཚུ་འདི་ག་ཡང་མེད་ལགས། ད་ག་དེམ་ཅིག་འོང་དོ་ག་ག་དེམ་ཅིག་ཏེ་མི་གིས་ཕར་ཁོ་ལུ་གནོད་པ་མི་བཀལ་ནི་དོན་ལས་གནམ་མེད་ས་མེད་དམ་དམ་ར་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་བདག་འཛིན་འདི་ལེགས་ཤོམ་ར་འབད་དོ་ཟེར་ཞུ་ནི་ལགས། Tourism in Bhutan is designed to serve more than the traveler alone. Through mechanisms such as the Sustainable Development Fee, the value of each visit flows back into the national priorities: environmental protection, cultural preservation, education, and social well-being. At the local level, tourism opens pathways for participation. Guiding services, homestays, handicrafts, and community-based enterprises, ensuring that conservation creates opportunity, not exclusion. ད་ཨ་ནི་འབདཝ་ད་རྫོང་ཁག་ཁ་ཐུག་དང་ང་བཅས་པཱརཀ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་རོགས་རམ་སེམས་ག་ར་ཨི་ཀོ་ཀེམཔ་འདི་ཚུ་རྐྱབ་ཧོམ་སི་ཊེ་འདི་ཚུ་རྒྱབ་སྐྱོར་འབད་ག་ར་འབད་འབད་ཨ་ནི་འབདཝ་ད་ད་ལྟོ་ད་ལྟ་བཤལ་གྱི་གོ་སྐབས་ཧེ་མ་ཆེཝ་ད་ད་ལྟོ་ཨ་ཙི་ཙི་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། Here, livelihoods grow alongside responsibility. Protection becomes a shared investment in the future. ང་ལྟ་བ་ཅིན་ང་བཅས་ར་དང་པ་ར་འཛམ་གླིང་ཚ་དྲོད་ཨ་ཙི་ཙི་གོ་ལོ་བཱལ་ཝར་མིང་གིས་སྦེ་ཡར་མེན་ན་ཟེར་ཞུཝ་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ཨ་ཙི་ཁྲུང་ཁྲུང་ཚུ་ས་བསིལ་ས་དགའ་ཡི་པ་ལགས། ཏེ་ང་བཅས་ནཱ་ས་བསིལ་དྲོད་བཏབ་ད་ཏེ་ཨ་ནི་གཞན་ཁ་ལས་ཕར་འགྱོ་དོ་མེན། ཏེ་གཉིས་པ་འདི་ང་བཅས་ལགས་ཁོང་ར་གི་ཧེ་བི་ཊེཊ་ཌིསི་ཊརཀ་ཤཱན་ཟེར་ལགས། ཁོང་ར་སྡོད་ས་ཟ་ས་འདི་ཚུ་ཨ་ཙི་ཙི་ཉམས་འགྱོ་དོ་བཟུམ་སྦེ། ད་གསུམ་པ་འབད་བ་ཅིན་ང་གིས་འབད་བ་ཅིན་ལགས་ད་ཡར་ཁོང་བོད་ལུ་སྡོདཔ་ད་ར་ཨ་ཙི་ཙི་ཏེ་ཡང་ཅིན་ཡར་རེ་རེ་གཉིས་གཉིས་ཤི་ཏེ་ཡང་ཅིན་སེམས་ཅན་གྱིས་རེ་ཟ་ལགས་པི་རི་ཌེ་ཤཱན་འབད་དེ། ཏེ་ཡང་ཅིན་མངམ་ར་ང་བཅས་ཕར་ཕོབ་ཅིག་ཁ་ཁ་ཐུག་འགྱོ་སྦེ་ཕར་མངམ་ཡོདཔ་ད་ང་བཅས་ནཱ་ཉུངམ། ང་བཅས་ནཱ་མངམ་འབདཝ་ད་ཕར་ཚུར་ཉུངམ་སྦེ་འོངམ་འདྲས་ཟེར་མནོ་སྦེ་ང་ར་ཕར་ཚུར་འབད་བ་ཅིན་ཕར་ཁ་ཐུག་འགྱོཝ་མེན་ན་ཟེར་ཞུཝ་མས་ལགས། ཏེ་རེ་རེ་གཉིས་གཉིས་འདི་སྤུ་ན་ཁ་ལས་ཕར་མཐོང་ཚུགས་པས་ལོ། བུམ་ཐང་ལས་ཕར་མཐོང་ཚུགས་པས་ལོ། ཨ་ནི་ཚུ་ལམ་འཛོལ་ཏེ་འགྱོ་དོ་མེན་ན་ཟེར། ཏེ་ཨ་ནི་སྦེ་ང་ར་ཁ་ཐུག་ལས་འབད་བ་ཅིན་ཨ་ནི་གསུམ་དེ་ཅིག་འདུག་ཟེར་མནོ་ཡི་ལགས། In Bumdeling, tourism does not compete with conservation. It strengthens it, giving people a reason not only to protect the land, but to remain connected to it. སྤྱིར་བཏང་ང་བཅས་ར་ད་ཉམས་སྲུང་གི་ལཱ་ལུ་མ་པ་ང་བཅས་ད་ང་བཅས་ཕོ་རེསཊ་ཀྱི་འགན་ཁུར་རྐྱངམ་ཅིག་མེན་པར་ལགས། ད་མི་སྤྱིར་བཏང་འབྲུག་རྒྱལ་ཁབ་ནང་བཞུགས་མི་མི་ག་ར་གིས་རྒྱབ་སྐྱོར་ལྷུན་པོ་སྦེ་གནང་། ཏེ་ག་ཅི་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚུགས་པ་ཅིན་ང་བཅས་ར་གཅིག་གཅིག་གི་ལུ་ཉམས་སྲུང་གི་ལཱ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། As drums resound across the crystal mountain air and ceremonial melodies drift towards the snow-lined peaks, the Black-necked Crane Farewell Festival emerges as a stirring homage to the migrating cranes. From the sweeping vastness of the Tibetan plateau, they travel each year to Bhutan, bearing with them blessings of abundance and the promise of renewal. Each February, in the serene embrace of Bumdeling Valley, the celebration unfolds as both prayer and poetry, a graceful bridge between earth and sky. Villages stand side by side with national dignitaries, including the Minister of Industry, Commerce and Employment, Lyonpo Namgyal Dorji, united in reverence for the sacred cranes and for the enduring spirit of conservation that shapes Bhutan's living heritage. ང་བཅས་ར་གི་ཁྲུང་ཁྲུང་སྐེ་ནག་གི་དུས་སྟོན་འདི་བརྩི་སྲུང་ཞུ་འབདཝ་ད་ལུ་ང་བཅས་ར་གི་ལྟ་བཤལ་ཟེརཝ་ད་ལུ་ཕྱི་ལས་ཕྱི་གླིངཔ་ཅིག་ནཱ་འོང་དགོཔ་མེན་ལགས། ལྟ་བཤལ་ཟེརཝ་ད་ལུ་ང་བཅས་ར་ནང་འཁོད་ཀྱི་འབྲུག་རྒྱལ་ཁབ་ནང་གི་ང་བཅས་ར་ནང་ན་གི་མི་སེར་ཚུ་གིས་ར་ས་གནས་ཁ་ལས་ཕར་རང་གི་རྒྱལ་ཁབ་ཀྱི་གནས་མ་ཧེ་དེམ་ཅིག་ཡོད། ལམ་སྲོལ་མ་ཧེ་དེམ་ཅིག་ཡོད། ཨ་ནི་ཚུ་ཏེ་ད་དགའ་ཚོར་བསྐྱེད་ནི་དང་ལྟ་ནི་གི་དོན་ལས་གོ་སྐབས་བཟོ་དགོ་པས། དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་བཟུམ་ཅིག་ཨིན་མས། སང་ཕོད་བཞི་པའི་ལས་འབད་ང་ལས་ང་བཅས་ར་གི་རྒྱལ་སྤྱི་གི་དུས་སྟོན་ཅིག་སྦེ་རྒྱལ་སྤྱི་གི་དུས་སྟོན་ཅིག་སྦེ་བཟོ་ཡི་ང་ལས་ང་བཅས་ར་དེ་ལས་ཕྱི་ལས་མཉམ་འབྲེལ་པ་ལྟ་བཤལ་པ་འདི་ཚུ་ག་དེ་སྦེ་ནཱ་འཁྱིད་འོང་ཚུགས་ག། ང་བཅས་ར་གི་ནཱ་གི་ཤར་ཕྱོགས་རྫོང་ཁག་ནང་ལུ་ཏེ་ད་ལྟ་བཤལ་གྱི་དོན་ལས་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན། Known locally as Maja in Trashiyangtse, the black-necked crane is cherished as a celestial messenger, an earthly manifestation of deities, a guardian presence, even the embodiment of departed monk's soul. To ease the tenderness of farewell, voices rise in an ancestral song passed lovingly through generations, its melody lyrically resounding as Maja Ganiyong, forever entwined with the rhythm of the beating wings of the black-necked crane. As winter begins to loosen its hold, the valley prepares for a different moment. The objective of organizing this Black-necked Crane Farewell Festival, BNCFF, here in this beautiful Bumdeling Valley is to promote this event as one of the top tourism events in the country, and we can attract people who prioritize conservation, who prioritize special birds like this, who prioritize places like Bumdeling, and who prioritize taking care of nature. So this is the objective of organizing this festival. The Black-necked Crane Farewell Festival is not just a celebration of arrival, but a festival of departure, a gathering shaped by gratitude rather than possession. Why we must save our nature. Through this small initiative, we are trying to propose why environmental stewardship is critical in this age of climate crisis. And then through this, we are also trying to help children show their creative expression through art, connecting with nature. And then this is also learning about Bhutan. And then one main thing we are trying to propagate is mental well-being of our children through outdoor activities like bird watching, camping, and then nature watching and art, outdoor art. Art is not just a type of painting. It is something that brings back what was once lost. This creature is so majestic that this time only 50 of them were spotted in Bumdeling. I like drawing cranes because these creatures are so majestic. Whenever there are cranes, I go outside to see how they look and how they feel, exploring what they do. And then after a while, if with enough practice, I can draw these, and then with kids who are willing to learn, I share them my experience. It is a reminder that stewardship also means knowing when to let it go. As the cranes grow restless, their calls echo longer across the wetlands. Wings stretch, circles widen, and one morning, without ceremony, the sky begins to empty. The farewell is gentle. There is no sorrow, but the reverence expressed through songs, sounds, and music. The Black-Necked Crane Farewell Festival, BNCFF, is celebrated annually on 5th and 6th February in Trashiyangtse, focusing on conservation tourism in Bhutan. To bid farewell is to honor freedom. It is to safeguard the wetlands long after the cranes have departed. It is to keep the land prepared, season after season, for their return. In this valley, letting go is an act of care. And goodbye becomes a promise, quietly and patiently held until winter arrives once more. ཏེ་ནཱ་ལས་འགྱོ་བ་ཅིན་ད་ཨ་ནི་ང་བཅས་ར་དབྱིན་ཟླ་གཉིས་པ་ཅིག་ཅིན་ད་ཕེ་བུ་རི་ཨེནཌ་ནང་ཅིག་ལས་ཁོང་ཡར་ད་འགྱོ་ནི་འགོ་བཙུགས་ཟེར་ཞུ་ནི་ལགས། ཁོང་ར་གི་ཡར་ཕྲུ་གུ་ཚ་བ་འདི་ཡར་བོད་ཁ་ཐུག་ར་བྱོན་མས་ཟེར་ཞུ་ནི་ལགས། ཏེ་ཁོང་ར་ཕྲུ་གུ་ཕོཝ་རྐྱབ་ད་ཏེ་ནམ་ན་ཟེར་ན་དབྱིན་ཟླ་10པ་དང་11པ་ནང་འབྲུག་ནང་འོང་པའི་ནང་ཨ་ནི་སྦེ་ཁོང་ཕིཊ་འབད་བ་ལགས། Tourism touches many lives and many sectors. Its success is never the work of one institution alone. It depends on collective care. Black-necked crane is revered, very special, and they don't choose all the places. You know, we have Phobjikha Valley in Wangdue Phodrang and Bumdeling here in Trashiyangtse. So very rare. So in tourism and in conservation context, these are very special places. And as far as tourism is concerned, we can slowly attract people who are very serious about conservation, people who really love, you know, special, rare, revered birds like black-necked crane. So we want to be able to attract high-value tourists who prioritize conservation, who prioritize local special communities like Bumdeling and Phobjikha in Gangtey. So we feel that this is a great opportunity for tourism in a special place like this, where we have this special bird, and we hope to, in collaboration with the important partners like Dzongkhag and other agencies, the ministry and the department, we hope that we can make this event an interesting annual event for Bhutan. To be a traveler, a host, a guide, a policy maker or a conservationist in Bhutan is to share responsibility, to become a friend of tourism, aware that every choice carries weight beyond the moment. What we protect today shapes what remains tomorrow. Bumdeling Valley can easily be promoted as a conservation hotspot la. You know, if you look at the valley here, it's very special, it is very sacred, and you can see the impact of, positive impact for conservation. So we can make Bumdeling Valley as one of the top conservation hotspots in Bhutan, and of course, blessed by the revered black-necked cranes, very special, deep spiritual, ecological and cultural significant bird here in Bumdeling Valley. So we can easily make this as not open for everybody, but a very special groups that prioritizes conservation, that cares of environment. So this can be one of the top conservation hotspots in Bhutan. This story is made possible through the leadership and collaboration of the Department of Tourism, the Trashiyangtse Dzongkhag Administration and Bumdeling Wildlife Sanctuary, with the continued support of the GEF Ecotourism Project. Together, they remind us that tourism, when guided by care, can become a bridge. A bridge between people and place, between celebration and restraint, between today's journey and tomorrow's inheritance. As the cranes lift into the winter sky, their wings trace a path older than memory. Below, the valley grows still once more, but the promise remains: to protect what is fragile, to respect what is shared, and to keep the land ready until the cranes return. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 PM. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 PM to 4 PM daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 AM to 5 PM. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that clause 5 of RFQ on deadline of submission of RFQ is amended as July 16, 2026 at 1 p.m. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 p.m. to 4 p.m. daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཆོས་ཅན་རྣམ་པ་དང་རྣམ་པ་ལ་བྱེད་པ་དང་མི་རྟག་པ་སྒྲ་དང་སྡུག་བསྔལ་བ་དང་བདག་མེད་པ་སྟོང་པའི་སྒྲ་དང་མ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 ་དང་བྱམས་པ་དང་སྙིང་རྗེ་དང་། འགོག་དང་བཏང་སྙོམས་ཀྱི་སྒྲ་དང་ཆོས་ཀྱི་མདོ་སྡེ་སོགས་ཀྱི་བ་དང་ཀྱི་ཉིང་དེ་བ་ཉ་དེ་མ་སོགས་ལ་འབད་པ་དང་བྱམས་པ་ཁོ་ན་ཆོས་ཀྱི་བ་དང་འདུ་བ་ཀྱི་བ་སོགས་པ་ནི་ངན་སོང་སེམས་ཅན་དང་བ་དང་ཕ་རོལ་ཏུ་ཕྱིན་པ་དང་སོགས་པ་ནི་དེ་བྱམས་པ་དང་སྐྱེ་བ་དང་བྱམས་པ་དང་བྱམས་པ་དང་བྱམས་པ་དང་ལ་ན་བ་དེ་བ་དང་བ་དང་བྱམས་པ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 ་དང་དབང་པོ་དང་ཐམས་ཅད་ཐམས་ཅད་བྱམས་པ་དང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 ་། སོ་སོའི་རིམ་པ་དང་མེ་ཏོག་འཐོར་བ་རིམ་པ་ཅན་ཅན་དང་ཚོས་ཀྱི་འདུ་བྱེད་པ་དང་དང་སོ་ཡི་བ་དང་རིམ་པ་ཅན་པའི་འབྱུང་བ་རེ་རེ་ལས་བྱ་རིམ་སྣ་ཚོགས་ཆར་ཅན་དང་འབབ་པར་མཐོང་བ་གཞན་ཡང་ནོར་བུ་རིན་པོ་ཆེ་དེ་དག་རིགས་སམ། ཡུལ་ཟུར་དེ་དག་གི་དབང་གིས་སེམས་ཅན་ནི་སོ་སོའི་ཕྱོགས་བཅུའི་ཀུན་གྱི་ཁམས་ནི་དྲི་མ་དེ་དག་རང་གི་ཅན་ཅན་ཞེས་པ་རེ་རེ་འཁོར་མོ་དེ་དང་འབྱུང་ལ་འཁོར་དེ་ཡང་ཡུལ་ཟུར་རིམ་པ་དང་པོ་དེ་དབང་གིས། གང་དག་འཇིག་རྟེན་ཡུལ་ཟུར་རིམ་པ་དང་པོ་དེ་དབང་གིས་སྲེད་པ་ལ་ཐུག་པ་དང་དོན་དུ་བཅིངས་པ་དེ་དག་ཡུལ་ཟུར་རིམ་པ་དང་པོ་དེ་དག་གང་གིས་དེ་བ་ལ་བྱེད་པ་ནི་ང་ཅག་དེ་དབང་གིས།